ཙན་དན་བཀོད་པའི་རྒྱལ་ཁབ་ན། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་ལས་རིམ་ཚུ་ཞུ་ནི། འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གི་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་ཀརྨ་ཡོན་ཏན་ལུ་དཔོན་གཉིས་སྐྱེས་མི་བདག་རྐྱེན་བུ་ར་དམརཔོ་དང་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེ་དེ་ལས་རྒྱལ་པོའི་སྐུ་སྲུང་དམག་སྡེ་ཚུ་ནང་ལས་འགོ་དཔོན་17་ལུ་གོ་གནས་ཡར་སེང་གནང་ཡི། ད་རུང་མི་དབང་མཆོག་གིས་ནཱ་ཧི་རྒཔོ་ལུ་དར་གནང་ཡོདཔ་མ་ཚད་གཟིམ་དཔོན་འོགམ་གསརཔ་ཅིག་ཡང་བསྐོ་བཞག་གནང་ཡོདཔ་ཨིན། དྲག་ཤོས་ཀརྨ་ཡོན་ཏན་འདི་རྒྱལ་པོའི་གཟིམ་དཔོན་ཡིག་ཚང་ནང་ལྕོགས་གྲུབ་འཛིན་སྐྱོང་ཡིག་ཚང་གི་འགོ་འཛིན་ཨིན་མས། ཁོ་གིས་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ནུག། མི་དབང་མངའ་བདག་རིན་པོ་ཆེ་དྲག་པོའི་དམག་སྡེ་གི་མངོན་མཐོའི་བཀོད་དཔོན་སྤྱི་ཁྱབ་འབདཝ་ལས་རྒྱལ་གཞུང་བསྟན་སྲུང་དམག་སྡེའི་འགོ་དཔོན་10་དང་རྒྱལ་པོའི་སྐུ་སྲུང་དམག་སྡེའི་འགོ་དཔོན་གཅིག་དེ་ལས་རྒྱལ་གཞུང་འབྲུག་གི་འགག་སྡེའི་འགོ་དཔོན་དྲུག་ལུ་དམག་སྲིད་འོག་མ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ཡོདཔ་ཨིན། རྒྱལ་པོའི་གཟིམ་དཔོན་ཡིག་ཚང་ནང་བདག་སྐྱོང་གཙོ་འཛིན་འགོ་དཔོན་སྦེ་ཕྱག་ཞུ་མི་ཀ་ཀ་འདི་གཟིམ་དཔོན་འོགམ་སྦེ་བསྐོ་བཞག་གནང་ཡི། རྒྱལ་པོའི་གཟིམ་དཔོན་ཡིག་ཚང་ནང་ཕྱག་མ་ཞུ་བའི་ཧེ་མ་ཁོ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་འཆར་གཞི་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ཁག་ནཱ་ཧི་རྒེད་འོག་གི་རྒཔོ་གསརཔ་ཀི་ལེ་རྒྱལ་མཚན་ལུ་ཡང་དར་གནང་ཡོདཔ་ཨིན། རྒཔོ་གསརཔ་འདི་ཡང་ཧེ་མའི་རྒཔོ་འདི་དགོངསམ་ཞུ་བའི་ཤུལ་མ་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་17་ལུ་དུས་མིན་བཙག་འཐུ་འགོ་འདྲེན་འཐབ་སྟེ་བཙག་འཐུ་འབད་ནུག། ཏེ་མི་སེར་ཚུ་གི་ཕན་བདེ་ལུ་ས་གནས་གཞུང་ཚུ་ཁག་ཆེཝ་ཨིནམ་ཐུགས་ཁར་བསྣམས་ཏེ་མི་དབང་མངའ་བདག་རིན་པོ་ཆེ་གིས་རྒཔོ་ཚུ་ལུ་དར་འདི་མི་དབང་མཆོག་ཁོ་ར་གིས་ར་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ས་དྲོ་པ་དགེ་ལེགས་ཕུག་རྒེད་འོག་དཔལ་རི་ཐང་ཁ་སྨད་མའུ་གཙང་ཆུ་གི་སྦོ་ལོགས་ཁར་ལོ་ཁལ་གྲངས་ནང་འབད་མི་གླངམོ་ཆེ་ཅིག་ཤི་ཡོདཔ་སྦེ་མཐོང་ནུག། གླངམོ་ཆེ་འདི་ཡང་ས་གནས་ཀྱི་མི་ཅིག་ཁོ་རའི་གི་གཡུས་ཀྱི་འོག་ལུ་ནོར་ཚུ་རྩྭ་ཟ་བར་བདའ་བསྐྱལ་བའི་གི་སྐབས་ལུ་མཐོང་བའི་གི་ཤུལ་དགེ་ལེགས་ཕུག་རྒཔོ་ལུ་སྙན་ཞུ་འབད་ཡོདཔ་ཨིན་མས། དེ་ལས་དགེ་ལེགས་ཕུག་རྒེད་འོག་ཡིག་ཚང་གིས་གནད་དོན་དེ་གི་སྐོར་ལས་ནགས་ཚལ་འགོ་དཔོན་ཚུ་ལུ་སྙན་ཞུ་འབད་ནུག། གཡུས་ཁའི་མི་ཚུ་གིས་སླབ་མི་ནང་གླངམོ་ཆེ་ལྔ་འབད་མི་སྡེ་ཚན་ཅིག་གཡུས་ཀྱི་ཉེ་འདབས་ལུ་བ་གི་ལྕུ་གུ་ཟ་བར་འོངམ་བཟུམ་ཅིག་འདུག་ཟེར་ཨིན་མས། ཏེ་ད་རུང་མི་ཚུ་གིས་གླངམོ་ཆེ་གི་བ་གི་ལྕུ་གུ་ཚུ་ཡང་མེདཔ་བཏང་སྟེ་འདུག་ཟེར་བཤད་ཅི། ཏེ་སྒོ་ནོར་འགོ་དཔོན་ཚུ་གིས་གླངམོ་ཆེ་དེ་ཕོཝ་དང་འབྲེལ་བའི་གི་ནད་གཞི་དང་ཡང་ཅིན་དུག་ཡོད་པའི་གི་ཧོད་དུག་དང་རྩི་ས་ཟ་ཟཝ་བཟུམ་ཅིག་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་གིས་གླངམོ་ཆེ་དེ་གི་གཟུགས་ཁར་ལུ་གནོདཔ་བཀལ་ཡོད་པའི་གི་ཤུལ་ཚུ་ག་ནི་ཡང་མིན་འདུག་ཟེར་ཨིན་མས། དེ་བཟུམ་སྦེ་དགེ་ལེགས་ཕུག་ལུ་མི་དང་གླངམོ་ཆེ་གི་བར་ན་ཡི་གི་སྟབས་མ་བདེཝ་དེ་འཕྲོ་མཐུད་དེ་ར་ཐོན་དོ་ཡོདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་དགེ་ལེགས་ཕུག་གི་ནགས་ཚལ་གླིང་འཛིན་འགོ་དཔོན་བཀྲ་ཤིས་དབང་འདུས་དང་གཅིག་ཁར་སྟབས་མ་བདེཝ་དེ་ཚུ་གི་ཐབས་ལམ་ཚུ་ག་དེ་སྦེ་ར་བཏོན་དོ་ཡོདཔ་ཨིན་ན་གི་སྐོར་ལས་དྲི་བ་དྲིས་ལན་འབད་དེ་ཡོདཔ་ཨིན། ལགས། ད་རིས་མར་དགེ་ལེགས་ཕུག་ལུ་དྲོ་པ་ལས་གླངམོ་ཆེ་ཅིག་ཤི་བའི་གནད་དོན་འོངམ་འབདཝ་ད་དེ་ག་ཅི་ལས་བརྟེན་ཏེ་ཤི་ཤིཝ་ཨིན་ན་ཨ་ནི་ཅིག་ཤེས་ཚུགསཔ་ཅིག་ག་ལགས། ཨ་ནི་ཅིག་གསུང་གནང་ལགས། གླངམོ་ཆེ་འདི་ གི་གཟུགས་ཁ་ལུ་ཏེ་རྨ་སྐྱོན་དང་ཨ་ནི་ཚུ་ག་ནི་ཡང་མིན་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཀྱིས་སྒོ་ནོར་གྱི་དྲུང་འཚོ་གི་ད་ལྟོ་ཁྲག་གི་སེམ་པཱལ་དང་ཨ་ཝ་གི་སེམ་པཱལ་ཚུ་འབག། དེ་ལས་ད་ལྟོ་གྲུབ་འབྲས་འདི་ཚུ་ག་ནི་ཐོན་མ་ཚུགས་ལགས། ད་ལྟོ་ཞུ་མི་ཤེས་ཟེར་ཞུ་ནི། ལགས། ཏེ་དེ་བཟུམ་གྱི་ད་གླངམོ་ཆེ་དང་མི་གི་བར་ན་ལུ་སྟབས་མ་བདེཝ་འདི་ད་རེས་སྐབས་ཅིག་ཐོན་ཐོན་ས་ར་སྡོདཔ་མས། མི་སྡེ་བརྡ་བརྒྱུད་ནང་ཡང་མི་སྡེ་ཚུ་གིས་པར་བཙུགས་བཙུགས་ཟེར་མས། ཏེ་ད་དགེ་ལེགས་ཕུག་ལུ་ད་མར་ས་གནས་ནང་ལུ་གནས་སྟངས་ཅིག་ངོ་མ་ནཱ་བུ་གིས་ད་ག་དེ་སྦེ་མཇལ་ཏེ་མཇལཝ་མས་ལགས། ད་ནཱ་གིས་གསུངས་མི་འདི་ཐུགས་བདེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕྱདཔ་ད་འདི་ད་གླངམོ་ཆེ་གནམ་མེད་ས་མེད་ཅིག་ང་བཅས་ལུ་སྔོན་མ་འབད་བ་ཅིན་ང་བཅས་ཀྱིས་བདའཝ་ད་ལུ་ཡང་ཏེ་འཇམ་ཏོང་ཏོ་སྦེ་བདའ་ཚུགས་ཟེར་ཞུ་ནི། ལགས། ཏེ་ད་རེས་སྐབས་ཅིག་འབདཝ་ད་འདི་ང་བཅས་ཀྱི་གླངམོ་ཆེ་གིས་ང་བཅས་ལུ་ཙིགཔ་ཟ་སྟེ་སྦེ་ང་བཅས་ལུ་ཡང་ཏེ་ཐུགས་ཁོ་ཚ་ཚ་སྦེ་ཡང་བཟུམ་སྦེ་ང་བཅས་ཀྱི་ཚེ་སྲོག་ལུ་ཡང་ཨ་ནི་ཉེན་ཁ་སྦོམ་སྦེ་འདུག་ཟེར་ཞུ་ནི། དེ་ལས་ང་བཅས་ཀྱིས་ནི་ཏེ་ནཱ་གི་མི་སེར་འདི་ཚུ་ཉམ་ཆུང་འདི་ཚུ་གི་ཁྱིམ་ཨ་ཙི་ཅིག་གནམ་མེད་ས་མེད་སྒྲིང་སྒྲིང་སྦེ་མེད་མི་འདི་ཚུ་དེ་ལས་ཏེ་ཨ་ནི་ཚུ་ཡང་ཏེ་མེདཔ་རྐྱབ། དེ་ལས་ཏེ་ཨ་ནི་ཚུ་ནང་ལྟོ་འདི་ཚུ་ཚིག་ཚྭ་འདི་ཚུ་ཚིག་ཚིག་སྦེ་ཨ་ནི་འབད་ནི་འདུག། དེ་ལས་ཏེ་ང་བཅས་ཀྱི་ནཱ་ཚོང་པ་འདི་ཚུ་གི་གོ་རོ་ཤ་རི་སི་ཊོར་འདི་ཚུ་ནང་ཡང་ཏེ་ཨ་ནི་ཚུ་ནང་ཡང་ཧྲམ། དེ་ལས་ཨ་ནི་ཚུ་གི་སྒོ་འདི་ཚུ་མེདཔ་བཏང་གེཊ་འདི་ཚུ་མེདཔ་བཏང་ཡང་ནཱ་ལས་ཕར་གཟིགས་སྦེ་ཏེ་ཨ་ནི་ཚུ་བཟུམ་མས་ཟེར་ཞུ་ནི་ལགས། ཨ་ནི་དགེ་ལེགས་ཕུག་ལུ་ར་ག་ཅི་སྦེ་མངམ་ཐོནམ་ཨིན་ན། ག་ཅི་སྨོ་ཟེར་བ་ཅིན་ད་མར་ལྷོ་ཕྱོགས་ཀྱི་རྫོང་ཁག་གཞན་མི་ཚུ་ནང་ལས་མ་པ་བསམ་རྩེ་ལས་རེམ་གཉིས་རེ་ཐོནམ་མས། དགེ་ལེགས་ཕུག་ནང་ར་དེ་བཟུམ་གྱི་སྟབས་མ་བདེཝ་མང་སུ་ཅིག་སྦེ་ཐོནམ་འབདཝ་ད་དེ་གནད་དོན་ག་ཅི་ལས་བརྟེན་ཏེ་འོང་ག་ཟེར་ལགས། ཏེ་ང་བཅས་ཀྱི་ད་ལྟོ་གི་མི་འདི་ཚུ་ག་ར་མའོ་ཆུ་གིས་བདའ་སྟེ་གི་སྦེ་ཏེ་ནི་ནང་ལུ་གཞིས་ཆགས་སྡོད་པས་ཟེར་མས་པ་ལགས། ཏེ་ལགས། གནམ་ལོ་60གི་ཤུལ་ལས་འབདན་ཏེ་ད་ལྟོ་ནཱ་ང་བཅས་དགེ་ལེགས་ཕུག་གི་ས་གནས་འདི་ནང་ལུ་ཆགས་ཆགསཔ་མས་ལགས། ཕར་ལས་རི་སེ་ཊལ་འབད་དགོ། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་འདི་སྔོན་མ་ལས་ར་ཏེ་ཧ་ཏི་སར་ཟེར་ཨ་ནི་ས་འདི་ཏེ་ཧ་ཏི་སར་ཟེར་བའི་སྒང་ལས་ཏེ་ནཱ་གླངམོ་ཆེ་འཁྱམས་འདི་ཚུ་གི་ས་གོ་ཅིག་མས་པ་ལགས། ཏེ་ཁོང་གི་ས་གོ་འདི་ནང་ལུ་ང་བཅས་ཀྱི་མི་འདི་ཚུ་གཟིགས་སྦེ་འབད་ནི་འདི་གིས་ཏེ་ཨ་ནི་གིས་མས་ཟེར་ཞུ་ནི་ལགས་ཅིག། ལགས་ལགས། དེ་ལས་གཅིག་འདི་གནད་དོན་གཅིག་འདི་ང་བཅས་ཀྱི་མར་རྒྱ་གར་གྱི་མར་ལུ་ནགས་ཚལ་སྦོམ་སྦེ་ཡོད་མི་འདི་གཙོ་བོ་འདི་ར་ཁོང་གི་མར་གྱི་ནགས་ཚལ་ནང་འཁྱམས་མས་པ་ལགས། འཁྱམས་ཏེ་ཨ་ནི་ཚུ་ཡང་ཏེ་མི་འདི་ཚུ་གིས་ཨ་ནི་ཚུ་བཙོ་བཏོག། དེ་ལས་ཏེ་མི་ཚུ་མར་ཨ་ནི་སྡོད་ནི་འདི་གིས་ལགས། མི་རློབས་འདི་ཡར་རྒྱས་འགྱོ་ནི་འདི་གིས་ཏེ་གཅིག་འདི་ཨ་ནི་མས་ཟེར་ཞུ་ནི་ལགས། ལགས། ཏེ་སྟབས་མ་བདེཝ་འདི་ག་ར་ནཱ་གིས་མཁྱེན་མས་སྨོ་ལགས། ཏེ་མར་ད་དགེ་ལེགས་ཕུག་གི་ནགས་ཚལ་ཡིག་ཚང་གི་ཁ་ཐུག་ལས་ཨ་ནི་སྟབས་མ་བདེཝ་འདི་མི་དང་གླངམོ་ཆེ་གི་བར་ན་སྟབས་མ་བདེཝ་ཐོན་མི་འདི་སེལ་ཐབས་ཀྱི་དོན་ལས་ཕྱག་ལཱ་ཅིག་ག་ཅི་མཛད་དོ་ག་ཟེར་ལགས། གནམ་ལོ་2021ལས་22ཚུན་ཚོད་ཀྱི་བར་ན་ལུ་ང་བཅས་ར་གི་WWF བྷུ་ཊཱན་གྱིས་ང་བཅས་ལུ་རྒྱབ་སྐྱོར་མཛད་དེ་གིས་མ་དངུལ་གྱི་རྒྱབ་སྐྱོར་མཛད་དེ་གིས་སྦེ་ང་བཅས་ཀྱི་རྒེད་འོག་གསུམ་ནང་ལུ་ཀི་ལོ་མི་ཊར་27.5དེ་ཅིག་ཏེ་ང་བཅས་ཀྱི་ཨི་ལེག་ཊིག་ཕེན་སིང་འདི་ཨ་ནི་བཙུགས། དེ་ལས་ཏེ་ང་བཅས་ཀྱི་ཨེ་ནི་ཊར་ཟེར་དེ་ལས་དོང་འདི་ཚུ་བརྐོ་སྟེ་གླངམོ་ཆེ་འདི་ཚུ་ནང་ན་འོང་མ་བཅུག། དོ་རུང་ང་བཅས་ཀྱི་ཨ་ནི་གླངམོ་ཆེ་འདི་ཚུ་ཡིབ་སྦེ་ནཱ་ཚལ་མ་འདི་ཚུ་འདི་ནང་ལུ་ཨ་ནི་ཚུ་ཡང་བསལ། དེ་ལས་ང་བཅས་ར་གི་ཨ་ནི་ཀུ་ཝིག་རེསི་པོནསི་ཊིམ་ཟེར་ལགས། ཨ་ནི་ང་བཅས་གླངམོ་ཆེ་ཐོནམ་ད་ལུ་ཨ་ནི་ཚུ་ཏེ་གླངམོ་ཆེ་བདའ་ནི་གི་ལགས། ཨ་ནི་ཚུ་ཡང་ཏེ་ང་བཅས་ཀྱིས་སྡེ་ཚན་གསུམ་དེ་ཅིག་བཟོ་ཡི་ལགས། ཨ་ནི་ཚུ་ལགས། འབདཝ་ལེ་ཤ་ཡོད་ཟེར་ཞུ་ནི། ལགས། གནས་སྐབས་འདྲཝ་མ་འདྲཝ་ནད་སེལ་སེལ་སྟོན་ཏེ་ར་འབད་རུང་ཡང་ཏེ་སྟབས་མ་བདེཝ་ཐོན་ཏེ་ར་སྡོདཔ་མས། ད་ནགས་ཚལ་ཡིག་ཚང་དང་དགེ་ལེགས་ཕུག་ཁྲོམ་སྡེ་དང་མར་སྡོད་མི་མི་ཚུ་གི་ཁ་ཐུག་ལས་གནས་སྐབས་གསརཔ་ཅིག་ཐབས་ཤེས་གསརཔ་ཅིག་སྟོན་ནི་གི་ལཱ་ཁག་ཅིག་མེད་ག་ཟེར་ལགས། གླངམོ་ཆེ་ཁོ་ར་གི་ཨེ་ལི་ཕེནཊ་ཀོ་རི་ཌོར་ཟེར། ད་གླངམོ་ཆེ་ཁོ་ར་གི་ཁོ་ར་འཁྱམས་ས་གི་ནི་ནང་ལུ་འགྱོ་ས་གི་ས་གོ་ཅིག་དགོ་པས་ལགས། ཨ་ནི་བཟུམ་སྦེ་དེ་ལས་ཏེ་ང་བཅས་ཀྱི་གླངམོ་ཆེ་གིས་ང་བཅས་ར་གི་ནཱ་མི་འདི་ཚུ་སེ་ཊལ་འབད་སྡོད་ས་གི་ས་གོ་ནང་ལུ་འཛུལ་མ་བཅུག་པར་ཏེ་ཨི་ལེག་ཊིག་ཕེནསི་ཚུ་ལེགས་ཤོམ་སྦེ་རྐྱབ། ཏེ་ཨ་ནི་བཟུམ་འབད་བ་ཅིན་ཏེ་དེ་གིས་དཀའ་ངལ་སེལ་ཚུགས་ཟེར་མནོཝ་མས་ལགས། ཨ་ནི་འབད་བ་ཅིན་ཏེ་དེ་སྦེ་ར་ཐོན་ཐོན་ས་ར་ཐོན་འོང་ལགས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབུལ་པོ་ལག་སྟོང་དང་དྲང་སྲོང་གཡང་སྐོར་ཡང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁ་སོན་བཏབ་ནི་བཤུམ་པའི་གི་ལས་སྣ་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་དུར་བརྡབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། རང་ཟླ་བདུན་པའི་གནམ་གང་ལས་རང་ཟླ་བརྒྱད་པའི་ཚེས་5། སྤྱི་ཟླ་དགུ་པའི་སྤྱི་ཚེས་14ལས་20ཚུན་ཧཱ་རྟ་མཆོག་བརྒྱུད་འཛིན་གྲྭ་ཚང་ནང་བླམ་དང་མཁན་པོ་ཚོགས་ཀྱི་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་མང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དེ་ལས་སྐྱབས་རྗེ་རིན་པོ་ཆེས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་མི་གསུང་རྟེན་བཀའ་འགྱུར་དང་བསྟན་འགྱུར་རིན་པོ་ཆེ་འདི་ཉིན་གྲངས་བདུན་གྱི་རིང་ལུ་ལྷག་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་གྱི་སྦྱིན་བདག་ཚུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17648585དང་1717 ཀླད་ཀོར་421 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000 རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661 དང་17469794 དེ་ལས་གློག་འཕྲིན་ཁ་བྱང་ bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཁང་དང་རྒྱང་འཕྲིན་གྱི་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མི་གི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོདཔ་བཞིན་དུ་དོ་རུང་འཐུས་དངུལ་ཀྲམ་185,000 སྦེ་སྤྱི་ཟླ་10པའི་ནང་ལུ་ཉིན་གྲངས་20གི་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760135དང་7760115གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཧ་ཟས་གཟུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་གཟུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00་དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཏེ་ཨ་ལུ་འདི་གོ་དོ་མས། ཨ་ལུ་འདི་གི་བློ་གི་ལན་འདི་ཚབ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་འབད་ཡི། ཨ་ནི་ནང་ཁོ་འདི་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཀེ་བ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་དང་ས་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. ཇོ་མོ་ལྷ་རི་གངས་རིའི་དུས་སྟོན་འདི་སུད་རྒེད་འོག་གི་ས་གནས་མདང་དགོང་ལྗོངས་ལུ་ལོ་ཨ་རྟག་ར་སྤྱི་ཟླ་10པའི་སྤྱི་ཚེས་14ལས་15ཚུན་ཉིན་གྲངས་གཉིས་ཀྱི་རིང་ལུ་བརྩི་སྲུང་ཞུཝ་ཨིན། དུས་སྟོན་ལས་རིམ་འདི་ཉིན་གྲངས་གཉིས་ཀྱི་རིང་ལུ་ཨིནམ་ད་དེ་འབྲུག་རྒྱལ་ཁབ་ནང་ག་ནི་བ་མཛེས་ཆ་ལྡན་པའི་ལ་ཤན་ལམ་འགྲུལ་གྱི་ཉེ་འདབས་ལུ་ཡོད་པའི་གཡུས་སྒོ་གི་མི་སེར་ཚུ་གིས་སྦེ་ཇོ་མོ་ལྷ་རི་གི་རྩ་བར་བརྩི་སྲུང་འབདཝ་ཨིན། དུས་སྟོན་བརྩི་སྲུང་འབད་སའི་གི་ས་གནས་མདང་དགོང་ལྗོངས་ལུ་ལྷོད་ནི་གི་དོན་ལུ་ཉིན་གྲངས་གཉིས་ཀྱི་རིང་འགོར་དོ་ཡོདཔ་ཨིན། ལམ་འགྲུལ་ཉིནམ་དང་པའི་ནང་སྤ་རོ་ཤངས་ནང་ལས་སྦེ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་དང་སྤ་ཆུ་བརྒྱུད་དེ་ཐང་ཐང་ཁ་གི་སྒང་ནང་ལྷོད་ནི་གི་དོན་ལུ་དུས་ཡུན་ཆུ་ཚོད་6ལྷག་ཙམ་ཅིག་འགྱོ་དགོ་དོ་ཡོདཔ་ཨིན། ལམ་འགྲུལ་ཉིནམ་གཉིས་པ་འདི་ག་ནི་བ་མཛེས་ཉམས་དང་སྤྲོ་སྣང་ཅན་གྱི་ལམ་འགྲུལ་ཅིག་ཨིན་པའི་ཁར་ལམ་འགྲུལ་ཡང་དུས་ཡུན་ཆུ་ཚོད་3དེ་ཅིག་ལས་བརྒལ་འགྱོ་མི་དགོ་དོ་ཡོདཔ་ཨིན། དེ་མ་ཚད་ཉིནམ་གཉིས་པའི་ལམ་འགྲུལ་འདི་འབད་བའི་སྐབས་མཛེས་ཆ་ཅན་གྱི་རི་བྱི་ཅུང་བྲག་སྐྱེས་མཐོང་ནི་འདུག། བྱང་སྒོ་ཐང་ལུ་ཡོད་པའི་ཟློས་གར་འདི་རྟེན་འབྲེལ་བརྩི་སྲུང་ཞུ་སའི་ས་གོ་ལས་དུས་ཡུན་སྐར་མ་20གི་ས་ཁར་ཡོདཔ་ད་དེ་ཁ་ལས་ཇོ་མོ་ལྷ་རི་དང་བྱི་ཅུང་བྲག་སྐྱེས་ཀྱི་རི་ཚུ་མཛེས་ཆ་དང་ལྡནམ་སྦེ་མཐོང་ཚུགས་དོ་ཡོདཔ་ཨིན། ཇོ་མོ་ལྷ་རི་གངས་རི་གི་དུས་སྟོན་འདི་སྤྱི་ལོ་2013གྱི་ལོ་ལུ་འབྲུག་ལྟ་བཤལ་ཚོགས་སྡེ་དང་འབྲུག་གཞིས་ཚོགས་གཉིས་ཀྱི་མ་དངུལ་རྒྱབ་སྐྱོར་ཐོག་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་འོག་ལུ་ཡོད་པའི་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གིས་འགོ་བཙུགས་ཏེ་ཡོདཔ་ཨིན། ཏེ་ང་བཅས་མ་པ་ལ་ཁ་མཐོ་ས་སྡོད་མི་ཚུ་གིས་འབད་བ་ཅིན་ཏེ་གངས་གཟིག་འདི་ཡར་རྒྱས་འགྱོཝ་ད་ལུ་ང་བཅས་ནོར་སེམས་ཅན་ཚུ་ལུ་འདི་གནམ་མེད་ས་མེད་གནོདཔ་མས་ཟེར་ཨིན་མས་ལགས། ཏེ་དེ་འབདཝ་ད་ལུ་རང་བཞིན་གནས་སྟངས་ཀྱི་ཁ་ཐུག་ལས་སྦེ་ད་ང་བཅས་སེམས་ཅན་གྱི་འབྲུག་རྒྱལ་ཁབ་ནང་སེམས་ཅན་གངས་གཟིག་འདི་ཏེ་གནམ་མེད་ས་མེད་ཨ་ནི་སྦེ་ཡར་དྲག་གཏང་དགོ་པས། ཨ་ནི་ལུ་རྒྱབ་སྐྱོར་འབད་དགོ་པས། ཏེ་གངས་རི་དགའ་སྟོན་འདི་ཨ་ནི་སྦེ་བརྩི་སྲུང་ཞུཝ་ཨིན་མས་ཟེར་ཞུ་ནི་ལགས། དུས་སྟོན་འདི་གཙོ་བོ་ར་གངས་གཟིག་དང་གཟིག་ནག་དེ་བཟུམ་སྦེ་གསོལ་ནཱ་རོ་གླིང་བཞི་དང་བཙན་ཐོག་རྒེད་འོག་གི་གཡུས་གཡག་རྩ་དང་ནུབ་རི་གངས་རི་ལུ་ཡོད་པའི་འབབ་ཆུ་ཅན་གྱི་རིགས་སྣ་ཚུ་ཉམས་སྲུང་འབད་ནི་ལུ་དམིགས་ཏེ་འགོ་བཙུགས་ཡོདཔ་མ་ཚད་དེ་ལུ་བརྟེན་དུས་སྟོན་འདི་གི་མིང་ཡང་གངས་གཟིག་དུས་སྟོན་ཟེར་སླབ་སྲོལ་ཡོདཔ་ཨིན། གངས་རི་དགའ་སྟོན་འདི་ལོ་བདུན་ཡར་སོང་སླབ་སྟེ་ང་ཡང་མི་ཤེས་པས། ཁོང་གིས་རུང་ཨ་ནེ་སྦེ་སླབ་སྟེ་བདུན་ཡར་སོང་འོང་པས་ལགས། ཏེ་ལོ་གཅིག་ལས་གཅིག་སྤྲོ་བ་ཆེ། ལོ་གཅིག་ལས་གཅིག་དགའ་ཏོག་ཏོ། ལོ་གཅིག་ལས་གཅིག་སྐྱིད་ཏོག་ཏོ་སྦེ་འགྱོ་ཡི་ལགས། ད་དུས་སྟོན་གྱི་རུང་ཨ་ནི་དགའ་སྟོན་གྱི་འབདཝ་ད་ཏེ་རུང་ཡོང་འབབ་འདི་ལེ་ཤ་འདུག་ལགས། རང་གི་མི་ར་འབད་ཚུགས་པ་ཅིན་ཏེ་ཡོང་འབབ་འདི་ད་རུང་ཅོབ་ཆ་མེནམ་ཅིག་འདུག་ལགས། ཏེ་རུང་དུས་ཅི་ལྟ་ཞིནམ་འདི་མོམ་བེ་རུང་ཨ་འབད་ན་ཞ་ཡི་ནང་སུ་གཏོང་ལྟ་ཞིནམ་ལེགས་ཤོམ་ར་འགྱོ་སྟེ། ད་ཨ་ནི་ཡོང་འབབ་ཅིག་འདུག། ཏེ་ནམ་ཞིག་ཕན་པས་ཏེ་གཞུང་གིས་འབད་རུང་ཡང་བཀའ་དྲིན་དགའ་ཚོར་སྦོམ་ཡོད་ལགས། ལེགས་ཤོམ་སྦེ་ཡོད། རི་མཐོ་ཤོས་ཀྱི་འབྲས་ཟེར་མི་སྙན་གྲགས་འདི་གིས་སྐྱེ་ལྡན་གནས་སྟངས་རིམ་ལུགས་ནང་ལུ་རིགས་སྣ་གཙོ་བོ་ཅིག་སྦེ་བརྡ་མཚོན་ཚུ་སྟོན་དོ་ཡོདཔ་ཨིན། བརྡ་མཚོན་གྱི་རིང་ལུ་གཡུས་སྒོ་གི་མི་དང་ལྟ་བཤལཔ་ཚུ་གི་དོན་ལུ་དུས་སྟོན་སྐད་གྲགས་ཅན་ཅིག་སྦེ་ཡོདཔ་ད་འབྲུགཔ་དང་ཕྱི་རྒྱལ་གྱི་ལྟ་བཤལཔ་ཚུ་གི་གྱངས་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོད། ཏེ་ང་བཅས་ར་ས་གནས་ནང་སྡོད་མི་གི་མི་སེར་འདི་ཚུ་ལུ་ཡང་ཏེ་འོང་འབབ་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཏེ་བཟོ་དོ་ཟེར་ཞུ་ནི་ལགས། ཏེ་ད་འོང་འབབ་འདི་ག་ཅི་ལས་བརྟེན་ཏེ་བཟོ་དོ་ག་ཟེར་བ་ཅིན་ཏེ་དང་པ་ལྟ་བཤལ་གྱི་ཁ་ཐུག་ལས་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ཏེ་ལྟ་བཤལ་གྱི་ས་གོ་འདི་ཏེ་ག་དེམ་ཅིག་ར་ཡོད་དེ་ར་འབད་ས་ཅིག་རུང་ཏེ་མང་ཆེ་ཤོས་ཅིག་ཏེ་ཇོ་མོ་ལྷ་རི་གི་ས་གོ་ནང་ར་ཏེ་བྱོན་དོ་ཟེར་ཞུ་ནི་ལགས། ཏེ་འདི་ནང་བྱོན་པའི་སྒང་ལས་ཏེ་ང་བཅས་ར་ད་རེས་ཀྱི་དུས་དགའ་སྟོན་གྱི་དུས་ཚོད་འདི་ཏེ་དབྱིན་ཟླ་10པའི་གི་ཏ་རིག་14དང་15བཟོ་དགོ་མི་འདི་ཏེ་ཕྱི་ཁ་གི་ལྟ་བཤལ་བྱོན་ནི་གི་ཏེ་དུས་ཚོད་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ལྟ་བཤལཔ་འདི་ཚུ་ཡང་ཁོང་བྱོན་ནི་གི་དུས་ཚོད་ང་བཅས་ར་མི་སེར་གྱི་ལཱ་དང་ལཱ་འབད་ནི་འདི་ཚུ་ཡང་ཏེ་དུམ་གྲ་ཅིག་ཏེ་འདི་ནང་ལུ་ཨ་ཙི་ཙི་འཇམ་ཏོག་ཏོ་འདུག་ཟེར་ཞུ་ནི་ལགས། ཏེ་ཨ་ནི་ཡོདཔ་ལས་བརྟེན་ཏེ་སྦེ་ཏེ་ད་ང་བཅས་ར་ཏེ་འདི་ནང་སྟབས་བདེ་ཟེར་ཏེ་ཁ་སླབ་སྟེ་སྦེ་ཏེ་དེ་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། སྤྱི་ལོ་2019གི་དུས་སྟོན་ཐེངས་བདུན་པ་དེ་ལ་ཁ་གི་མི་དང་གངས་གཟིག་གཉིས་ཀྱི་བར་ན་མཐུན་སྒྲིལ་ཅན་གྱི་མཉམ་གནས་ཀྱི་དུས་ཅིག་སྦེ་བརྩི་སྲུང་ཞུ་སྟེ་ཡོདཔ་ཨིན། དུས་ཅི་གི་དུས་སྟོན་དེ་གཙོས་རྒེད་འོག་དང་མཉམ་འབྲེལ་ཐོག་གླིང་བཞི་དྲུང་ཁག་གིས་འགོ་འདྲེན་འཐབ་ཡོདཔ་ཨིན། འཇིགས་མེད་རྡོ་རྗེ་རྒྱལ་ཡོངས་གླིང་ཁ་གི་ནགས་ཚལ་ལས་ཁུངས་ཀྱིས་ལོ་2013ལས་ཏེ་དགའ་སྟོན་འདི་འགོ་འདྲེན་འཐབ་ཅི་ལགས། འཐབ་སྟེ་གི་སྦེ་ལམ་ལུགས་ཚུ་སྒྲིང་སྒྲིང་བཟོ། ན་ཧིང་གཙོས་རྒེད་འོག་ལུ་རྩིས་སྤྲོད། ན་ཧིང་ལས་གཙོས་རྒེད་འོག་དང་དྲུང་ཁག་འགོ་འདྲེན་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་སྟེ་གི་སྦེ་ཏེ་སྟབས་བདེ་ཏོག་ཏོ་འགྱོ་ཡི། ལོག་ཤུལ་ལས་ར་འབད་རུང་ཏེ་གཏོང་ནི་རེ་བ་དང་བཅས་སྦེ་ཏེ་བཀའ་དྲིན་དགའ་ཚོར་ཕུལཝ་ཨིན་ཞུ་ནི་ལགས། གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་དུར་ཁྲོད་ཆེན་པོ་བརྒྱད་ན་གནས་པའི་ཆོས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་བཛྲ་ཨ་མི་ལ་བཛྲ་ཀ་ཡེ། ད་རེས་རང་ཟླ་བརྒྱད་པའི་གི་ཚེས་16་རེས་གཟའ་མིག་དམར་གནམ་ལོ་2019་དབྱིན་ཟླ་10པའི་གི་དབྱིན་ཚེས་14་ང་བཅས་གཙོས་རྒེད་འོག་ནང་ལུ་ཇོ་མོ་ལྷ་རི་གངས་རི་གི་དགའ་སྟོན་ཐེངས་བདུན་པ་ལུ་བརྩི་སྲུང་ཞུ་ས་ལུ་བྱོན་གནང་མི་སྐུ་མགྲོན་གཙོ་བོ་གིས་དབུ་གཙོས་པའི་གི་མི་མང་ཡོངས་ལུ་ད་རེས་གངས་རི་གི་དགའ་སྟོན་གྱི་ཏེ་ལས་རིམ་འགོ་འདྲེན་སྒྲིག་སྟེ་ཕུལ་མི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཏེ་བྱོན་པ་ལེགས་སོ། དུས་སྟོན་ཐེངས་བདུན་པ་འདི་སྐུ་མགྲོན་གཙོ་བོ་གསོ་བའི་བློན་པོ་གཞན་སྐུ་མགྲོན་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེའི་ཞབས་བརྟན་ཕུལ་ཐོག་ལས་འགོ་བཙུགས་ཏེ་ཡོདཔ་ཨིན། ས་སྐྱོང་འཇིགས་མེད་གེ་སར་མཚན་ཅན་གྱི་སྐུ་ཚེ་ཡུན་ དུས་སྟོན་ཉིནམ་དང་པའི་ནང་སུད་ནུབ་རི་དང་གླིང་བཞི་རྒེད་འོག་གི་མི་ཚུ་གིས་ཁོང་རའི་ངོ་མཚར་ཅན་གྱི་ཁྱད་ཆོས་ཐུན་མོང་མ་ཡིན་པའི་ལམ་སྲོལ་ཚུ་སྤྱན་འབུལ་ཞུ་སྟེ་ཡོདཔ་ཨིན། དེ་སྒང་རང་ལུགས་ཞབས་ཁྲའི་ལས་རིམ་གྱིས་མ་དོ་བར་གཡག་གུ་ཞོན་ནི། རྟ་རྒྱུག་རྐྱབ་ནི། དེ་བཟུམ་སྦེ་གར་འཆམ་དང་ཐག་འཐེན་རྩེད་འགྲན་ལ་སོགས་པའི་ལས་རིམ་སྣ་ཚོགས་ལུ་བརྟེན་ལྟ་སྐོརཔ་ཚུ་གི་རྒྱུད་ལུ་དགའ་བ་དང་སྤྲོ་སྣང་ཚད་མེདཔ་སྦེ་བྱུང་སྟེ་འདུག། དུས་སྟོན་འདི་གིས་ལ་ཁའི་མི་ཚུ་གི་རྒྱུད་ལུ་ཁྱད་མཚར་གྱི་འཚོ་བའི་ཁེ་ཕན་དང་ཁག་ཆེ་ཧིང་གི་སྐོར་ལས་གོ་བརྡ་ཚུ་སྤྲོད་དེ་ཡོདཔ་མ་ཚད། གཡུས་སྒོའི་རང་ལུགས་ཀྱི་འཆམ་དང་ཞབས་ཁྲ་ཚུ་གི་ཐོག་ལས་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཉམས་སྲུང་ལ་སོགས་པའི་ས་གནས་འཛིན་སྐྱོང་གི་སྐོར་ལས་གོ་བརྡ་ཚུ་སྤྲོད་དེ་ཡོདཔ་ཨིན། ལས་རིམ་འདི་ལས་བརྟེན་སུད་གླིང་བཞི་ནུབ་རི་དང་དབྱར་རྩྭ་གཡུས་སྒོ་གི་མི་སེར་ཚུ་གི་རྒྱུད་ལུ་དུས་སྟོན་ཉིནམ་གཉིས་པའི་ནང་བཅའ་མར་གཏོགས་མི་ཚུ་གི་རྒྱུད་ལུ་བརྩི་སྲུང་ཞུ་སའི་གི་ས་གནས་འདི་ནང་ར་ཁུ་རུ་འདོད་གོ་མདའ་རྩེད་ལ་སོགས་པའི་སྤྲོ་སྟོན་གྱི་ལས་རིམ་ནང་བཅའ་མར་གཏོགས་ནི་དང་ཡང་ཅིན་མཐོ་ཚད་མི་ཊར་4900འབད་མི་མཚོ་ཕུག་ཟེར་མི་མཚོ་འདི་མཇལ་བར་འགྱོ་བའི་སྐབས་མཐོ་ཚད་མི་ཊར་7326འབད་མི་ཇོ་མོ་ལྷ་རི་དང་མི་ཊར་6662འབད་མི་བྱི་ཅུང་བྲག་སྐྱེས་ཀྱི་རི་བརྒྱུད་དེ་ལ་ཤན་རྐྱབ་ནིའི་གདམ་ཁ་ཚུ་ཡང་བྱིན་ཏེ་ཡོད། You have to run, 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 run, run. Run, music མ་གཏོགས་དེ་མི་བཏུབ། དུས་སྟོན་ལས་རིམ་གྱི་སྐབས་གཡུས་སྒོའི་མི་ཚུ་གིས་བཟའ་འཐུང་དང་ཅ་ཆས་ཚུ་གི་དོན་ལུ་ཚོང་ཁང་ཚུ་ཡང་བཙུགས་ཏེ་ལག་ལེན་འཐབ་ཡོདཔ་མ་ཚད། དེ་སྒང་གཡུས་སྒོ་ལས་ཐོན་པའི་ཅ་ཆས་ཚུ་ཡང་གོང་ཚད་རན་ཏོག་ཏོ་སྦེ་བཙོང་སྟེ་ཡོདཔ་ཨིན། ཡ་ཨ་མ་ཚོང་བཙོང་མི་ན། ཨང་ལགས། ག་ཏེ་ལས་ནམ་བྱོན་ཨ་མ། བུམ་ཐང་ལས་ལགས། པ་བུམ་ཐང་ལས་ནཱ་ཚུར་བྱོན་ནུག། ཨ་མ་ཤ་མུ་ག་ཅི་ཟེར་མི་ཨིན་མོ་ཨ་མ། སྟག་པའི་ཤ་མུ་ཨིན་ལགས། སྟག་པའི་ཤ་མུ། ག་ཏེ་ལས་འོང་ནཱ་ཕར་ཚུར་ཐོབ་ག། ང་བཅས་ནཱ་ལས་ཐོབ། ཨ་མ་གཡུས་ག་ཏེ་སྨོ། ཨ་ནཱ་སུད་ལུ་རི་ལགས། ནཱ་སུད་ལུ་ཡ། ཨོ་ལགས། ང་བཅས་ནཱ་སུད་ཀྱི་རི། This is very special. Absolutely. Thank you. ཉིནམ་གཉིས་པའི་དུས་སྟོན་འདི་གསོལ་རས་ཀྱི་ལས་རིམ་དང་མཇུག་བསྡུ་ཡི་ཟེར་བཤད། དེ་བཟུམ་སྦེ་བཀྲ་ཤིས་ལེགས་པའི་གི་སྦེ་མཇུག་བསྡུ་དོ་ཡོདཔ་ཨིན། དེ་མ་ཚད་མཇུག་གི་ལས་རིམ་གྱི་སྐབས་ཕྱི་རུ་མི་ངོམ་དང་བཅས་པའི་གླུ་གཞས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་སྟེ་ཡོདཔ་ཨིན། ཇོ་མོ་ལྷ་རི་གངས་རིའི་དུས་སྟོན་འདི་གཡུས་སྒོ་གི་མི་སེར་དང་བཅའ་མར་གཏོགས་མི་ཚུ་གི་རྒྱུད་ལུ་ཕན་ཚུན་འབྲེལ་བ་འཐབ་ནི་དང་ཡོན་ཏན་གསརཔ་ལྷབ་སྦྱང་འབད་ནི། དེ་བཟུམ་སྦེ་མཛེས་ཆ་ཅན་གྱི་རང་བཞིན་གནས་སྟངས་ཚུ་གི་སྐོར་ལས་ཉམས་མྱོང་ཚུ་ཐོབ་ནི་གི་དོན་ལུ་འགོ་འདྲེན་འཐབ་དོ་ཡོདཔ་ཨིན། དེ་བཟུམ་མའི་དུས་སྟོན་ལས་རིམ་འགོ་འདྲེན་འཐབ་མི་དེ་གིས་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྐྱངམ་ཅིག་མེན་པར་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་གི་ནང་ལུ་ཡང་ཁེ་ཕན་བྱུང་སྟེ་ཡོདཔ་ཨིན། དུས་སྟོན་ལས་རིམ་འདི་གཡུས་སྒོ་དེའི་མི་སེར་ཚུ་གི་དོན་ལུ་ཁྱད་པར་ཅན་ཅིག་ཨིནམ་ད་མི་དབང་མངའ་བདག་རིམ་བྱོན་ཚུ་གི་ཐུགས་ཀྱི་དགོངས་གཏེར་རང་བཞིན་གནས་སྟངས་ཉམས་སྲུང་འབད་ནི་གི་དོན་ལུ་ད་ཚུན་གྱི་རིང་ཁོང་མི་སེར་ཚུ་གིས་འབད་དེ་ཡོད་པའི་ལཱ་ཤུལ་དེ་ལུ་དཔའ་ཉམས་བསྐྱེད་ནི་གི་ཉིནམ་ཅིག་ཡང་ཨིན་པས་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021 སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་ཡས་མེད་པར་སྤྱང་ཁྱིའི་གྱངས་ཁ་འདི་ལྟ་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621ཡོད་པའི་ཤེས་རྟོགས་བྱུང་ཡོདཔ་ད་གྱངས་ཁ་འདི་ཡར་སེང་འགྱོ་བའི་སྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་སྤྱང་འཁྱམས་སྡོད་ས་ལས་བརྒྱ་ཆ་37འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་སྤྱང་འཁྱམས་སྡོད་མི་ཚུ་ཨིནམ་ད་བརྒྱ་ཆ་63འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱིའི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱིའི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་མཆེད་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་སྤྱང་འཁྱམས་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མིའི་གནད་དོན་འདི་ཡར་སེང་འགྱོ་བའི་སྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཕྱགས་སྙིགས་མངམ་ཐོན་མི་དང་ཕྱགས་སྙིགས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱིའི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་བརྩི་འཇོག་འབད་བའི་ཐོག་ལས་སྤྱང་ཁྱི་ཚུ་གཤག་བཅོས་འབད་དེ་རོ་ཁྱིའི་ཇོ་བདག་ཚུ་གི་འགན་ཁག་སྒྲིང་སྒྲིང་བཟོ་ནིའི་དོན་ལུ་སྤྱི་ལོ་2021 སྤྱི་ཟླ་གསུམ་པའི་ནང་ལུ་རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་གི་སྤྱང་ཁྱི་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་གསུངས་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་གསུངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། དེ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏབ་ད་པ་ཅིན་ཁོང་གི་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནི་ལུ་ཐབས་ལམ་ཅིག་བསྟེན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་སྟེར་ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་གཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་སྤྱང་ཁྱི་བརྒྱ་ཆ་ལས་བརྒྱ་ར་གཤག་བཅོས་འབད་ནིའི་དམིགས་པ་བསྐྱེདཔ་ཨིན། རོ་ཁྱིའི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་སྤྱང་འཁྱམས་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། མཆེད་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་སྤྱི་ལོ་2030གི་ནང་འཁོད་མཆེད་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབདཝ་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་། བཟུང་ཞིནམ་དེ་ལས་གཤག་བཅོས་འདི་འབད། དེ་ལས་མ་ཆོད་ནི་གི་ཁབ་འདི་རྐྱབ། ཏེ་ད་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་སྦེ་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ཁ་ཐུག་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོའི་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁྱི་ལས་བརྟེན་ཏེ་སྦེ་ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧབ་པའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་དེ་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་རློབས་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན། ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེ་ཟེབ་ཅིག་ཏེ་དེ་ནང་ཏེ་ལྷན་ཁག་ཁ་ཐུག་ལས་ཏེ་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ ཏེ་དེ་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མ་ཐོབ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་མི་རློབས་ཀྱི་རྒྱབ་སྐྱོར་ཟེརཝ་ད་དང་པ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་དེ་ནང་གཤག་བཅོས་དང་སྨན་བཅོས་འབད་ནི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་དེ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་འཛུལ་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆད་གནས་བཀག་འཛིན་ལས་རིམ་NEDPMRCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་སྤྱང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ། ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་པས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལྷགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་སྤྱང་ཁྱི་འདི་ཚུ་ག་ཏེ་ལས་ཕར་སྤྱང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག་ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་སྤྱང་ཁྱི་འདི་ཏེ་ག་ཏེ་ལས་ཕར་ཡོད་ག་ཨ་ནི་འབད་ནི་གི་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་སྤྱང་ཁྱི་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་60,000་དེ་ཅིག་ཚར་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རོ་ཁྱི་སྤྱང་ཁྱི་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊི་རེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊི་རེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊི་རེ་ཌོག་ཟེར་མནོ་བསམ་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁའི་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006-7་ལུ་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁ་ལུ་རེ་རེ་གཉིས་གཉིས་བ་གིས་མིན་ནུག་ལགས་ཟེར་ཞུ་ནི་ལགས། ད་ད་རིས་ནངས་པ་འབད་བའི་སྒང་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལུ་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་རྒྱུ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངས་པ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་སྤྱང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་སྤྱང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ང་བཅས་རའི་སྤྱང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུལ་སྲོལ་སྤང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་སྤྱང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་སྤྱང་ཁྱི་འདི་ར་མི་ཆད་ག་ཟེར། ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་དོ་བ་ཅིན་ལོ་10 11་12་ཟེར་བ་ལས་ཏེ་དང་པ་སྤྱང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར། ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་སྤྱང་ཁྱི་ཀོན་སར་ཝེ་ཤཱན་ཕཱམ་ཟེར་ལགས། ཨ་ནི་སྤྱང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱམ་ཅིག་ཡར་ཡུལ་སྲོལ་སྤང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་སྤྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། སྤྱང་ཁྱི་ཚུ་རྒྱུན་མ་ཆད་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་རའི་འབྲུག་པའི་སྤྱང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིན་ན་ཏེ་ཕྱུ་གུ་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གིས་ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་ རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་གཏོརམ་དང་འདྲ་ག་ཅི་ར་འབད་རུང་ཏེ་ང་བཅས་ར་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་ར་གི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་ས་དང་ཧེ་མ་ད་ཅི་དྲན་མེད་ཡར་འགྱོ་ལགས། གཤག་བཅོས་འབདཝ་ད་ཨ་ནི་དྲནམ་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་སྤྱང་ཁྱི་འདི་ཁ་གིས་སྤྱང་ཁྱི་སྤྱང་ཁྱི་ཟེར་སླབ་ཨིན། སྤྱང་ཁྱི་འོ་བསད་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བདའ་སྦེ་འོང་ལགས། རོ་ཁྱི་གི་དབྱེ་བ་འདི་རུང་ཕར་ཕྱིའི་རྒྱལ་ཁབ་ལས་བརྟེན་མི་ར་ནཱ་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གིས་ཨ་ནི་འབད་ཨ་ནི་འབད་མ་བཏུབ་པའི་ཚུ་འབད་བ་ཅིན་ཁོང་གིས་སྦྱང་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་བཏང་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་འཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་བཟུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ནི་གིས་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གིས་ང་གིས་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནང་ལས་ངོ་རྟགས་ཅིག་བཀོད་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་ as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི་ we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་འབད་བ་ཅིན་ that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཕྱག་གིས་གཤག་བཅོས་འབད་ཡི་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི་ as a welfare organization སྦེ་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ appeal to them is རོགས་ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་ how about you try to help them ཟེར་ལགས། ཁྱོད་ཀྱིས་ཁོང་ལུ་རོ་ཁྱི་ཚུ་ because ཁོང་གིས་རོགས་ three methods འདུག་པ་ལགས། གཅིག་འདི་ཁོང་གིས་དོམ་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་དེ་ལས་ཨ་ནི་སྨན་དྲན་མེད་བརྒྱལ་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ཨ་ནི་ཏེ་ཨེ་གི་རེ་སིབ་ཡོད་ཨ་ཙི་ཙི་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོརོ་གརམ་ནང་ལུ་རོགས་ང་བཅས་ཀྱི་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་ཌཱརཊ་འབད་མ་དགོ་པས། རོ་ཁྱི་གསོ་ཡང་བྱེད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཙི་ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱརཊ་ནར་སྦེ་ཝེལ་ཕེར་གྱི་པཱརཊ་ནར་སྦེ་ RSPCA འདི་ཨ་ནི་ NADPM program ནང་བཅའ་མར་གཏོགས་ད་ལུ་ཌོག་ཊརསི་རོགས་ཊེཀ་ནི་ཀཱལ་team is very clear ལགས། རོ་ཁྱི་ཨ་ནི་ཨེཌ་ཝཱནསི་པེརེག་ནེནཊ་འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་མ་འདི་ཆུང་ཀུ་ཨ་ཙི་ཙི་ཝིཀ་ཡོད་མི་ཚུ་གཤག་བཅོས་མ་བྱས་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་ as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་ 29 ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཁྱོད་ར་གིས་ར་ཨིན་ཊར་ཨེཀ་ཤཱན་འབད་སྦེ་ཨ་ནི་སྦེ་བལྟ་འབད་བ་ཅིན་ how can we help? རོ་ཁྱི་ཨ་ནི་ཡོད་གཤག་བཅོས་མ་བྱས་ཨ་ནི་ཡོད་ཆུ་གུ་ནང་སོང་ཚར་བའི་ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར་ all stakeholders join འབད་སྦེ that we can all join hands ལགས། so that 10 years down, Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་སྤྱང་འཁྱམ་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གི་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟོ་ནི་ནང་ཕན་པ་ཡོདཔ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགྲ་མེད་རྩེ་ལུ་ཆབ་མཛོད་བཟོ་སྐྲུན་དང་བཀྲ་ཤིས་སྒང་པི་སི་ཡིག་ཚང་ནང་ལུ་ཆུ་མཛོད་ཁང་བཙུགས་སྒྲིག་དེ་ལས་ལྷུན་རྩེ་ལུ་བརྒྱུད་འཕྲིན་ཡིག་ཚང་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་9པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15གི་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་གདན་གཅིག་ལུ་ཡན་ལག་ཡིག་ཚང་སྦེ་ལག་ལེན་འཐབ་ནི་གི་དོན་ལུ་ས་གོ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་ཚིག་འགན་ལེན་ཚུ་པདྨ་དགའ་ཚལ་ཡན་ལག་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77716979དང་17674806དེ་ལས་17421857གི་ནང་ལུ་འབྲེལ་བ་འཐབ་གནང་ཟེར་མས། Indo Venture Private Limited གིས་རང་མགོ་རང་འདྲོངས་ཀྱི་དོན་ལུ་སོ་ནམ་ཐོན་སྐྱེད་ཚུའི་སྐོར་ཡོངས་འབྲེལ་indo-b2bt.com གཞི་བཙུགས་འབད་ཡི་ཟེར་ཨིན་མས། དེ་ནང་ལུ་པ་ཝར་ཊི་ལརསི་དང་སོན་བཏབ་ནི་གི་ཌོརནསི་དེ་ལས་རེན་ཝ་ཊར་ཧར་ཝེསི་ཊིང་སིས་ཊེམ་དང་ཝ་ཊར་སི་པི་རིང་ཀལསི་ཨིས་ཊོ་ཤེ་ཌིང་འཕྲུལ་ཆས་ཀོརན་པི་ལརསི་དེ་ལས་བསིལ་མཛོད་ཚུ་ཡོདཔ་མ་ཚད་བཟོ་གྲྭ་དང་ཚོང་ལས་ཚུ་ནང་ལུ་དགོ་པའི་འཕྲུལ་རིག་ལེ་ཤ་ར་ཡོད་ཟེར་མས། དེ་སྦེ་གཞི་བཙུགས་འབད་དགོ་མི་འདི་ཡང་ཕྱིའི་རྒྱལ་ཁབ་ལས་ནང་འདྲེན་མར་ཕབ་དང་མི་སེར་ཚུ་རང་མགོ་རང་འདྲོངས་བཟོ་ཐབས་ལུ་དམིགས་ཏེ་ཨིན། ང་བཅས་ཀྱི་ལས་སྡེ་ནང་ལུ་ལོ་ངོ་20ལྷག་སྟེ་ཉམས་མྱོང་དང་ཁྱད་རིག་ལྡན་པའི་ལས་བྱེདཔ་ཚུ་གིས་ཞབས་ཏོག་ཚུ་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ཏེ་འཕྲུལ་ཆས་ཚུ་བཀྲམ་སྤེལ་འབད་དོ་ཡོདཔ་ཨིན། ཁ་གསལ་སྦེ་མཁྱེན་ཐབས་ལུ་indo-b2bt.com དང་ཡང་ན་17914444ནང་ལུ་འབྲེལ་བ་འཐབ་གནང་། ག་ར་གིས་ང་བཅས་དང་གཅིག་ཁར་མ་འོངས་སོ་ནམ་གྱི་ལཱ་འདི་ཡུན་བརྟན་སྦེ་གནས་ཏེ་མི་སེར་རང་མགོ་རང་འདྲོངས་བཟོ་ཐབས་ལུ་བརྩོན་ཤུགས་བསྐྱེད་གེ། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནི་ཐོབ་དབང་། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་ཚེམ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་ཚེམ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་དཔོན་གཉིས་ཀྱིམ་གཅིག་དང་དམག་སྡེའི་འགོ་དཔོན་17ལུ་གོ་གནས་ཡར་སེང་གི་ལེགས་དར་གནང་ཡི། དགེ་ལེགས་ཕུག་ལུ་མི་དང་གླངམོ་ཆེ་གི་བར་ན་སྟབས་མ་བདེཝ་འདི་འཕྲོ་མཐུད་དེ་ར་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་ཀརྨ་ཡོན་ཏན་ལུ་དཔོན་གཉིས་ཀྱིམ་བདག་རྐྱེན་བུ་ར་དམརཔོ་དང་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེ་དེ་ལས་རྒྱལ་པོའི་སྐུ་སྲུང་དམག་སྡེ་ཚུ་ནང་ལས་འགོ་དཔོན་17ལུ་གོ་གནས་ཡར་སེང་གནང་ཡི། ད་རུང་མི་དབང་མཆོག་གིས་ནང་ཧི་རྒཔོ་ལུ་དར་གནང་ཡོདཔ་མ་ཚད་གཟིམ་དཔོན་འོགམ་གསརཔ་ཅིག་ཡང་བསྐོ་བཞག་གནང་ཡོདཔ་ཨིན། དྲག་ཤོས་ཀརྨ་ཡོན་ཏན་འདི་རྒྱལ་པོའི་གཟིམ་དཔོན་ཡིག་ཚང་ནང་ལྕོགས་གྲུབ་འཛིན་སྐྱོང་ཡིག་ཚང་གི་འགོ་འཛིན་ཨིན་མས། ཁོ་གིས་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ནུག། མི་དབང་མངའ་བདག་རིན་པོ་ཆེ་དྲག་པོའི་དམག་སྡེ་གི་མངོན་མཐོའི་བཀོད་དཔོན་སྤྱི་ཁྱབ་འབདཝ་ལས་རྒྱལ་གཞུང་བསྟན་སྲུང་དམག་སྡེའི་འགོ་དཔོན་10དང་རྒྱལ་པོའི་སྐུ་སྲུང་དམག་སྡེའི་འགོ་དཔོན་གཅིག་དེ་ལས་རྒྱལ་གཞུང་འབྲུག་གི་འགག་སྡེའི་འགོ་དཔོན་དྲུག་ལུ་དམག་སྲིད་འོག་མ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ཡོདཔ་ཨིན། རྒྱལ་པོའི་གཟིམ་དཔོན་ཡིག་ཚང་ནང་བདག་སྐྱོང་གཙོ་འཛིན་འགོ་དཔོན་སྦེ་ཕྱག་ཞུ་མི་ཀ་ཀ་འདི་གཟིམ་དཔོན་འོགམ་སྦེ་བསྐོ་བཞག་གནང་ཡི། རྒྱལ་པོའི་གཟིམ་དཔོན་ཡིག་ཚང་ནང་ཕྱག་མ་ཞུ་བའི་ཧེ་མ་ཁོ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་འཆར་གཞི་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ཁག་ན་ཧི་རྒེད་འོག་གི་རྒཔོ་གསརཔ་ཀི་ལེ་རྒྱལ་མཚན་ལུ་ཡང་དར་གནང་ཡོདཔ་ཨིན། རྒཔོ་གསརཔ་འདི་ཡང་ཧེ་མའི་རྒཔོ་འདི་དགོངསམ་ཞུ་བའི་ཤུལ་མ་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་17ལུ་དུས་མིན་བཙག་འཐུ་འགོ་འདྲེན་འཐབ་སྟེ་བཙག་འཐུ་འབད་ནུག། ཏེ་མི་སེར་ཚུའི་ཕན་བདེ་ལུ་ས་གནས་གཞུང་ཚུ་ཁག་ཆེཝ་ཨིནམ་ཐུགས་ཁར་བསྣམས་ཏེ་མི་དབང་མངའ་བདག་རིན་པོ་ཆེ་གིས་རྒཔོ་ཚུ་ལུ་དར་འདི་མི་དབང་མཆོག་ཁོ་ར་གིས་ར་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བཀང་ལུང་ལུ་ཡོད་པའི་གི་བྲག་མཚོ་ལག་རྩལ་སྦྱོང་བརྡར་ལྟེ་བའི་གི་སློབ་ཕྲུག་ཚུ་གིས་མགྱོགས་པ་ར་ད་རེས་ནངས་པའི་གི་འཕྲུལ་ཆས་ཚུ་ལག་ལེན་འཐབ་སྟེ་སྦེ་སོ་ནམ་གྱི་གཞི་རྟེན་ལཱ་ཚུ་འབད་ཚུགས་ནི་ཨིན་མས། ཏེ་དེ་ཡང་ལྟེ་བ་དེ་གིས་མཐའ་འཁོར་གྱི་ལག་རྩལ་ཤེས་ཡོན་བྱིན་ནི་གི་ལས་རིམ་འགོ་བཙུགས་ཡོད་ནི་དེ་གིས་ཨིན་མས། སྦྱོང་བརྡར་ལས་རིམ་འདི་ཡང་ལྟེ་བ་འདི་ནང་ལས་ལག་རྩལ་ཤེས་ཡོན་གཞན་མི་འབད་མ་ཚུགས་མི་ཚུ་གི་དོན་ལུ་སྦེ་འགོ་བཙུགས་ནུག། ཏེ་དུས་ཅི་ཚུན་ཚོད་ལྟེ་བ་འདི་གིས་དབང་པོ་སྐྱོན་ཅན་འབད་མི་ཚུ་ལུ་རང་གིས་རང་ལངམ་སྦེ་སྡོད་ཚུགས་པའི་གི་ཐབས་ལུ་རིག་རྩལ་ཤེས་ཡོན་ཚུ་བྱིན་ཏེ་ཡོདཔ་ཨིན་མས། དྲག་གསོ་ཨིསཊ་ཟེར་སླབ་མི་ལྟེ་བ་འདི་གིས་དབང་པོ་སྐྱོན་ཅན་འབད་མི་ཚུ་ལུ་ཚོན་བཏང་ནི་དང་ཚེམ་རྐྱབ་ནི་དེ་ལས་འཇིམ་བཟོ་དང་ཐགས་འཐག་ནི་ཚེམ་དྲུབ་འཐུ་ནི་ལག་ཤེས་ཀྱི་རིག་རྩལ་ཚུ་བྱིན་དོ་ཡོདཔ་ཨིན་མས། ཨིན་རུང་དུས་ཅི་ལས་འགོ་བཙུགས་ལྟེ་བ་འདི་གིས་མཐའ་འཁོར་གྱི་ལག་རྩལ་ཤེས་ཡོན་དང་འབྲེལ་གཞི་རྟེན་སོ་ནམ་གྱི་ལཱ་གི་རིག་རྩལ་ཚུ་ཡང་སྟོན་ནི་འགོ་བཙུགས་ནུག། ཏེ་སློབ་ཕྲུག་ཚུའི་ལྕོགས་གྲུབ་ལུ་གཞི་བཞག་སྟེ་ལྟེ་བ་འདི་གིས་ས་གཞི་འཛིན་སྐྱོང་དང་འཕྲུལ་ཆས་ལག་ལེན་འཐབ་ནི་དེ་ལས་སྔོ་ཚལ་ཤེལ་ཁྱིམ་རྐྱབ་ནི་དང་ཤ་མོ་གི་ལཱ་འབད་ཐངས་ཚུ་ཡང་སྟོན་དོ་ཡོདཔ་ཨིན་མས། ང་བཅས་ར་གི་བཟོ་རིག་གི་ལག་རྩལ་སྦྱང་མ་ཚུགས་མི་སློབ་ཕྲུག་ཨ་ལུ་འདི་ཚུ་ལུ་དམིགས་གཏད་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ཕྱི་ལས་ཏེ་སོ་ནམ་གྱི་ཆོས་ཚན་འགོ་བཙུགས་མི་འདི་ཏེ་གཙོ་བོ་ར་ཁོང་གིས་བཟོ་རིག་ལྷབ་མ་ཚུགས་མི་ཨ་ལུ་འདི་ཚུ་ཏེ་སོ་ནམ་གྱི་རིག་རྩལ་དང་ལག་རྩལ་འདི་ཚུ་ལུ་ཁོང་ལུ་སྤྲོད་ནི་གི་དམིགས་གཏད་ལུ་བསྐྱེད་དེ་སྦེ་ཏེ་ད་ལྟོ་ཕྱི་ལས་ང་བཅས་དེ་སྦེ་འགོ་བཙུགས་ཡི་ཞུ་ནི་སྦེ་ཨིན་ལགས། ད་རེས་ལྟེ་བ་འདི་ནང་གི་སློབ་ཕྲུག་བརྒྱད་ཀྱིས་སོ་ནམ་ལཱ་གི་རིག་རྩལ་ཚུ་ལྷབ་དོ་ཡོདཔ་ཨིན་པས། ལྟེ་བ་འདི་ལུ་སོ་ནམ་གོང་འཕེལ་གྱི་ལཱ་འབད་ནི་དང་ཤིང་འབྲས་དང་བྱ་གསོ་སྐྱོང་གི་ལཱ་ཚུ་འགོ་བཙུགས་ནིའི་དོན་ལུ་ས་ཆ་ཨེ་ཀར་ཕྱེད་དང་བཞི་དེ་ཅིག་ཡོདཔ་ཨིན་མས། ཏེ་གཅིག་ལས་ཚུན་ཏེ་ཁོང་མར་ང་བཅས་ནཱ་ལག་རྩལ་དང་དེ་ལས་སྦྱོང་བརྡར་སོ་སོ་ང་བཅས་ཨ་ནི་ཝོ་ཀེ་ཤ་ནཱ་ནང་ཡོད་མས་ལགས། ཨ་ནི་འགྱོ་མ་བཏུབ་ནི་དེ་གིས་ཏེ་ནཱ་ཚོད་བསྲེ་གི་ལཱ་ནང་ལུ་བཙུགས་བཙུགསཔ་ཨིན་ལགས། དེ་འབདཝ་ད་ཁོང་འདི་ཚུ་ང་བཅས་ཐིའོ་རི་འབད་ཚེ་ཨ་ཙི་ལཱ་ཁག་འདུག་ལགས་ཤེས་ཚུགས་པ། ཏེ་ང་བཅས་མར་ཐིའོ་རི་ཧ་ལམ་ཅིག་སྟོན་བཞག། དེ་ལས་ཉིནམ་ལྟོ་ཟཝ་ཅིག་དེ་ལས་ང་བཅས་ནཱ་པརེཀ་ཊི་ཀལ་བཏང་མི་སྒང་ལས་ཏེ་པརེཀ་ཊི་ཀལ་འདི་ཨ་ཙི་བལྟ་ཡི་བལྟ་ཡི་འགྱོཝ་ད་ཨ་ནི་ཨ་ཙི་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་སླབ་མིའི་ནང་མཐའ་འཁོར་གྱི་ལག་རྩལ་ཤེས་ཡོན་གྱི་སྦྱོང་བརྡར་ལས་རིམ་གྱི་དོན་ལུ་རྩ་གཞུང་འདི་ད་ལྟོ་བཟོ་བའི་སྒང་ར་ཨིན་ཟེར་བཤད་ཅི། ཏེ་ལྟེ་བ་འདི་གིས་སློབ་སྦྱོང་མཐར་འཁྱོལ་བའི་ཤུལ་སོ་ནམ་གྱི་ལཱ་འབད་ནི་དང་འདོད་ཡོད་མི་ཚུ་ལུ་རྒྱབ་སྐྱོར་ཚུ་འབད་ནི་གི་ལཱ་འགོ་ཡོདཔ་ཨིན་མས། ཡུ་ཨེསི་ཌོ་ལར་35000་གནས་པའི་ལས་རིམ་འདི་ལུ་མ་དངུལ་རྒྱབ་སྐྱོར་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་གྲོགས་རམ་གྱི་ལས་འགུལ་ཆུང་བ་འོག་གི་རྒྱལ་སྤྱིའི་མཐའ་འཁོར་གནས་སྟངས་མཐུན་རྐྱེན་གྱི་གཞུང་དང་གཅིག་ཁར་མཉམ་འབྲེལ་འབད་དེ་བྱིན་ནུག། ཏེ་ད་རེས་བཀང་ལུང་ལུ་ཡོད་པའི་དྲག་གསོ་ལག་རྩལ་སྦྱོང་བརྡར་ལྟེ་བའི་ནང་སློབ་ཕྲུག་63ཡོདཔ་ཨིན་པས། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གཟའ་དྲུག་པ་དགེ་ལེགས་ཕུག་རྒེད་འོག་དཔལ་རི་ཐང་ཁ་སྨད་མའོ་གཙང་ཆུ་གི་སྦོ་ལོགས་ཁ་ལུ་ལོ་ཁལ་གྲངས་ནང་འབད་མི་གླངམོ་ཆེ་ཅིག་ཤི་ཡོདཔ་སྦེ་མཐོང་ནུག། གླངམོ་ཆེ་དེ་ཡང་ས་གནས་ཀྱི་མི་ཅིག་ཁོ་རའི་གཡུས་ཀྱི་འོག་ལུ་ནོར་ཚུ་རྩྭ་ཟ་བར་བདའ་བསྐྱལ་བའི་གི་སྐབས་མཐོང་བའི་གི་ཤུལ་ལུ་དགེ་ལེགས་ཕུག་རྒཔོ་ལུ་སྙན་ཞུ་འབད་ནུག། དེ་ལས་དགེ་ལེགས་ཕུག་རྒེད་འོག་བདག་སྐྱོང་ཡིག་ཚང་གིས་གནད་དོན་དེ་གི་སྐོར་ལས་ནགས་ཚལ་འགོ་དཔོན་ཚུ་ལུ་སྙན་ཞུ་འབད་ནུག། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་གླངམོ་ཆེ་ལྔ་འབད་མི་སྡེ་ཚན་ཅིག་གཡུས་ཀྱི་ཉེ་འདབས་ལུ་བ་གི་ལྕུག་གུ་ཟ་བར་འོངམ་བཟུམ་ཅིག་འདུག་ཟེར་ཨིན་མས། ད་རུང་མི་ཚུ་གིས་གླངམོ་ཆེ་གི་བ་གི་ལྕུག་གུ་ཚུ་ཡང་མེདཔ་བཏང་སྟེ་འདུག་ཟེར་བཤད་ཅི། ཏེ་སྒོ་ནོར་འགོ་དཔོན་ཚུ་གིས་གླངམོ་ཆེ་དེ་ཕོཝ་དང་འབྲེལ་བའི་གི་ནད་གཞི་དང་ཡང་ཅིན་དུག་ཡོད་པའི་གི་ཧོད་དུག་དང་རྩི་ས་ཟ་སོངམ་བཟུམ་ཅིག་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་གིས་གླངམོ་ཆེ་དེ་གི་གཟུགས་ཁ་ལུ་གནོདཔ་བཀལ་ཡོད་པའི་གི་ཤུལ་ཚུ་མིན་འདུག་ཟེར་བཤད་ཅི། དེ་བཟུམ་སྦེ་དགེ་ལེགས་ཕུག་ལུ་མི་དང་གླངམོ་ཆེ་གི་བར་ན་སྟབས་མ་བདེཝ་དེ་ཐོན་ཐོན་ས་ར་ཡོདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་དགེ་ལེགས་ཕུག་གི་ནགས་ཚལ་གླིང་འཛིན་འགོ་དཔོན་བཀྲ་ཤིས་དབང་འདུས་དང་གཅིག་ཁར་སྟབས་མ་བདེཝ་དེ་ཚུ་གི་ཐབས་ལམ་ག་དེ་སྦེ་ར་བཏོན་དོ་ཡོདཔ་ཨིན་ན་གི་སྐོར་ལས་དྲི་ལན་འབད་དེ་ཡོདཔ་ཨིན། ལགས། ད་རིས་མར་དགེ་ལེགས་ཕུག་ལུ་དྲོ་པ་ལས་གླངམོ་ཆེ་ཅིག་ཤི་བའི་གནད་དོན་འོངམ་འབདཝ་ད་ཏེ་ག་ཅི་ལས་བརྟེན་ཏེ་ཤི་ཤིཝ་ཨིན་ན་ཨ་ནི་ཅིག་ཤེས་ཚུགསཔ་ཅིག་ག་ལགས། ཨ་ནི་ཅིག་གསུང་གནང་ལགས། གླངམོ་ཆེ་དེ་གི་གཟུགས་ཁ་ལུ་ཏེ་རྨ་སྐྱོན་དང་ཨ་ནི་ཚུ་ག་ནི་ཡང་མིན་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཀྱིས་སྒོ་ནོར་གྱི་དྲུང་འཚོ་གི་ད་ལྟོ་ཁྲག་གི་སེམ་པཱལ་དང་ཨ་ཝ་གི་སེམ་པཱལ་ཚུ་འབག། དེ་ལས་ད་ལྟོ་གྲུབ་འབྲས་འདི་ཚུ་ག་ནི་ཐོན་མ་ཚུགས་ལགས། ད་ལྟོ་ཞུ་མི་ཤེས་ཟེར་ཞུ་ནི། ལགས། ཏེ་དེ་བཟུམ་གྱི་ད་གླངམོ་ཆེ་དང་མི་གི་བར་ན་ལུ་སྟབས་མ་བདེཝ་འདི་ད་རེས་སྐབས་ཅིག་ཐོན་ཐོན་ས་ར་སྡོདཔ་མས། མི་སྡེ་བརྡ་བརྒྱུད་ནང་ཡང་མི་སྡེ་ཚུ་གིས་པར་བཙུགས་བཙུགས་ཟེར་མས། ཏེ་ད་དགེ་ལེགས་ཕུག་ལུ་ད་མར་ས་གནས་ནང་ལུ་གནས་སྟངས་ཅིག་ངོ་མ་ནཱ་བུ་གིས་ད་ག་དེ་སྦེ་མཇལ་ཏེ་མཇལཝ་མས་ལགས། ད་ནཱ་གིས་གསུངས་མི་འདི་ཐུགས་བདེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕྱདཔ་ད་འདི་ད་གླངམོ་ཆེ་གནམ་མེད་ས་མེད་ཅིག་ང་བཅས་ལུ་སྔོན་མ་འབད་བ་ཅིན་ང་བཅས་ཀྱིས་བལྟཝ་ད་ལུ་ཡང་ཏེ་འཇམ་ཏོང་ཏོ་སྦེ་བདའ་ཚུགས་ཟེར་ཞུ་ནི། ལགས། ཏེ་ད་རེས་སྐབས་ཅིག་འབདཝ་ད་འདི་ང་བཅས་ཀྱིས་གླངམོ་ཆེ་གིས་ང་བཅས་ལུ་ཙིགཔ་ཟ་སྟེ་སྦེ་ང་བཅས་ལུ་ཡང་ཏེ་ཐུགས་ཁོ་ཚ་ཚ་སྦེ་ཏེ་ཨ་ནི་བཟུམ་སྦེ་ང་བཅས་ཀྱི་ཚེ་སྲོག་ལུ་ཡང་ཨ་ནི་ཉེན་ཁ་སྦོམ་སྦེ་འདུག་ཟེར་ཞུ་ནི། དེ་ལས་ང་བཅས་ཀྱིས་ནི་ཏེ་ནཱ་གི་མི་སེར་འདི་ཚུ་ཉམ་ཆུང་འདི་ཚུ་གི་ཁྱིམ་ཨ་ཙི་ཅིག་གནམ་མེད་ས་མེད་སྒྲིང་སྒྲིང་སྦེ་མེད་མི་འདི་ཚུ་དེ་ལས་ཏེ་ཨ་ནི་ཚུ་ཡང་ཏེ་མེདཔ་རྐྱབ། དེ་ལས་ཏེ་ཨ་ནི་ཚུ་ནང་ ལྟོ་འདི་ཚུ་ཚིག་ཚྭ་འདི་ཚུ་ཚིག་སྦེ་ཨ་ནི་འབད་ནི་འདུག། དེ་ལས་ཏེ་ང་བཅས་ཀྱི་ནཱ་ཚོང་དཔོན་འདི་ཚུ་གི་གྲོ་སར་རི་སི་ཊོར་འདི་ཚུ་ནང་ཡང་ཏེ་ཨ་ནི་ཚུ་ནང་ཡང་ཧྲམ་དེ་ལས་ཨ་ནི་ཚུ་གི་སྒོ་འདི་ཚུ་མེདཔ་བཏང་གེཊ་འདི་ཚུ་མེདཔ་བཏང་ཡང་ནཱ་ལས་ཕར་གཟིགས་སྦེ་ཏེ་ཨ་ནི་ཚུ་བཟུང་མས་ཟེར་ཞུ་ནི་ལགས། ཨ་ནི་དགེ་ལེགས་ཕུག་ལུ་ར་ག་ཅི་སྦེ་མངམ་ཐོནམ་ཨིན་ན། ག་ཅི་སྨོ་ཟེར་བ་ཅིན་ད་མར་ལྷོ་ཕྱོགས་ཀྱི་རྫོང་ཁག་གཞན་མི་ཚུ་ནང་ལས་མ་པ་བསམ་རྩེ་ལས་རེམ་གཉིསམ་རེ་ཐོནམ་མས། དགེ་ལེགས་ཕུག་ནང་ར་དེ་བཟུམ་གྱི་སྟབས་མ་བདེཝ་མང་སུ་ཅིག་སྦེ་ཐོནམ་འབདཝ་ད་དེ་གནད་དོན་ག་ཅི་ལས་བརྟེན་ཏེ་འོང་ག་ཟེར་ལགས། ཏེ་ང་བཅས་ཀྱི་ད་ལྟོ་གི་མི་འདི་ཚུ་ག་ར་མའོ་ཆུ་གིས་བདའ་སྟེ་གི་སྦེ་ཏེ་གནས་ནང་ལུ་གཞིས་ཆགས་སྡོད་པས་ཟེར་མས་པ་ལགས། ཏེ་ལགས། གནམ་ལོ་60གི་ཤུལ་ལས་འབདན་ཏེ་ད་ལྟོ་ནཱ་ང་བཅས་དགེ་ལེགས་ཕུག་གི་ས་གནས་འདི་ནང་ལུ་ཆ་ཁྱབ་མས་ལགས། ཕར་ལས་རི་སེ་ཊལ་འབད་དགོ། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་འདི་སྔོན་མ་ལས་ར་ཏེ་ཧ་ཏི་སར་ཟེར་ཨ་ནི་ས་འདི་ཏེ་ཧ་ཏི་སར་ཟེར་བའི་སྒང་ལས་ཏེ་ནཱ་གླངམོ་ཆེ་འཆམ་འདི་ཚུ་གི་ས་གོ་ཅིག་མས་པ་ལགས། ཏེ་ཁོང་གི་ས་གོ་འདི་ནང་ལུ་ང་བཅས་ཀྱི་མི་འདི་ཚུ་གཟིགས་སྦེ་འབད་ནི་འདི་གིས་ཏེ་ཨ་ནི་གིས་མས་ཟེར་ཞུ་ནི་ལགས་ཅིག། ལགས་ལགས། དེ་ལས་གཅིག་འདི་གནད་དོན་གཅིག་འདི་ང་བཅས་ཀྱི་མར་རྒྱ་གར་གྱི་མར་ལུ་ནགས་ཚལ་སྦོམ་སྦེ་ཡོད་མི་འདི་གཙོ་བོ་འདི་ར་ཁོང་གི་མར་གྱི་ནགས་ཚལ་ནང་འཁྱམས་མས་པ་ལགས། འཁྱམས་ཏེ་ཨ་ནི་ཚུ་ཡང་ཏེ་མི་འདི་ཚུ་གིས་ཨ་ནི་ཚུ་བཏོག་དེ་ལས་ཏེ་མི་ཚུ་མར་ཨ་ནི་སྡོད་ནི་འདི་གིས་ལགས། མི་རློབས་འདི་ཡར་རྒྱས་འགྱོ་ནི་འདི་གིས་ཏེ་གཅིག་འདི་ཨ་ནི་མས་ཟེར་ཞུ་ནི་ལགས། ལགས། ཏེ་སྟབས་མ་བདེཝ་འདི་ག་ར་ནཱ་གིས་མཁྱེན་མས་སྨོ་ལགས། ཏེ་མར་ད་དགེ་ལེགས་ཕུག་གི་ནགས་ཚལ་ཡིག་ཚང་གི་ཁ་ཐུག་ལས་ཨ་ནི་སྟབས་མ་བདེཝ་འདི་མི་དང་གླངམོ་ཆེ་གི་བར་ན་སྟབས་མ་བདེཝ་ཐོན་མི་འདི་སེལ་ཐབས་ཀྱི་དོན་ལས་ཕྱག་ལཱ་ཅིག་ག་ཅི་མཛད་དོ་ག་ཟེར་ལགས། གནམ་ལོ་2021ལས་22ཚུན་ཚོད་ཀྱི་བར་ན་ལུ་ང་བཅས་ར་གི་WWF བྷུ་ཊཱན་གྱིས་ང་བཅས་ལུ་རྒྱབ་སྐྱོར་མཛད་དེ་གིས་མ་དངུལ་གྱི་རྒྱབ་སྐྱོར་མཛད་དེ་གིས་སྦེ་ང་བཅས་ཀྱི་རྒེད་འོག་གསུམ་ནང་ལུ་ཀི་ལོ་མི་ཊར་27.5དེ་ཅིག་ཏེ་ང་བཅས་ཀྱིས་ཨི་ལེག་ཊིག་ཕེན་སིང་འདི་ཨ་ནི་བཙུགས། དེ་ལས་ཏེ་ང་བཅས་ཀྱིས་ཨེ་ནི་ཊར་ཟེར་དེ་ལས་དོང་འདི་ཚུ་བརྐོ་སྟེ་གླངམོ་ཆེ་འདི་ཚུ་ནང་ན་འོང་མ་བཅུག། དོ་རུང་ང་བཅས་ཀྱིས་ཨ་ནི་གླངམོ་ཆེ་འདི་ཚུ་ཡིབ་སྦེ་ནཱ་ཚལ་མ་འདི་ཚུ་འདི་ནང་ལུ་ཨ་ནི་ཚུ་ཡང་བསལ། དེ་ལས་ང་བཅས་ར་གི་ཨ་ནི་ཀུ་ཝིག་རེསི་པོནསི་ཊིམ་ཟེར་ལགས། ཨ་ནི་ང་བཅས་གླངམོ་ཆེ་ཐོནམ་ད་ལུ་ཨ་ནི་ཚུ་ཏེ་གླངམོ་ཆེ་བདའ་ནི་གི་ལགས། ཨ་ནི་ཚུ་ཡང་ཏེ་ང་བཅས་ཀྱིས་སྡེ་ཚན་གསུམ་དེ་ཅིག་བཟོ་ཡི་ལགས། ཨ་ནི་ཚུ་སྦེ་འབདཝ་ལེ་ཤ་ཡོད་ཟེར་ཞུ་ནི། ལགས། ཨ་སྐབས་འདྲཝ་མ་འདྲཝ་ནད་སེལ་སེལ་སྟོན་ཏེ་ར་འབད་རུང་ཡང་ཏེ་སྟབས་མ་བདེཝ་ཐོན་ཏེ་ར་སྡོདཔ་མས། ད་ནགས་ཚལ་ཡིག་ཚང་དང་དགེ་ལེགས་ཕུག་ཁྲོམ་སྡེ་དང་མར་སྡོད་མི་མི་ཚུ་གི་ཁ་ཐུག་ལས་ཨ་སྐབས་གསརཔ་ཅིག་ཐབས་ཤེས་གསརཔ་ཅིག་སྟོན་ནི་གི་ལཱ་ཁག་ཅིག་མེད་ག་ཟེར་ལགས། གླངམོ་ཆེ་ཁོ་ར་གི་ཨེ་ལི་ཕེནཊ་ཀོ་རི་ཌོར་ཟེར་ཏེ་གླངམོ་ཆེ་ཁོ་ར་གི་ཁོ་ར་འཁྱམ་ས་གི་ནི་ནང་ལུ་འགྱོ་ས་གི་ས་གོ་ཅིག་དགོ་པས་ལགས། ཨ་ནི་བཟུམ་སྦེ་དེ་ལས་ཏེ་ང་བཅས་ཀྱི་གླངམོ་ཆེ་གིས་ང་བཅས་ར་གི་ནཱ་མི་འདི་ཚུ་སེ་ཊལ་འབད་སྡོད་ས་གི་ས་གོ་ནང་ལུ་འཛུལ་མ་བཅུག་པར་ཏེ་ཨི་ལེག་ཊིག་ཕེནསི་ཚུ་ལེགས་ཤོམ་སྦེ་རྐྱབ། ཏེ་ཨ་ནི་བཟུམ་འབད་བ་ཅིན་འདི་ཏེ་དེ་གིས་དཀའ་ངལ་སེལ་ཚུགས་ཟེར་མནོཝ་མས་ལགས། ཨ་ནི་འབད་བ་ཅིན་ཏེ་དེ་སྦེ་ར་ཐོན་ཐོན་ས་ར་འོང་ལགས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་དཔོན་གཉིས་སྐྱེམས་གཅིག་དང་དམག་སྡེའི་འགོ་དཔོན་17ལུ་གོ་གནས་ཡར་སེང་གི་ལེགས་དར་གནང་ཡི། དགེ་ལེགས་ཕུག་ལུ་མི་དང་གླངམོ་ཆེ་གི་བར་ན་སྟབས་མ་བདེཝ་འདི་ཐོན་ཐོན་ས་ར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་བཟུམ་ཅིག་འདུག་ཟེར་བཀོད་ནུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལ་ལྟོ་དང་དྲང་སྲོང་ཡང་ཀོ་ཡང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་བཤུམ་པའི་གི་ལས་སྣ་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་དུག་བསྡམ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རང་ཟླ་བདུན་པའི་གནམ་གང་ལས་རང་ཟླ་བརྒྱད་པའི་ཚེས་5། སྤྱི་ཟླ་དགུ་པའི་སྤྱི་ཚེས་14ལས་21ཚུན་ཧཱ་རྟ་མཆོག་བརྒྱུད་འཛིན་གྲྭ་ཚང་ནང་བླམ་དང་མཁན་པོ་མཚོ་སྐྱེས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་མང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དེ་ལས་སྐྱབས་རྗེ་རིན་པོ་ཆེས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་མི་གསུང་རྟེན་བཀའ་འགྱུར་དང་བསྟན་འགྱུར་རིན་པོ་ཆེ་འདི་ཉིན་གྲངས་བདུན་གྱི་རིང་ལུ་ལྷག་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་གྱི་སྦྱིན་བདག་ཚུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17648585དང་17170421གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་107000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com་དེ་བཟུམ་སྦེ་ཕེསི་བུཀ་པེཇ་Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཁང་དང་རྒྱང་འཕྲིན་གྱི་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མི་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོདཔ་བཞིན་དུ་དོ་རུང་འཐུས་དངུལ་ཀྲམ་108500སྦེ་སྤྱི་ཟླ་10པའི་ནང་ལུ་ཉིན་གྲངས་21གི་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760115དང་7760115གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757་དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་ནི་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་བཤུབ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙམ་ཙམ་སྦེ། ཙམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. འབྲུག་གངས་ཅན་གྱི་རྒྱལ་ཁབ་འདི་བྱང་ཕྱོགས་ལུ་རྒྱ་ནག་དང་ལྷོ་ཕྱོགས་ལུ་རྒྱ་གར་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ཨིན། སྤྱི་ལོ་1960ལས་ཚུར་ལོ་ལྔའི་གོང་འཕེལ་འཆར་གཞི་འགོ་དང་པ་འགོ་བཙུགས་ཞིནམ་ལས་རྒྱལ་ཁབ་ཀྱི་མི་སྡེ་དང་དཔལ་འབྱོར་གྱི་གོང་འཕེལ་ཚུ་རྒྱ་ཆེ་དྲགས་སྦེ་འགྱོ་སྟེ་མི་ལོ་60དེ་ཅིག་འགྱོ་དོ་ཡོདཔ་ཨིན། གློག་མེའི་ལས་འགུལ་དང་ལྟ་བཤལ། བཟོ་གྲྭ་དང་བཟོ་སྐྲུན། དེ་ལས་ཞབས་ཏོག་དང་བཟོ་གྲྭ་ཆུང་བའི་གོང་འཕེལ་ཚུ་གལ་ཆེ་དོ་བཟུམ་སྦེ་ར་རྒྱལ་ཁབ་ནང་ལུ་འཚོ་བ་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྒྲུབ་ཐབས་ལུ་སོ་ནམ་དང་སྒོ་ནོར་གོང་འཕེལ་གྱི་དོན་ལུ་གཙོ་རིམ་སྒྲིག་དགོཔ་འདི་ཡང་གལ་གནད་ཆེ་ཤོས་ཅིག་ཨིན། འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་ལས་འགུལ་ལེ་ཤ་ཡོད་པའི་གྲས་ལས་ཁག་ཆེ་ཤོས་དང་ཕན་ནུས་ཅན་ཅིག་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱི་ལས་འགུལ་འདི་ཨིན། གཞི་ཚོགས་འདི་གི་ནང་ལུ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བང་ལ་དེཤ། བྷུ་ཊཱན། ཀེམ་བོ་ཌི་ཡ། ལའོ། ཨིན་ཌོ་ནེ་ཤི་ཡ། ཀིར་གིས་ཐཱན། མོང་གོ་ལི་ཡ། མི་ཡན་མར། ནེ་པཱལ། ཕི་ལི་པིནསི། ཤྲི་ལང་ཀ། ཐའི་ལེནཌ། ཨུཛ་བེ་ཀིསི་ཐཱན། ཝི་ཡེཊ་ནམ་དང་ཀོ་རི་ཡ་ཚུ་ཚུད་དེ་ཡོདཔ་ཨིན། གཞི་ཚོགས་འདི་སྤྱི་ལོ་2009ལུ་ཀོ་རི་ཡ་གཞུང་གིས་འགོ་བཙུགས་ཞིནམ་ལས་ཚུར་ལུང་ཕྱོགས་ནང་ལུ་ཡུན་བརྟན་ཅན་གྱི་སོ་ནམ་དང་དཔལ་འབྱོར་གོང་འཕེལ་ཡར་རྒྱས་གཏང་ཐབས་ལུ་འཐུས་མི་རྒྱལ་ཁབ་ཚུ་གི་བར་ན་ལུ་གྲོས་བསྟུན་དང་འབྲེལ་གཏོགས་འབད་སའི་ས་གོ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འབྲུག་རྒྱལ་ཁབ་འདི་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱི་འཐུས་མི་རྒྱལ་ཁབ་སྦེ་སྤྱི་ལོ་2016ཨིན་ཟླ་ལྔ་པའི་ནང་འཛུལ་ཞུགས་འབད་དེ་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་འགོ་འདྲེན་ཐོག་ལུ་ད་ལྟོ་ཚུན་ཚོད་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་ལས་འགུལ་ཁག་བཞི་དེ་ཅིག་གཞི་བཙུགས་འབད་བའི་བསྒང་ཡོད་པའི་ཁར་ལས་འགུལ་ཁག་11་དེ་ཅིག་མཇུག་བསྡུ་སྟེ་ཡོདཔ་ཨིན། ལས་འགུལ་འདི་ཚུ་ཡང་ག་ར་གཞི་ཚོགས་འདི་གི་དམིགས་ཡུལ་དང་འཁྲིལ་ཏེ་གཞི་བཙུགས་འབད་དེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱི་ལས་འགུལ་འདི་གིས་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་དགོས་མཁོ་ཅན་གྱི་ལས་སྣ་ཚུ་ག་ར་ཆ་ཚང་སྦེ་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་ས་གཞི་འཛིན་སྐྱོང་དང་སོན་རིགས་སྤུས་ཚད་དེ་ལས་སོ་ནམ་ཐོན་སྐྱེད་ཡར་རྒྱས་གཏང་ནིའི་ཐབས་ཤེས་དང་བཟའ་འཐུང་ཟས་བཅུད་ཀྱི་ཞིབ་འཚོལ་ཚུ་འབད་དེ་ཡོདཔ་ཨིན། སོ་ནམ་གོང་འཕེལ་དང་འབྲེལ་བའི་ལཱ་དང་བྱ་བ་ག་ཅི་ར་འབད་རུང་དེ་གི་མ་ས་གཞི་འདི་ཨིན། སྤུས་ཚད་དང་ནུས་ཤུགས་ཅན་གྱི་ས་གཞི་འདི་སོ་ནམ་གྱི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་དགོས་མཁོ་ཆེ་ཤོས་ཅིག་ཨིན། དེ་འབདཝ་ལས་ས་གཞི་གི་སྤུས་ཚད་དང་བདེ་ཁམས་འདི་སོ་ནམ་གོང་འཕེལ་གྱི་དོན་ལུ་གལ་གནད་ཆེ་བའི་གཞི་རྩ་ཚུ་གི་གྲས་ལས་རྩ་ཅན་ཅིག་འབདཝ་ལས་ས་གཞིའི་སྤུས་ཚད་ཡར་རྒྱས་གཏང་ནིའི་ཐབས་ཤེས་དང་ཞིབ་འཚོལ་མ་འདྲཝ་འགོ་འདྲེན་འཐབ་ནིའི་དོན་ལུ་ལས་འགུལ་འདི་གིས་རྒྱབ་སྐྱོར་འབད་དེ་ཡོདཔ་ཨིན། ཨ་ཕ་སི་ང་བཅས་ཀྱི་ལས་འགུལ་འདི་གིས་སྦེ་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལུང་ཕྱོགས་དང་དེ་ལས་རྒྱལ་ཁབ་ཀྱི་གནས་ཚད་ཁར་ལུ་ཏེ་ས་གི་དཔེ་མཚོན་འདི་ཚུ་ལེན། དེ་ལས་དབྱེ་ཞིབ་དང་ཞིབ་འཚོལ་འབད། དེ་ལས་ང་བཅས་ཀྱིས་ས་ཁྲ་བཟོ་སྟེ་སྦེ་ད་ལྟོ་འབྲུག་རྒྱལ་ཁབ་ཀྱི་ས་ཁྲ་འདི་ཕར་འཛམ་གླིང་སྤྱི་ཚོགས་ཀྱི་ཏེ་སའི་ས་ཁྲ་ནང་ཡང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལས་འགུལ་འདི་གི་རྒྱབ་སྐྱོར་ལས་བརྟེན་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་དང་དེ་གི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་ས་གཞིའི་སྤུས་ཚད་དང་བདེ་ཁམས་སའི་བཅུད་དང་དབྱེ་བ་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་ཨིནམ་ལས་དེ་གིས་སྦེ་མི་སེར་སོ་ནམ་པ་ཚུ་ལུ་ཕན་ཐོགས་ནི་ཨིན་པའི་ཁར་འཆར་གཞི་དང་སྲིད་བྱུས་བརྩམ་མི་ཚུ་གི་དོན་ལུ་ཡང་ཕན་ནུས་ཆེ་ནི་ཨིན་མས། སོ་ནམ་ཐོན་སྐྱེད་ཡར་རྒྱས་གཏང་ཐབས་ལུ་དེ་གི་གཞི་རྩ་འདི་ས་གཞི་ཁག་ཆེཝ་ཨིན་རུང་ས་ཁར་བཏབ་པའི་སོན་ཡང་སྤུས་ཚད་ཅན་དང་ནུས་ཤུགས་ཡོདཔ་བཟོ་དགོཔ་འདི་གལ་ཆེ། དེ་འབདཝ་ལས་སོ་ནམ་གྱི་ཐོན་སྐྱེད་དང་གྲུབ་འབྲས་འབོར་ཆེ་ཏོག་ཏོ་དང་འོང་འབབ་ཅན་བཟོ་ཐབས་ལུ་སོན་རིགས་ཡར་རྒྱས་གཏང་དགོཔ་ཁག་ཆེཝ་ལས་ལས་འགུལ་འདི་གི་ནང་གསེས་དགོས་མཁོ་དང་རིན་ཐང་ཅན་དེ་ལས་ནུས་ཤུགས་ཅན་གྱི་སོན་རིགས་བཀྲམ་སྤེལ་འབད་དེ་ཡོད་པའི་ཁར་དེང་སང་སོ་ནམ་གྱི་འཕྲུལ་ཆས་མ་འདྲཝ་ཚུ་རྒྱལ་ཁབ་ནང་ལུ་ངོ་སྤྲོད་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་སེར་སོ་ནམ་པ་ཚུ་གི་དོན་ལུ་ནུས་ཤུགས་ཅན་གྱི་ལོ་ཐོག་གི་སོན་རིགས་བཀྲམ་སྤེལ་འབད་ཐོག་ལས་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་དྲག་གཏང་ནི་ལུ་ཁེ་ཕན་ཆེ་སྟེ་ཡོདཔ་ཨིན། ལྷག་པར་དུ་ལས་འགུལ་འདི་གིས་གེ་ཛ་དང་ཀར་གྱི་རིགས་གསརཔ་ཚུ་ངོ་སྤྲོད་འབད་ཐོག་ལས་སོ་ནམ་གྱི་ཐོན་སྐྱེད་ཡར་རྒྱས་གཏང་ཚུགས་ནི་ཨིན་མས། འདི་གི་འཕྲོ་མཐུད་དེ་ཀེ་བ་གི་སོན་རིགས་འགོ་བཙུགས་མི་འདི་ཨིན། འདི་ཡང་ཆུ་ཐོན་འཕྲུལ་རིག་ལས་བཟོ་ཡོད་པའི་ཀེ་བ་གི་སོན་འདི་ཚུ་ནད་འབུབ་མེདཔ་བཟོ་སྟེ་གི་སྦེ་ཀེ་བ་གི་ལཱ་ཚུ་ཡུན་བརྟན་དང་ཐོན་སྐྱེད་སྦོམ་ཤོས་ཅན་བཟོ་སྟེ་མི་སེར་སོ་ནམ་པ་གི་འོང་འབབ་འདི་ཡར་སེང་བཏང་ནི་ལུ་ཕན་ཐོགས་བྱུང་སྟེ་འདུག། ཏེ་ད་ང་བཅས་ཨ་ནཱ་ལུ་ཡོདཔ་ཅིག་རྫས་སྦྱོར་ཧམ་པ་14་དེམ་ཅིག་བླུག་དགོ་ལགས་ཨ་ནཱ་ལུ། ཏེ་ཨ་ནི་རྫས་སྦྱོར་ཧམ་པ་14་འདི་ཚུ་ང་བཅས་ཕྱི་རྒྱལ་ཁབ་ནང་ལས་མཁོ་མངགས་འབད་དགོ་ལགས། ཕར་ལས་ཉོ་དགོ། ཏེ་ཕར་ལས་ཉོ་དགོཔ་ད་ལུ་ཏེ་ང་བཅས་མ་དངུལ་གྱི་དཀའ་ངལ་ཡོད། ཏེ་ཨིན་རུང་ཏེ་ད་ཨ་ཕ་སི་ལས་འགུལ་གྱི་ཁ་ཐུག་ལས་ཏེ་ང་བཅས་ལུ་མ་དངུལ་འདི་ཚུ་རྒྱབ་སྐྱོར་ལེགས་ཤོམ་སྦེ་གནང་སྦེ་སྦེ་ཏེ་ང་བཅས་ཀྱི་རྫས་སྦྱོར་འདི་ཚུ་ཡང་དུས་ཚོད་ཁར་ཐོབ་སྦེ་སྦེ་ཏེ་ང་བཅས་ཀྱི་ཨ་ནི་ཨེརོ་པོ་ནིཀ་འགོ་བཙུགས་ནི་ནང་ལུ་ལེགས་ཤོམ་སྦེ་ཕན་ཐོགས་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ས་གཞི་རིན་ཐང་ཅན་གུ་སྤུས་ཚད་ཅན་གྱི་སོན་ཅིག་བཏབ། འདི་གི་རེ་བ་འདི་ས་གཞི་འདི་ལས་སྐྱེ་བའི་ལོ་ཐོག་འདི་ལེགས་ཤོམ་དང་སྒྲིང་སྒྲིང་ཅིག་སྦེ་སྐྱེ་ཚུགས་པའི་རེ་བ་ཨིན། དེ་འབདཝ་ལས་ལས་འགུལ་འདི་གིས་མར་ས་གཞི་ལས་འགོ་བཙུགས་སོན་རིགས་དང་དེ་ལས་གྲུབ་པའི་སྔོ་ཤིང་ནུས་ཤུགས་ཅན་བཟོ་ནི་གི་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་རྒྱས་གཏང་ནིའི་དོན་ལུ་སྤུས་ཚད་ཅན་གྱི་ལོ་ཐོག་སྔོ་ཤིང་གི་རིགས་འདི་ཁག་ཆེ་ཤོས་ཅིག་ཨིན། ཨར་ཨེན་ཨར་དང་ཨེཕ་ཨེསི་སི་གི་གྲོགས་རམ་གྱི་ཐོག་ལས་སྦེ་ད་ཨ་ནི་ད་ལྕངམ་ལེགས་ཤོམ་མིན་འདུག་ཟེར་སླབ་སྦེ་ལྕངམ་གྱི་གྲོགས་རམ་ཚུན་ཚོད་ར་གནང་ཡི་ལགས། དེ་ལས་སྤྱི་ལོ་2021ལྷོད་པའི་སྒང་ལས་ང་ལུ་འདི་ད་ཨ་ནི་ཨེཕ་ཨེསི་སི་གི་ཧོངས་ལས་ཊེཀ་ནི་ཀཱལ་སཔོརཊ་ལགས། ད་གིརིན་ཧའུསི་གནང་ཡི། དེ་ལས་ང་ལུ་སིཌ་ལིངསི་གནང་ཡི། དེ་ལས་ཨ་ནི་ཌིཔ་ཝ་ཊར་ཨི་རི་གེ་ཤཱན་གྱི་ཐོན་ཁུངས་འདི་ཚུ་ནཱ་ག་ར་གནང་སྦེ་སྦེ་ད་འདི་ང་གིས་ཊོ་མེ་ཊོ་གི་ཕར་མིང་འབད་བ་ཅིན་ཡོདཔ་ཅིག་ལཱརཇ་སི་ཀེལ་ནང་ལུ་འབད་ཚུགས་པའི་གི་ཨ་ནི་ད་ལྷོད་ཅི་ཟེར་ཞུ་ནི་ཨིན་ལགས། སྤྱི་ལོ་2019ལུ་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ལས་འགུལ་འདི་གི་རྒྱབ་སྐྱོར་ཐོག་ལས་བླམ་བེང་ད་གི་རིགས་མ་འདྲཝ་ཚུ་གཞི་བཙུགས་འབད་དེ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་ཡོདཔ་ཨིན། སོན་མ་འདྲཝ་མ་འདྲཝ་དེ་ལས་བླམ་བེང་ད་ལེགས་ཤོམ་འདི་ག་ཡོདཔ་ཨིན་ན་ཨ་ནི་འདི་ཚུ་རྒྱབ་སྐྱོར་འབད་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་པྲོ་ཇེཀཊ་གི་ཨེཕ་ཨེསི་སི་གི་མེན་ཨ་ནི་ཨོབ་ཇེཀ་ཊིབ་འདི་ལགས། ང་བཅས་ཀྱི་ཨ་ནི་ཕར་གཡུས་ཁ་གི་མི་འདི་ཚུ་ཡང་འབོ་སྦེ་ཧ་ལམ་ཅིག་འབོ་སྦེ་དེ་ལས་ཁོང་འདི་ཚུ་ལུ་ཨིང་ལིཤ་ནང་ཨིང་སྐད་ནང་འབད་བ་ཅིན་ཨ་ནི་Participatory Variety Evaluation or Selection ཟེར་སླབ་འོང་པ་ལགས། ཨ་ནི་སེ་ལེག་ཤཱན་ནང་ཧམ་པ་30ནང་ལས་ང་བཅས་ཀྱིས་ཞིབ་དཔྱད་འབདཝ་ད་ག་དེ་ལས་འབད་ག་ཨ་ནི་སེ་ལེཀཊ་འབད་འབདཝ་ཨིན་ལགས། ད་ལྟོ་ང་བཅས་ཀྱིས་ཨ་ནི་ཧམ་པ་གསུམ་དེ་ཅིག་འདི་ད་ལྟོ་སེ་ལེཀཊ་འབད་དེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་སེ་ལེཀཊ་འབད་མི་འདི་ད་ལྟོ་ང་བཅས་ཀྱིས་ཀོ་མར་ཤཱལ་པྲོ་ཌག་ཤཱན་ནང་ཕར་མརསི་ལུ་བྱིན་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ཀྱི་ཚོད་བསྲེ་རིགས་སྣ་ཡར་རྒྱས་གཏང་ནིའི་འཕྲུལ་རིག་ཡང་གཞི་བཙུགས་འབད་དེ་ཡོདཔ་ཨིན། འདི་གིས་སྦེ་ཚོད་བསྲེ་གི་སྔོ་ཤིང་ཚུ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་སོ་ནམ་པ་ཚུ་གི་ཐོན་སྐྱེད་དང་འོང་འབབ་ཡར་སེང་གཏང་ཚུགས་ནི་ཨིན་པས། ས་གཞི་དང་སོན་དེ་ལས་སྔོ་ཤིང་ཚུ་ཁག་ཆེ་དོ་བཟུམ་སྦེ་ར་བཟའ་འཐུང་ཉེན་སྲུང་གི་དོན་ལུ་སྔོ་ཤིང་གི་རིགས་ཚན་ཚུ་ཡུན་བརྟན་གྱི་ཐོག་ལུ་ལག་ལེན་འཐབ་དགོཔ་འདི་ཡང་གལ་ཆེ། ལས་འགུལ་འདི་གིས་སྔོ་ཤིང་གི་རིགས་ཚན་སྣ་ཚོགས་ཚུ་ཡུན་བརྟན་ཅན་སྦེ་ལག་ལེན་འཐབ་ནི་གི་ལམ་ལུགས་ཅིག་ཡང་འགོ་བཙུགས་ཏེ་ཡོདཔ་ཨིན། འདི་གིས་སྦེ་ནད་གཞི་དང་ནད་འབུབ་དེ་ལས་གནམ་གཤིས་འགྱུར་བ་ཚུ་གི་གནོད་པ་བཀག་ཚུགས་པའི་ལོ་ཐོག་གི་རིགས་མ་འདྲཝ་ཚུ་གོང་འཕེལ་གཏང་ནི་ལུ་ཕན་ཐོགས་འབྱུང་ནི་ཨིན་པས། ང་བཅས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་སྦེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་སྐྱེ་ལྡན་རིགས་སྣ་ཡང་ན་ལོ་ཐོག་གི་རིགས་རྣམ་པ་སྣ་ཚོགས་ད་གཡུས་ཁ་ལས་ཕར་འགྱོ་སྦེ་ང་བཅས་བརྟག་དཔྱད་འབད་དེ་གིས་སྦེ་དེ་ལས་ང་བཅས་ཀྱིས་སོན་གྱི་སྤུས་ཚད་འདི་ཚུ་བསྡུ་ལེན་འབད་དེ་གིས་སྦེ་ང་བཅས་ཀྱིས་ནཱ་སོན་ཁང་ནང་ལུ་ཇིན་བེངཀ་ནང་ལུ་ད་ཡུན་བརྟན་གྱི་ཐོག་ལས་ལག་ལེན་འཐབ་ནི་གི་དོན་ལས་ང་བཅས་ཀྱིས་ཀོན་ཛར་བེ་ཤཱན་སྲུང་སྐྱོབ་འབད་ནི་ཡོད་ལགས། ཨེཕ་ཨེསི་སི་གི་རྒྱབ་སྐྱོར་གྱི་ཐོག་ལས་through the project called Integrated Management for PGR ཟེར་མི་ཏེ་ཨ་ནི་པྲོ་ཇེཀཊ་ཀྱི་ཐོག་ལས་ང་བཅས་ལུ་རྒྱབ་སྐྱོར་ལེ་ཤ་གནང་ཡི་ཟེར་ཞུ་ནི་ལགས། སོན་གྱི་རིགས་རྣམ་པ་སྣ་ཚོགས་འདི་ད་ང་བཅས་ཀྱིས་ནཱ་ཇིན་བེངཀ་ནང་འཕྲུལ་ཆས་ནང་བཞག་པའི་སྒང་ལས་ལོ་གཅིག་གི་རྒྱབ་ལས་སོན་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་ལྔ་གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་100གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་ཆོག་ཆོག་སྦེ་སྡོད་འོང་ཟེར་ཞུ་ནི་ལགས། དེ་གིས་ཡང་མ་ཚད་ལས་འགུལ་འདི་གིས་མཐུན་འབྲེལ་གཞི་ཚོགས་ཀྱི་མངའ་འོག་ལུ་ཡོད་པའི་འཐུས་མི་རྒྱལ་ཁབ་ཚུ་ནང་འཇོན་ཐང་ཅན་གྱི་སྔོ་ཤིང་གི་རིགས་ཚན་ཚུ་འཛིན་སྐྱོང་འཐབ་ནི་ལུ་ཡང་ལྷན་ཐབས་འབད་ནི་ཨིན་པའི་ཁར་ཐབས་རིག་མ་འདྲཝ་གི་སྒོ་ལས་སྔོ་ཤིང་གི་རིགས་ཚན་ཚུ་ཡུན་བརྟན་ཅན་ཅིག་སྦེ་ལག་ལེན་འཐབ་ནི་དང་ཉེན་སྲུང་འབད་ནི་ལུ་ཡང་ཕན་རླབས་ཆེ་ནི་ཨིན་པས། ཨ་ནི་མེ་ཤིན་འདི་ང་བཅས་ཀྱིས་ལགས་ཨེཕ་ཨེསི་སི་གི་བ་ཇེཊ་གིས་སྦེ་ཉོ་ཉོཝ་ཨིན་ལགས། ང་བཅས་སོན་སྐམ་ས་ལུ་ཨ་ནི་བཟུམ་མེ་ཤིན་དགོ་པས་ཟེར་སླབ་སྦེ་ཨེཕ་ཨེསི་སི་གིས་ཁོང་གིས་ཏི་རུ་བྱིན་མ་དངུལ་ཁོང་གིས་བྱིན་བྱིནམ་ལས་ཁོང་གིས་རོགས་རམ་གནང་། དེ་ལས་ང་བཅས་ཀྱིས་མཁོ་སྤྲོད་འབད་སྦེ་ནཱ་ད་ལྟོ་ལག་ལེན་འཐབ་དོ་ལགས། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་ལུ་དཀའ་ངལ་དང་གདོང་ལེན་སྦོམ་ཤོས་ཅིག་འདི་ལོ་ཐོག་ཚུ་ལུ་གནོད་སྐྱོན་རྐྱབ་མི་ནད་གཞི་དང་ནད་འབུབ་མ་འདྲཝ་ཚུ་ཨིན། ས་གཞི་བཅུད་ཅན་གུ་ལུ་སོན་རིགས་སྤུས་ཚད་ཅན་ཅིག་བཙུགས། དེ་ལས་བརྟེན་པའི་ལོ་ཐོག་གི་སྔོ་ཤིང་ནུས་ཤུགས་ཅན་ཅིག་ལུ་འགྱུར་སོང་རུང་འབྲས་བུ་ཚོགས་ནི་རེམ་ད་ནད་དང་འབུཔ་གིས་ཐལ་བར་བརླག་བཏང་པ་ཅིན་ཁུངས་མེདཔ་འགྱོ་ནི་ཨིན་པའི་ཚ་གྱང་ལུ་ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ནང་འཁོད་ལུ་ལོ་ཐོག་ལུ་གནོད་པའི་ནད་དང་འབུཔ་ཚུ་དོན་སྨིན་ཅན་ཅིག་སྦེ་འཛིན་སྐྱོང་འཐབ་ནི་གི་དོན་ལུ་མཉམ་འབྲེལ་གྱི་འབྲེལ་མཐུད་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ཏེ་ང་བཅས་ད་ལྟོ་ཨ་ནི་ཨ་ཕ་སི་གི་པྲོ་ཇེཀཊ་གི་དམིགས་ཡུལ་གསུམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱིས་ད་རྒྱ་ནང་ཧོ་པར་སླབ་མི་ཅིག་ཡོདཔ་ལགས། འབུཔ་འདི་ཨ་ནི་ཧོ་པར་འདི་རིགས་ག་དེམ་ཅིག་ཡོདཔ་ཨིན་ན་ཨ་ནི་ཅིག་ལྟ་རྟོག་ཞུ་ནི་ལགས། དབྱིན་ལོ་འབད་བ་ཅིན་2018ནང་ཨ་ནི་ཕོལ་ཨརམ་ཝརམ་སླབ་མི་མེད་ས་ཐོན་ཟེར་ཞུ་ནི་ལགས། ཨ་ཕ་སི་པྲོ་ཇེཀཊ་ཀྱིས་སྦེ་ད་ཨ་ནི་འབུཔ་འདི་ག་དེ་སྦེ་བཀག་ཐབས་འབད་ནི་ཨིན་ན་ཨ་ནི་ལཱ་ཅིག་འབད་དོ་ཟེར་ཞུ་ནི་ཨིན་ལགས། ད་ཨརམ་ཝརམ་གྱི་ཕོ་འདི་ནམ་ཐོན་དོ་ག་ཨ་ནི་ཅིག་ལྟ་དོ་ཟེར་ཞུ་ནི་ལགས། ད་ཨ་ནི་འདི་ག་དེ་སྦེ་ལྟ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཕེ་རོ་མོན་ཊེབ་སླབ་མི་འདི་ང་བཅས་ཡུསི་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་ཕེ་རོ་མོན་ཊེབ་འདི་ང་བཅས་མར་ཨིན་ཌི་ཡ་ལས་འབག་སྟེ་གིས་སྦེ་ང་བཅས་ནཱ་ལོ་གཉིས་ཡར་སོ་ཡི་ལགས། ཨ་ནི་སྦེ་སྦེ་ཨ་ནི་ནམ་ཐོན་དོ་ག་ཏེ་ནམ་སྨན་བཏུབ་པ་ཅིན་རྐྱབ་ནི་ག་ཨ་ནི་གིས་སྦེ་འབད་དོ་ཟེར་ཞུ་ནི་ལགས། མཉམ་འབྲེལ་མཐུད་སྦྲེལ་འདི་གིས་ལོ་ཐོག་གི་ནད་གཞི་དང་ནད་འབུཔ་གི་སྐོར་ལས་རྒྱལ་ཁབ་གཅིག་གིས་གཅིག་ལུ་གནས་ཚུལ་དང་གོ་བརྡ་དུས་ཚོད་ཁར་སྤེལ་ཚུགས་ཏེ་འདི་དང་འབྲེལ་བའི་གདོང་ལེན་དང་གྲ་སྒྲིག་འབད་ནི་ལུ་ཕན་ཐོགས་འབྱུངམ་ལས་ལོ་ཐོག་ཚུ་ནད་དང་འབུཔ་ཚུ་ལས་ཉེན་སྲུང་འབད་ནི་དང་ཡུན་བརྟན་བཟོ་ནི་ལུ་ཁེ་ཕན་འབྱུང་སྟེ་ཡོདཔ་ཨིན། སོ་ནམ་གྱི་མཐུན་རྐྱེན་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་མཐུན་རྐྱེན་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། སོ་ནམ་གྱི་མཐུན་རྐྱེན་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་མཐུན་རྐྱེན་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། དེ་བཟུམ་མའི་མཐུན་རྐྱེན་མེད་པ་ཅིན་ལོ་ཐོག་གི་མཐུན་རྐྱེན་ཚུ་ག་དེ་ཅིག་འབོར་ཆེ་ཏོག་ཏོ་སྦེ་ཡོད་རུང་སུལ་དང་ཚདཔ་འབུཔ་དང་སེམས་ཅན་ཚུ་གིས་གནོདཔ་བཀལ་ཏེ་འོང་འབབ་དང་ཐོན་ཁུངས་མེདཔ་བཟོ་དོ་ཡོདཔ་ལས་ལས་འགུལ་འདི་གིས་ས་གཞི་གི་སྤུས་ཚད་ཡར་རྒྱས་གཏང་ནི་ལས་འགོ་བཙུགས་ཏེ་མཇུག་ལོ་ཐོག་བསྡུ་ཚར་བའི་ཤུལ་ལུ་གནོད་སྐྱོན་མེད་པར་ས་བཞག་ནི་གི་འཕྲུལ་རིག་དང་ཡུན་བརྟན་གོང་འཕེལ་གཏང་ནི་ལུ་རྒྱབ་སྐྱོར་འབད་དེ་ཡོདཔ་ཨིན། ཨེཕ་ཨར་སི་འདི་ཏེ་ནམ་ལས་འགོ་བཙུགས་བཙུགསཔ་སྨོ་ཟེར་བ་ཅིན་གནམ་ལོ་2019ལུ་འགོ་བཙུགས་ཡི་ཟེར་ཞུ་ནི་ལགས། དང་པ་ཊེ་ནིང་ག་ཅིའི་སྐོར་ལས་ཅིག་ཨིན་སླབ་པ་ཅིན་ཁོ་ར་གིས་ཧིང་སངས་ས་ག་དེ་སྦེ་བཟོ་དགོཔ་ཨིན་ན་ལགས། ཨ་ནི་ཅིག་བཟོ་ཡི་ཟེར་ཞུ་ནི། གཉིས་པ་ལུ་འདི་ཊེ་ནིང་ནང་ལུ་ག་ཅི་འབད་ཡི་སླབ་པ་ཅིན་འདི་ཅ་ཆས་འདི་ཚུ་ག་དེ་སྦེ་བཏོན་ནི་ཨིན་ན་ཨ་ནི་སྐོར་ལས་ང་བཅས་ཀྱིས་ཨ་ནི་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ཏེ་གསུམ་པ་ནང་ལུ་འདི་ང་བཅས་མར་ཀེ་ཊིང་ག་དེ་སྦེ་འབད་དགོཔ་ཨིན་ན། ཕར་ལུ་ཚོང་འབྲེལ་འཐབ་ད་ག་དེ་སྦེ་འཐབ་དགོཔ་ཨིན་ན། དེ་ལས་འོང་འབབ་ག་ཏེ་ཆེཝ་ཨིན་ན་ཁོང་ཚུ་ག་ཅི་འབད་དགོཔ་ཨིན་ན་ང་བཅས་ཀྱིས་པྲོ་ཌག་ཤཱན་འདི་བསྟན་ལགས། ཨ་ནི་པི་ཀལ་འདི་བསྟན། ཏེ་ཊེ་ནིང་ཡང་ལེགས་ཤོམ་ཚར་གཉིས་བྱིན་ཡི་ཟེར་ཞུ་ནི་ལགས། ལས་འགུལ་འདི་གི་ཐབས་ཤེས་ཚུ་ལས་བརྟེན་ལོ་ཐོག་གི་འོང་འབབ་ཡར་སེང་འབད་ཚུགས་ནི་ཨིན་པའི་ཁར་སོ་ནམ་གྱི་མཐུན་རྐྱེན་ཚུ་བསགས་བཞག་ཐངས་དང་བཟོ་སྦྱོར་འབད་ཐངས་དེ་ལས་ཚོང་འབྲེལ་གྱི་གོ་སྐབས་ཡར་འཕར་གཏང་ནི་ལུ་ཡང་ཕན་རླབས་བྱུང་སྟེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་ཡོད་པའི་ལས་འགུལ་ཚུ་གི་གྲས་ལས་མཇུག་དང་ཁག་ཆེ་ཤོས་ཅིག་ཨེ་ཤི་ཡ་ལུང་ཕྱོགས་ཀྱི་བཟའ་འཐུང་གི་གནས་སྡུད་གཞི་མཛོད་ཅིག་འགོ་བཙུགས་ཏེ་ཡོད་མི་དེ་ཨིན། ལས་འགུལ་འདི་སྤྱི་ལོ་2021ལུ་འགོ་བཙུགས་ཏེ་སྤྱི་ལོ་2023གྱི་ལོ་མཇུག་བསྡུ་ཁམས་ལུ་གཞི་བཙུགས་འབད་ཚར་ནི་ཨིན་པས། ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་གྱི་མཐུན་རྐྱེན་དེ་ལས་སྒོ་ནོར་གྱི་མཐུན་རྐྱེན་སྨོ་ལགས། ད་སོ་ནམ་འབད་བ་ཅིན་འབྲུ་སྣ་དགུ་གི་རིགས་ཨིན་མས་ལགས། དེའི་ནང་དུ་ལས་ད་རུང་ཚོད་བསྲེ་དེ་ལས་ཤིང་འབྲས་ལགས། དེ་ལས་སྒོ་ནོར་གྱི་ནང་འབད་བ་ཅིན་ཤ་མར་དེ་ལས་སྒོང་རྡོག་གི་ཨ་ནི་ཚུ་ནང་ཡོད་པའི་གི་ཟས་ཀྱི་བཅུད་སྨོ་ལགས། ད་འདྲཝ་མ་འདྲཝ་པྲོ་ཊིན་ཀར་བོ་ཧའི་ཌེ་རེཊ་ཕའི་བར་དེ་ལས་བི་ཊ་མིནསི་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་འདི་ང་བཅས་ཀྱིས་ཞིབ་འཚོལ་འབད་འབད་དེ་ལས་ང་བཅས་མཇུག་ལུ་འབྲུག་རྒྱལ་ཁབ་ཀྱི་དོན་ལས་རྒྱལ་ཁབ་ནང་ལུ་ནེ་ཤ་ནཱལ་ལེ་ཝེལ་ནང་ལུ་ཕུཌ་ཀམ་པོ་ཟི་ཤཱན་ཌེ་ཊ་བེསི་ཅིག་བཟོ་ནི་གི་དམིགས་ཡུལ་ཨ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་བཅུད་ཅན་དང་རང་བཞིན་གྱི་བཟའ་འཐུང་ཁྱབ་ཆེཝ་སྦེ་ཡོད་རུང་ཟས་བཅུད་དང་འབྲེལ་བའི་གཟུགས་ཁམས་ཀྱི་དཀའ་ངལ་ཐོན་དོ་ཡོདཔ་ལས་གནས་སྡུད་གཞི་མཛོད་འདི་ལས་རྒྱལ་ཁབ་ནང་འཁོད་ཀྱི་ ལོ་ཐོག་མ་འདྲཝ་དང་བཟའ་འཐུང་གི་ཟས་བཅུད་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་བཟོ་སྟེ་འདི་དང་འབྲེལ་བའི་གོང་འཕེལ་གྱི་འཆར་གཞི་དང་ལས་སྣ་བརྩམ་ནི་ལུ་ཕན་ཐོགས་འབྱུང་ནི་ཨིན་པས། ལས་འགུལ་སོ་སོ་དང་མ་འདྲཝ་སྦེ་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཨ་ནི་རྒྱལ་ཁབ་15གི་ཏེ་མཁས་མཆོག་འདི་ཚུ་གི་བར་ན་ལུ་ཏེ་ཁྲལ་ཁྲལ་ར་ཞལ་འཛོམས་འདི་ཚུ་གནང་། དེ་ལས་ཞིབ་དཔྱད་འདི་ཚུ་ལྟ་རྟོག་འདི་ཚུ་འབད་མི་གི་གྲུབ་འབྲས་འདི་ཚུ་བར་ན་བཙུགས་ཏེ་གི་སྦེ་ལོ་རྒྱུས་སླབ་འབད་བའི་སྒང་ལས་ཏེ་རྒྱལ་ཁབ་གཅིག་གིས་གཅིག་ལུ་ཏེ་ཁེ་ཕན་ག་ཅི་ཡོད་མི་འདི་ལཱ་འབད་ནི་དང་དེ་ལས་ཏེ་འཕྲུལ་ཆས་ཀྱི་རིགས་ལས་འབད་རུང་འདྲ་ག་ཅི་ར་འབད་དེ་ར་འབད་རུང་འདྲ་ཏེ་གཅིག་གིས་གཅིག་ལུ་ཏེ་གོ་བ་བརྡ་སྤྲོད་དང་ཁོང་གིས་ཞིབ་དཔྱད་འབད་མི་འདི་ཚུ་ཏེ་གཅིག་གིས་གཅིག་ལུ་སླབ་པའི་སྒང་ལས་ང་བཅས་ལུ་འདི་ཕན་པ་ཡོདཔ་སྦེ་ར་མཇལ་ཡི། ཨ་ནི་ལས་འགུལ་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཞིབ་དཔྱད་རྐྱབ་ཞིནམ་ལས་ལྟ་རྟོག་འབད་བའི་གི་གྲུབ་འབྲས་འདི་ཚུ་ཏེ་ལོག་སྟེ་ཏེ་ཁེ་ཕན་ལེགས་ཤོམ་སྦེ་ཡོདཔ་འབད་བ་ཅིན་རྫོང་ཁག་ག་ར་ནང་ལས་ཕར་དེ་བཟུམ་ལོག་སྟེ་ར་ཏེ་དེ་བཟུམ་གྱི་ཏེ་ཞིབ་དཔྱད་འབད་མི་གི་གྲུབ་འབྲས་འདི་ཚུ་ཐོན་མི་འདི་ཚུ་གི་ཏེ་ལས་འགུལ་བཟུམ་ཅིག་སྦེ་འབད་བཏུབ་ནི་གི་གོ་སྐབས་སྦོམ་སྦེ་མཇལ་ཡི་ཟེར་ཞུ་ནི་ཨིན། རྒྱལ་ཁབ་ནང་ལུ་སོ་ནམ་དང་འབྲེལ་བའི་ཡར་རྒྱས་གོང་འཕེལ་ག་ཅི་ར་འབད་རུང་མ་ས་གཞི་དང་དེ་ཁར་བཙུགས་པའི་སོན་དེ་ལས་སྐྱེ་བའི་སྔོ་ཤིང་དང་འབྲས་བུ་དེ་ལས་ལོ་ཐོག་བསྡུ་ནི་དང་བཙོང་ནི་ཚུན་ཚོད་ཀྱི་རིམ་འཁོར་འདི་ཡར་དྲག་གཏང་ནིའི་དོན་ལུ་མ་དངུལ་གྱི་རྒྱབ་སྐྱོར་གནང་མི་འདི་ལུ་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཞུཝ་ཨིན། སྔོན་མ་སྔོན་བྱོན་རྒྱལ་བ་གོངམ་ཚུ་འབྲུག་རྒྱལ་ཁབ་ནང་བྱོནམ་ད་དེ་ནང་ཡོད་པའི་སྐྱེད་ཚལ་ཚུ་རང་བཞིན་གྱི་སྨན་གྱིས་གྲུབ་ཡོད་པའི་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་གཟིགསཔ་ལས་རྒྱལ་ཁབ་ཀྱི་མིང་ཡང་སྨན་ལྗོངས་འབྲུག་གི་རྒྱལ་ཁབ་ཟེར་བཏགས་གནང་ནུག། ཨ་ནི་བཟུམ་གྱི་སྔོ་ཤིང་ལས་རང་བཞིན་གྱི་སྨན་ཐོན་སའི་གི་ས་གོ་ཅིག་འདི་སྤུ་ན་ཁ་རྫོང་ཁག་རྟ་ལོག་སྒང་གི་གཡུས་ཚན་འདི་ནང་ཨིན་པས། སྔོ་ཤིང་བྱ་གི་རིགས་མཉེ་ཤི་ཐིབས་ཡོན་ཏན་སྒྲོལམ་དང་ཨམ་ཅ་ཀ་ཚུ་སྔོན་དང་ཕུ་ལས་ར་གཡུས་ཚན་འདི་ནང་སྨན་སྦེ་ལག་ལེན་འཐབ་སྲོལ་འདུག། ཧེ་མ་ང་བཅས་ཕ་མེས་ངོ་ར་མི་ཤེས་ལགས། ཨ་པ་བུ་ཚོང་རྐྱབ་པར་ཡར་ཕ་རི་འགྱོ། ཕ་རི་ལས་བྱ་རི་ཨང་གོ་ཡོང་། ཨ་ནི་འཐུང་། དེ་ལས་ཀ་ལི་ཕུ་འགྱོ། ཀ་ལི་ཕུ་ལས་ཡོང་བ་འོང་འཐུང་། ཨ་ནི་སྦེ་འཐུངམ་མས་ལགས། བྱ་ཨང་གོ་རེ་ལུ་ང་བཅས་རེ་དེ་15རེ་ཨིན་མས་ལགས། ཨ་ནི་སྦེ་བྱ་དགོ་པའི་ཨང་གོ་ཅིག་ཡོང་ད། ང་བཅས་ཕམ་ཚུ་ཨ་ནི་སྦེ་ཡོང་འཐུངམ་མས་ལགས། དེ་ལས་ལོ་ང་བཅས་ངོ་ར་ལྷོད་པའི་ངང་ལས་བྱ་ཨང་གོ་འདི་ཐོན་ནི་མིན་ནུག་ལགས། ཏེ་བྱ་ཨང་གོ་འདི་ཐོན་ནི་མེད་ཤེས་ར་ནི་ཡོན་ཏན་སྒྲོལམ་འདི་བཅད་བཙོ་འཐུང་། ཏེ་ཨ་ནི་དེ་སྦེ་མི་ཐོབ་ལགས་ནི། ཤིང་ཐོམ་ཤིང་དགུ་ཨིན་ལགས་སྐྱེ་ས་ར། ཏེ་ཐོམ་ཤིང་ཤིང་སྦོམ་མི་དགུ་སྐྱེཝ་ལགས་ནི། ཏེ་ཨ་ནི་རྐངམ་ལགས་རྐང་ཚི་ལགས་ཚི་རྡོག་མ་ཅན་ཏེ་འཚོལ་བར་འགྱོཝ་ལགས། བྱ་བའི་ཏེ་བཙོ་འཐུང་ནི་མེད་ལགས་ནཱ་ལུ། ད་རེས་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ལས་བརྟེན་ན་གཞོན་གོང་འཕེལ་གྱི་མ་དངུལ་རྒྱབ་སྐྱོར་ཐོག་རྟ་ཧོ་སྒང་གཡུས་ཚན་འདི་ནང་ཨམ་སྲུ་གི་ཤེས་ཡོན་དང་རིག་རྩལ་ཡར་དྲག་གཏང་ནི་དང་ན་གཞོན་དང་འབྲེལ་བའི་ལཱ་གི་གོ་སྐབས་བཟོ་ནི་གི་དོན་ལུ་ཇ་གི་བཟོ་གྲྭ་ཁང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ན་གཞོན་གོང་འཕེལ་མ་དངུལ་གྱི་སྨོ་ལགས་ང་བཅས་ར་ཁ་ཐུག་ལས་ད་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་ཟེར་བ་ཅིན་ད་གཅིག་འདི་སྦྱོང་བརྡར་ཨིན་ལགས། ཇ་བཟོ་ནི་གི་སྦྱོང་བརྡར་ཅིག་སྨོ་ཤིག་ལགས། དེ་ལས་གཉིས་པ་འབདཝ་ད་ང་བཅས་ཀྱི་ཇ་བཟོ་ནི་གི་མེ་ཤིནས་འདི་ཚུ་ལགས་ཨི་ཀུའིབ་མེནཊསི་སླབ་མས་སྨོ་ལགས། འདི་ཚུ་ཡང་ང་བཅས་ཀྱིས་ནཱ་ལས་ར་ད་པྲོ་ཇེཀཊ་ལས་སྦེ་ཁོང་ལུ་ཆ་རོགས་འབད་ཡི་ལགས། ད་ང་བཅས་ཨ་ནི་ལས་འགུལ་འདི་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་ནཱ་ཨིན་ན་གཞོན་འདི་ཚུ་ཨ་ནི་ཕྱི་ཁ་ལས་ཕར་ལཱ་གཡོག་འཚོལ་འགྱོ་མ་དགོ་པར་གཡུས་ཁར་ར་སྡོད་བཅུག་ནིའི་དོན་ལུ་འགོ་བཙུགས་ནུག་པ་ལགས། ཏེ་ཨ་ནེ་སྦེ་ཁོང་ཨམ་སྲུ་ཚུ་གིས་དྲོ་པ་ཧཱ་ལས་ཁྱིམ་ནང་ལས་ཐོན་ཞིནམ་ལས་ཇ་གི་སྔོ་ཤིང་ཚུ་འཚོལ་བར་འགྱོཝ་ཨིན་པས། སྔོ་ཤིང་གི་རིགས་ཚུ་ཡང་ཚལ་མ་གཏུབ་དྲགས་བྱག་དང་ཤིང་ཚུ་གུ་འཛེགས་ཏེ་བཏོག་དགོ་དོ་ཡོདཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་ཤིང་ཁ་འཛེགས་ཞིན་ན་མཉེན་ཤིང་འཐུ་སྟེ་རྐྱབ་ཨིན་པས། དེ་ལས་ཡོན་ཏན་སྒྲོལམ་འདི་མང་ཆེ་ཤོས་ར་བྱ་གི་སྐེད་པ་བཀལ་ནི་འདི་གིས་བྱ་གུ་འཛེགས་ཏེ་རྐྱབ་ཨིན་པས། བྱ་གི་སྔོ་ཤིང་གི་གྲས་ལས་གཅིག་འདི་ཨམ་ཅ་ཀ་འདི་ཨིན་པས། ཨམ་ཅ་ཀ་འདི་ཤིང་སྦོམ་ཚུ་གི་ཞལ་ལག་ཚུ་གུ་སྐྱེ་དོ་ཡོདཔ་ལས་ཤིང་ཁར་འཛེགས་ཏེ་བཅག་དགོ་དོ་ཡོདཔ་ཨིན་པས། བྱ་གི་འདབ་མ་ཚུ་བཏོག་པའི་གི་སྐབས་ལུ་ལེགས་ཤོམ་སྦེ་བསལ་ཏེ་བཏོག་བཏུབ་མི་ཚུ་བཏོག། ལྕུག་གུ་ཡོད་མི་འདི་ཚུ་ཤུལ་ལས་བཏོག་ནི་གི་དོན་ལུ་བདག་འཛིན་འཐབ་སྟེ་བཞག་དགོ་དོ་ཡོདཔ་ཨིན་པས། བྱ་གི་སྔོ་ཤིང་ཚུ་ཚངམ་སྦེ་བཅག་ཚརཝ་ད་ལོག་སྟེ་བྱ་བཟོ་གྲྭ་ཁང་འདི་ནང་འགྱོཝ་ཨིན་པས། བྱ་གི་འདབ་མ་ཚུ་སོ་སོ་སྦེ་ཕྱེ་ཞིན་ན་དེ་ལས་ཕྱེ་མ་རུག་རུག་སྦེ་བརྫམ་སྟེ་ཆུ་ཚན་ནང་བཙོཝ་ཨིན་པས། དེ་ལས་སྐར་མ་15་དེ་ཅིག་གི་རྒྱབ་ལས་བུལ་ཏོག་བླུགསཔ་ཨིན་པས། དེ་གི་ཤུལ་ལས་བྱ་གི་ཚོས་གཞི་འདི་གནགཔོ་བཟོ་ནི་གི་དོན་ལུ་ཐལ་ཁུ་བླུགསཔ་ཨིན་པས། བྱ་འདི་ཉིན་མ་དེ་འདི་ལེགས་ཤོམ་སྦེ་སྐམ་ཞིན་ན་ལྗིད་ཚད་ག་དེམ་ཅིག་ཐོན་མི་འདི་ཐིམ་ཕུག་ལུ་ཚོང་འབྲེལ་གྱི་དོན་ལུ་བསྐྱལ་བཏངམ་ཨིན་པས། དེ་ནང་ལྷོདཔ་ད་ལུ་ཏེ་ང་བཅས་ཀྱིས་ལོག་ཅི་ར་ཨ་ནི་ལེགས་ཤོམ་སྦེ་ཚར་ཅིག་བལྟ་ཞིནམ་ད་སྦེ་དེ་ལས་ང་བཅས་ཀྱིས་ནཱ་ལུ་མར་ཀེ་ཊིང་ཟེར་ཞུཝ་མེན་ན་ཨིང་ལིཤ་ནང་འབད་བ་ཅིན། སོ་མར་ཀེ་ཊིང་གི་དོན་ལས་ང་བཅས་ཀྱིས་པོརོ་སེ་སིང་འབད་དགོ་པས། དེ་ལས་ཨ་ནཱ་ལུ་དེ་ལས་པེ་ཀེ་ཇིང་འབད། དེ་ལས་ལེ་བེ་ལིང་ཚུ་འབད། དེ་ལས་ཨ་ནི་ཚུ་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་ཟེར་ཞུཝ་མས་ལགས། སོ་ཨ་ནི་ཝེ་ལུ་ཨེ་ཌི་ཤཱན་འབད་ཞིནམ་ད་སྦེ་དེ་ལས་ང་བཅས་ཀྱིས་བཙོང་མི་ལགས། ད་ང་བཅས་ཀྱིས་ད་བཙོངམ་ད་ལུ་མར་ཁྲོམ་ཁ་ལུ་མར་ཨ་ནི་སྦེ་བཙོང་ནི་མེད་ལགས། ང་བཅས་ཀྱིས་རོགས་ཧེ་མ་ལས་ར་ང་བཅས་ར་ལས་ཁུངས་དང་ལས་ཁུངས་ཁ་སླབ་སྟེ་གིས་སྦེ་ལགས། ཏེ་རོགས་ཡ་མི་དབང་གཞིས་ཤོག་གི་པྲོ་ཇེཀཊ་ཨོ་གོབ་ཟེར་འདུག་སྨོ་ལགས། ཨ་ནི་ཨོ་གོབ་ལུ་ང་བཅས་ཀྱིས་བཏང་མི་ལགས། ཨོ་གོབ་ནང་བཏང་། དེ་ལས་མང་ཤོས་ཅིག་ཨོ་གོབ་ནང་ར་བཏང་མི་ལགས། ང་བཅས་ཏེ་ཨོ་གོབ་ཀྱིས་སྦེ་རོགས་ང་བཅས་ར་གི་ནང་ང་བཅས་ར་འབྲུག་གི་མི་དང་དེ་ལས་ཕྱི་ཁའི་མི་ལུ་བཙོང་དོ་འོང་མས་ལགས། ཏེ་ཕར་ལས་ཏི་རུ་འདི་འབད་བ་ཅིན་ཏེ་ང་བཅས་གུ་རུབ་ཀྱི་དོན་ལུ་ཨེ་ཀའུནཊ་ཅིག་བཟོ་སྦེ་ཏེ་70%་འདི་ཨེ་ཀའུནཊ་ནང་བཙུགས་ཏེ་30%་འདི་ང་བཅས་ཆ་ཁྱབ་ཌི་བའིཌ་འབད་ཡི་ལགས། ད་རེས་འབདཝ་ད་ང་བཅས་ཀྱིས་ད་ཨ་ནི་པྲོ་ཇེཀཊ་འདི་འགོ་བཙུགས་ཏེ་གིས་སྦེ་ལོ་བདུན་དེ་ཅིག་ཡར་སོ་ཡི་ལགས། ལོ་བདུན་འགྱོཝ་ད་དེ་ལས་DAMC་སྨོ་ལགས། མར་ཀེ་ཊིང་དང་ཀོ་ཨོꯄ་རེ་ཊིབསི་གི་ཌི་པཱརཊ་མེནཊ་གིས་སྦེ་ཕར་ཁོང་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ཇ་བཟོ་ནི་གི་ཚོགས་པ་ཅིག་བཟོ་ཡི་ལགས། ན་གཞོན་ཚུ་གི་ནང་དེ་ལས་ཇ་བཟོ་ནི་གི་ཚོགས་པ་ནང་འདི་ང་བཅས་ཨམ་སྲུ་ཚུ་ཡོད་ལགས། ཨ་ནི་བཟུམ་གྱི་ལས་འགུལ་འགོ་བཙུགས་མི་འདི་གིས་ང་བཅས་ར་གི་རྒྱལ་ཁབ་ནང་རང་བཞིན་ལས་ཐོན་པའི་སྨན་གྱི་རིགས་ཚུ་ཡར་དྲག་གཏང་ནི་ལུ་ཕན་ཐོགས་བྱུང་ཡོདཔ་མ་ཚད་ན་གཞོན་ཚུ་གི་མི་ཚེ་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ཕན་ཐོགས་བྱུང་སྟེ་ཡོདཔ་ཨིན་པས། སྐུ་གཟུགས་བཟང་པོ། ང་རའི་མིང་འདི་འབད་བ་ཅིན་དབང་ཕྱུག་རིན་ཆེན་སླབ་ཨིན། ང་རའི་གཡུས་འདི་འབད་བ་ཅིན་ཆེམ་ལུ་ལས་ཨིན། ཏེ་འབྲུག་པ་ཨ་ཏི་ར་ཨོམ་རྐྱབ་པར་འགྱོ་དོ། ངེའི་མིང་མིག་མོག་མོ་ཨིན། ང་གཡུས་སྟང་ཅི་ལས་ཨིན། ད་ལྟོ་འབད་བ་ཅིན་ང་ཨོམ་རྐྱབ་པར་འགྱོ་བའི་སྒང་ཨིན། ངེའི་མིང་འདི་འབད་བ་ཅིན་ཚེ་རིང་རྡོ་རྗེ་ཨིན་ལགས། གཡུས་འབད་བ་ཅིན་སྟང་ཅི་ལས་ཨིན་ལགས། ང་འབྲུག་པ་ཨ་ཏི་ར་ནང་ཨོམ་རྐྱབ་པར་འོངམ་ཨིན་ལགས། ངེའི་མིང་འདི་འབད་བ་ཅིན་ཚེ་རིང་ཆོས་སྒྲོན་ཨིན་ལགས། ངེའི་གཡུས་འདི་འབད་བ་ཅིན་སྟང་ཅི་ལས་ཨིན་ལགས། ང་ཨོམ་རྐྱབ་པར་འགྱོ་ནི་སྦེ་ཨིན་ལགས། འབྲུག་པ་ཨ་ཏི་ར་རྟ་ལམ་སྟང་ཅ་ཉིན་ཕེ་དང་མཁན་གྲུབ་ཀྱི་གཡུས་ཁར་ཁྱིམ་གོང་གྲངས་47་ལས་རང་རང་སོ་སོ་གི་སྦ་ལས་ཐོན་མི་གི་ཨོམ་རྐྱབ་པར་འགྱོ་དོ་ཡོདཔ་ཨིན་པས། ཨོམ་འདི་ཚུ་ཨོམ་བཟོ་གྲྭ་འཕྲུལ་ཁང་འདི་ནང་བསྐྱལ། དེ་ལས་ཨོམ་ལི་ཊར་ག་དེ་ཅིག་བསྐྱལ་ཡི་ག་ཐོ་བཀོད་འབད་ཞིནམ་ལས་རོགས་རང་རང་སོ་སོ་གི་ཁྱིམ་ནང་འགྱོཝ་ཨིན་པས། ང་བཟུམ་ཅིག་འབད་བ་ཅིན་ད་ད་ལྟོ་ཁེམ་དྲུག་ལས་ཨིན། ཨོམ་ཁེམ་དྲུག་གི་ཨོམ་གྱི་འཕྲུལ་ཁང་གི་ནང་ལུ་ཨིན། ཏེ་འབྲུག་པ་ཨ་ཏི་ར་ཨོམ་འདི་བསྐྱལ་སྦེ་ཏེ་ཨ་ནི་སྦེ་ར་ལོག་འགྱོ་དོ་ཟེར་ཞུ་དོ་ལགས། ད་རེས་བཟུམ་ཅིག་འབད་བ་ཅིན་ མཁྱེན་འབྲུག་ཀུན་ཕན་ཨོམ་སྡེ་ཚན་གྱིས་ཨོམ་ལས་ཐོན་པའི་གི་ཐོན་སྐྱེད་མར་དང་དར་ཚིལ་ཚུ་བཟོ་ནི་ལུ་གཙོ་བོ་བཏོན་ཏེ་ཡོདཔ་ཨིན། མར་དང་དར་ཚིལ་བཟོ་ཐངས་འདི་ཡང་གཞན་མི་ཨོམ་ཁྲུས་ཁང་ནང་བཟོ་དོ་བཟུམ་སྦེ་དང་པ་ར་ཨོམ་འདི་ཚུ་ཁྲུས་ཆུ་འདི་ནང་བླུགས། དེ་ལས་དཝ་དང་མར་སོ་སོ་སྦེ་བཏོན་བཞགཔ་ཨིན་པས། ནུབ་མོ་ཅིག་བཞག་པའི་གི་ཤུལ་ལས་དང་པ་ར་མར་བཟོ། དེ་གི་ཤུལ་ལས་དར་ཚིལ་བཟོ་ནི་འགོ་བཙུགསཔ་ཨིན་པས། ང་བཅས་ནཱ་ཨོམ་འདུ་འཇོ་ཁང་ནང་ལུ་ང་བཅས་ལཱ་འབད་མི་བཞི་ཡོད་ཟེར་ཞུ་ནི་ལགས། ཏེ་ངེ་གི་འགན་ཁུར་འདི་འབད་བ་ཅིན་ཏེ་མང་ཤོས་ར་མར་ཀེཊ་འབད་ནི་འདི་ཨིན་ཟེར་ཞུ་ནི་ལགས། ཏེ་ཁོང་གསུམ་འབད་བ་ཅིན་ཏེ་ནཱ་ལུ་པོརོ་སེསི་འབད་ནི་དེ་ལས་ཏེ་ཨོ་ཕིསི་གི་ལཱ་ཕའི་ནེན་ཤཱལ་འདི་ཚུ་བལྟ་ནི་གི་ཁོང་གསུམ་གྱིས་འབད་དོ་ཟེར་ཞུ་ནི་ལགས། ཨོམ་གྱི་རིན་གོང་འདི་ཡང་ཁོང་ར་ཐོན་མི་ཚུ་ལུ་ལི་ཊར་སྦེ་རྩིས་རྐྱབ་དོ་ཡོདཔ་ད་དེ་ཡང་ཟླ་རིམ་གྱི་དངུལ་ཕོགས་སྦེ་རྩིས་རྐྱབ་དོ་ཡོདཔ་ཨིན་པས། མཁྱེན་གྲུབ་ཀུན་ཕན་ཨོམ་སྡེ་ཚན་གྱིས་མར་དང་དར་ཚིལ་ཚུ་གཙོ་བོ་ར་ཐིམ་ཕུག་ལུ་ཡོད་པའི་འབྲུག་སྒོ་ནོར་གོང་འཕེལ་ཚད་འཛིན་BLDC་ཨའུཊ་ལེཊ་ནང་བཙོང་དོ་ཡོདཔ་ཨིན་པས། མར་དང་དར་ཚིལ་བཙོང་མི་གི་ཏེ་ཏི་རུ་ཁེབ་ས་འདི་ཏེ་40%་དེ་ཅིག་ཏེ་གུ་རུབ་ཀྱི་ཨེ་ཀའུནཊ་ནང་ལུ་དེ་སྦེ་བཙུགས་དོ་ཟེར་ཞུ་ནི་ལགས། ཡར་ལི། ཏེ་གཞན་མི་འདི་ང་བཅས་ར་གི་ཏེ་ལཱ་འབད་མི་གི་ཏོ་ལོབ་རྐྱབ་ནི་དེ་ལས་ག་རི་གི་མེན་ཊེ་ནེནསི་མར་ཁུ་བླུག་ནི་ཏེ་དེ་བཟུམ་སྦེ་བིཇི་ལི་གི་ཁྲལ་འདི་ཚུ་ཏེ་བཏབ་ནི་ནང་ལུ་འགྱོ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཨོམ་གྱི་ཁྲུས་ཁང་འདི་ནང་མར་དང་དར་ཚིལ་གྱིས་མ་དོ་བར་གཞན་མི་མཐུན་རྐྱེན་ཨའིསི་ཀྲིམ་ཡོ་གརཊ་དང་ཞོ་ཚུ་བཟོ་ནི་གི་འཆར་གཞི་ཚུ་ཡང་ག་ར་བརྩམས་ཏེ་གི་སྦེ་འདུག། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགྲ་མེད་རྩེ་ལུ་ཆབ་མཛོད་བཟོ་སྐྲུན་དང་བཀྲ་ཤིས་སྒང་པི་སི་ཡིག་ཚང་ནང་ལུ་ཆུ་མཛོད་ཁང་བཙུགས་སྒྲིག་དེ་ལས་ལྷུན་རྩེ་ལུ་བརྒྱུད་འཕྲིན་ཡིག་ཚང་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་དགུ་པའི་སྤྱི་ཚེས་14་གི་ཕྱི་རུ་ཆུ་ཚོད་4་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15་གི་ཉིནམ་ཆུ་ཚོད་2་དང་སྐར་མ་30་ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་3་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་22326་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt་ནང་ལུ་གཟིགས་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་གདན་གཅིག་ལུ་ཡན་ལག་ཡིག་ཚང་སྦེ་ལག་ལེན་འཐབ་ནི་གི་དོན་ལུ་ས་གོ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་ཚིག་འགན་ལེན་ཚུ་པདྨ་དགའ་ཚལ་ཡན་ལག་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་9་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77716979་དང་17674806་དེ་ལས་17421857་གི་ནང་ལུ་འབྲེལ་བ་འཐབ་གནང་ཟེར་མས། Indo Venture Private Limited གིས་རང་མགོ་རང་འདྲོངས་ཀྱི་དོན་ལུ་སོ་ནམ་ཐོན་སྐྱེད་ཚུའི་སྐོར་ཡོངས་འབྲེལ་indo-b2bt.com་གཞི་བཙུགས་འབད་ཡི་ཟེར་ཨིན་མས། དེ་ནང་ལུ་པ་ཝར་ཊི་ལརསི་དང་སོན་བཏབ་ནི་གི་ཌོརོནསི་དེ་ལས་རེན་ཝ་ཊར་ཧར་ཝེསི་ཊིང་སིས་ཊེམ་དང་ཝ་ཊར་སི་པི་རིང་ཀལསི་སི་ཊོབ་ཤེ་ཌིང་འཕྲུལ་ཆས་ཀོརན་པི་ལརསི་དེ་ལས་བསིལ་མཛོད་ཚུ་ཡོདཔ་མ་ཚད་བཟོ་གྲྭ་དང་ཚོང་ལས་ཚུ་ནང་ལུ་དགོ་པའི་འཕྲུལ་རིག་ལེ་ཤ་ར་ཡོད་ཟེར་ཨིན་མས། དེ་སྦེ་གཞི་བཙུགས་འབད་དགོ་མི་འདི་ཡང་ཕྱིའི་རྒྱལ་ཁབ་ལས་ནང་འདྲེན་མ་ཕབ་དང་མི་སེར་ཚུ་རང་མགོ་རང་འདྲོངས་བཟོ་ཐབས་ལུ་དམིགས་ཏེ་ཨིན། ང་བཅས་ཀྱི་ལས་སྡེ་ནང་ལུ་ལོ་ངོ་20་ལྷག་སྟེ་ཉམས་མྱོང་དང་ཁྱད་རིག་ལྡན་པའི་ལས་བྱེདཔ་ཚུ་གིས་ཞབས་ཏོག་ཚུ་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ཏེ་འཕྲུལ་ཆས་ཚུ་བཀྲམ་སྤེལ་འབད་དོ་ཡོདཔ་ཨིན། ཁ་གསལ་སྦེ་མཁྱེན་ཐབས་ལུ་indo-b2bt.com་དང་ཡང་ན་17914444་ནང་ལུ་འབྲེལ་བ་འཐབ་གནང་། ག་ར་གིས་ང་བཅས་དང་གཅིག་ཁར་མ་འོངས་སོ་ནམ་གྱི་ལཱ་འདི་ཡུན་བརྟན་སྦེ་གནས་ཏེ་མི་སེར་རང་མགོ་རང་འདྲོངས་བཟོ་ཐབས་ལུ་བརྩོན་ཤུགས་བསྐྱེད་གེ། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཀུན་བཟང་མོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་དཔོན་གཉིས་ཀེམ་གཅིག་དང་དམག་སྡེའི་འགོ་དཔོན་17ལུ་གོ་གནས་ཡར་སེང་གི་ལེགས་དར་གནང་ཡི། རྒྱལ་ས་ལུ་ཡོད་མི་ཚོང་པ་མང་ཤོས་ཅིག་ར་ཚོང་ལཱ་འདི་ཨུ་ཐུ་ཏོ་ཅིག་འགྱོ་མི་བཏུབ་དོ་ཡོདཔ་ཨིན་མས། དགེ་ལེགས་ཕུག་ལུ་མི་དང་གླངམོ་ཆེ་གི་བར་ན་གི་སྟབས་མ་བདེཝ་འདི་འཕྲོ་མཐུད་དེ་ར་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་སྦེ་ཀརྨ་ཡོན་ཏན་ལུ་དཔོན་གཉིས་ཀེམ་གྱི་བདག་རྐྱེན་བུ་ར་དམརཔོ་དང་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེ་དེ་ལས་རྒྱལ་པོའི་སྐུ་སྲུང་དམག་སྡེ་ཚུ་ནང་ལས་འགོ་དཔོན་17ལུ་གོ་གནས་ཡར་སེང་གནང་ཡི། ད་རུང་མི་དབང་མཆོག་གིས་ན་ཧིང་རྒཔོ་ལུ་དར་གནང་ཡོདཔ་མ་ཚད་གཟིམ་དཔོན་འོགམ་གསརཔ་ཅིག་ཡང་བསྐོ་བཞག་གནང་ཡོདཔ་ཨིན། དྲག་ཤོས་ཀརྨ་ཡོན་ཏན་འདི་རྒྱལ་པོའི་གཟིམ་དཔོན་ཡིག་ཚང་ནང་ལྕོགས་གྲུབ་འཛིན་སྐྱོང་ཡིག་ཚང་གི་འགོ་འཛིན་ཨིན་མས། ཁོ་གིས་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ནུག། མི་དབང་མངའ་བདག་རིན་པོ་ཆེ་དྲག་པོའི་དམག་སྡེ་གི་མངོན་མཐོའི་བཀོད་དཔོན་སྤྱི་ཁྱབ་འབདཝ་ལས་རྒྱལ་གཞུང་བསྟན་སྲུང་དམག་སྡེའི་འགོ་དཔོན་10དང་རྒྱལ་པོའི་སྐུ་སྲུང་དམག་སྡེའི་འགོ་དཔོན་གཅིག་དེ་ལས་རྒྱལ་གཞུང་འབྲུག་གི་འགག་སྡེའི་འགོ་དཔོན་དྲུག་ལུ་དམག་སྲིད་འོག་མ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ཡོདཔ་ཨིན། རྒྱལ་པོའི་གཟིམ་དཔོན་ཡིག་ཚང་ནང་བདག་སྐྱོང་གཙོ་འཛིན་འགོ་དཔོན་སྦེ་ཕྱག་ཞུ་མི་ཀ་ཀ་འདི་གཟིམ་དཔོན་འོགམ་སྦེ་བསྐོ་བཞག་གནང་ཡི། རྒྱལ་པོའི་གཟིམ་དཔོན་ཡིག་ཚང་ནང་ཕྱག་མ་ཞུ་བའི་ཧེ་མ་ཁོ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་འཆར་གཞི་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ཁག་ན་ཧིང་རྒེད་འོག་གི་རྒཔོ་གསརཔ་ཀི་ལེ་རྒྱལ་མཚན་ལུ་ཡང་དར་གནང་ཡོདཔ་ཨིན། རྒཔོ་གསརཔ་འདི་ཡང་ཧེ་མའི་རྒཔོ་འདི་དགོངསམ་ཞུ་བའི་ཤུལ་མ་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་17ལུ་དུས་མིན་བཙག་འཐུ་འགོ་འདྲེན་འཐབ་སྟེ་བཙག་འཐུ་འབད་ནུག། ཏེ་མི་སེར་ཚུ་གི་ཕན་བདེ་ལུ་ས་གནས་གཞུང་ཚུ་ཁག་ཆེཝ་ཨིནམ་ཐུགས་ཁར་བསྣམས་ཏེ་མི་དབང་མངའ་བདག་རིན་པོ་ཆེ་གིས་རྒཔོ་ཚུ་ལུ་དར་འདི་མི་དབང་མཆོག་ཁོ་ར་གིས་ར་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་ཁང་ནང་ལུ་སྦེ་ཉིནམ་གཉིས་ཀྱི་རིང་ལུ་རྒྱལ་སྤྱིའི་ཀེན་སར་གྱི་གྲོས་འཛོམས་ཚོགས་ས་ལུ་ཀེན་སར་གྱི་ནད་གཞི་ཐོབ་སྟེ་ཡོད་མི་ཚུ་གིས་ཁོང་ར་གི་ལོ་རྒྱུས་ཚུ་བཤད་དེ་ཡོདཔ་ཨིན། ཏེ་གྲོས་འཛོམས་ཉིནམ་མཇུག་གི་ཚེ་མི་དབང་རྒྱལ་ཡུམ་ཚེ་རིང་དཔལ་མོ་མཆོག་གིས་མོ་ར་ཀེན་སར་མྱོང་སྟེ་བཞུགས་པའི་གི་སྐོར་ལས་གསུངས་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་ནད་གཞི་ཀེན་སར་འདི་ལོ་ཡི་རྒན་གཞོན་མེད་པར་མི་རིགས་ཀྱི་དབྱེ་བ་མེད་པར་རྒྱུ་ཡོད་མི་དང་མེད་མི་ཟེར་མེན་པར་ག་ར་ལུ་ཐོབ་སྲིད་ཟེར་གསུངས་པའི་ཁར་ནད་གཞི་འདི་བཀག་ཐབས་འབད་ཚུགས་མི་ཅིག་ཨིན་ཟེར་གསུངས་ཡི། ཏེ་རྒྱལ་སྤྱིའི་ཀེན་སར་གྱི་གྲོས་འཛོམས་འདི་ཁ་ཙ་མཇུག་བསྡུ་ཡོདཔ་ཨིན། མི་དབང་རྒྱལ་ཡུམ་མཆོག་སྤྱི་ལོ་2017ལས་ཀེན་སར་མྱོང་སྟེ་བཞུགས་ཡོདཔ་ད་མི་དབང་རྒྱལ་ཡུམ་མཆོག་གིས་སྨན་བཅོས་ཚུ་ཡང་སྤྱི་ལོ་2019ལས་འགོ་བཙུགས་གནང་ནུག། རྒྱལ་སྤྱིའི་གྲོས་འཛོམས་འདི་ནང་གྲལ་ཁར་གཏོགས་མི་ཚུ་གིས་མི་དབང་རྒྱལ་ཡུམ་མཆོག་ཀེན་སར་མྱོང་སྟེ་བཞུགས་མི་གི་སྐོར་ལས་ཉན་ནིའི་གོ་སྐབས་ཐོབ་ཡོདཔ་ཨིན། When my doctor told me that I had cancer, you know, it was a numbing experience. And everyone just kept telling me, you know, "Oh, you're so strong, you're so brave," you know. But inwardly, you go through a lot, a lot of trauma. You know, the emotional, the mental, the physical pain, and the struggle that you have to go through. Not outwardly, it's mostly within, which you try to hide actually. You don't want to show people that you're weak. You know, the family means so much. Family support and the love, the care is vital, is important when you're going through this. མི་དབང་རྒྱལ་ཡུམ་མཆོག་གིས་སྨན་བཅོས་ཀྱི་འཆར་གཞི་ནང་ལུ་སྨན་བཅོས་ཀྱི་ཐབས་ལམ་གཞན་མི་ཚུ་ཡང་བཙུགས་དགོཔ་ཁག་ཆེ་བའི་སྐོར་ལས་གསུངས་ཡི། I believe that with chemotherapy, immunotherapy, radiation, you need to combine. You need to combine with alternative healings. It makes it so much better. I would advise everyone who is taking cancer treatment to go for alternative healing also. གསུང་བཤད་མཇུག་བསྡུཝ་དང་འབྲེལ་མི་དབང་རྒྱལ་ཡུམ་མཆོག་གིས་ཐུགས་ཀྱི་རེ་འདོད་དང་མནོ་བསམ་སྒྲིང་སྒྲི་སྦེ་བཏང་དགོ་པའི་སྐོར་ལས་གསུངས་ཡི། Be brave. And we all have to realize there's nothing wrong in your hair falling, there's nothing wrong in having cancer. There is life beyond cancer. And that's the time I learned, you know, to appreciate life and try to treasure every moment. My love, my support, in every way is there for you. གྲོས་འཛོམས་འདི་ནང་ནད་གཞི་ཀེན་སར་ཐོབ་སྟེ་དྲག་ཡོད་མི་དག་པ་ཅིག་གིས་ཁོང་རའི་ལོ་རྒྱུས་ཚུ་བཤད་ཡོདཔ་ཨིན། སྨན་བཅོས་འདི་འགྱོ་ཡི་ལགས། ང་གི་སྨན་བཅོས་འདི་ཤོ་ཐེ་ཚར་གཉིས་ཐོན་སོ་ལགས། ང་ཚར་གཅིག་འགྱོཝ་ད་འདི་ཏེ་ཧ་ལམ་ཅིག་སྡོད་ཡི་ལགས་མར་ལུ། ཟླཝ་ཕྱེད་དང་གསུམ་དེ་ཅིག་སྡོད་ཡི་ལགས། ཏེ་ཤུལ་མ་འགྱོཝ་ད་ཧབ་ཏ་གསུམ་དེ་ཅིག་སྡོད་ཡི་ལགས། ཏེ་ཧབ་ཏ་གསུམ་དེ་ཅིག་འགྱོ་སྦེ་མར་ལས་ནཱ་འོངམ་སྦེ་ནཱ་ལྷོདཔ་ད་འདི་ལཱ་ཁག་ར་བཏང་ཡི་ལགས་ང་གིས། ད་ད་ལྟོ་འདི་ཨ་ཙི་སྒྲིང་སྒྲིང་ཡར་སོ་ཡི་ལགས། དེ་བཟུམ་སྦེ་བ་ཀྲུ་མཱན་དར་ཇི་གི་ཨམ་སྲུ་ཡང་མངལ་སྒོའི་ཀེན་སར་ཐོབ་སྟེ་དྲག་ཡོད་མི་ཅིག་འབདཝ་ལས་ནད་གཞི་འདི་ཧ་སུ་སྦེ་བརྟག་དཔྱད་འབད་དེ་སྨན་བཅོས་འབད་དགོཔ་ཁག་ཆེ་བས་ཟེར་བཤད་ཅི། འབྲུག་རྒྱལ་ཁབ་ཀྱིས་སྤྱི་ལོ་2030གི་ནང་འཁོད་མངལ་སྒོའི་ཀེན་སར་རྩ་མེད་བཏང་ནི་ཁས་ལེན་འབད་ནུག། एकचोटि यहाँदेखि डाक्टर गएर དྲུང་འཚོ་ཚུ་ང་བཅས་ཀྱི་གཡུས་ཁར་བརྟག་དཔྱད་འབད་བར་འོངམ་ད་མོ་ལུ་མངལ་སྒོའི་ཀེན་སར་ཡོདཔ་སྦེ་བདའ་བཟུང་ཡི། ངེ་གི་ཨམ་སྲུ་འདི་ལུ་ཧེ་མ་ལས་ར་ཁྲག་ཤུགས་དང་གུ་རམ་གྱི་ནད་གཞི་ཡོདཔ་ཨིན། དེ་འབདཝ་ལས་དྲུང་འཚོ་ཨོ་རྒྱན་མཚོ་མོ་གིས་མོ་སྨན་བཅོས་འབད་བར་རྒྱ་གར་ལུ་བཏང་ཡི། त बाहिर पठायो फर्स्टमै। ལོ་ལྔ་གི་ཧེ་མ་ཁོང་ནང་ཚན་གཉིས་བསམ་རྩེ་ལས་སྨན་བཅོས་འབད་བར་སོང་ཡོདཔ་ད་ད་རེས་ཁོང་གཉིས་རྒྱལ་ས་ལུ་སྡོདཔ་ཨིན་མས། དེ་བཟུམ་སྦེ་ནད་གཞི་ཀེན་སར་ལས་དྲག་ཡོད་མི་ཅིག་གིས་བརྟག་དཔྱད་འབད་ནི་དང་ཧ་སུ་སྦེ་ངོས་འཛིན་འབད་ནི་ཚུ་ཁག་ཆེ་བའི་སྐོར་ལས་བཤད་ཅི། ཕོ་མོ་ག་ར་ལུ་པེབ་སི་མེར་འདི་ཅིག་རྐྱབ་དགོ་ལགས། པེབ་སི་མེར་འདི་ངོ་ཚ་མས་ཟེར་སྡོད་ནི་མེན་པར་རང་གི་པེབ་སི་མེར་འདི་ཊའིམ་ཊུ་ཊའིམ་སྦེ་ཅིག་རྐྱབ་པ་ཅིན་རང་ལུ་ཕན་ཐོགས་སྦོམ་འདུག་ཟེར་ཞུ་དོ་ལགས། ཏེ་ངོ་ཚ་མས་ཟེར་སྡོད་ནི་མེན་པར་གདོང་ཁར་ཐོན་ཞིནམ་ལས་ཅིག་རྐྱབ་དགོཔ་འདི་ཁག་ཆེ་ཟེར་ཞུ་དོ་ལགས། དེ་ལས་ངོ་ཚ་མས་འདྲོག་པས་ཟེར་སྡོད་ནི་མེན་པས་ལགས། གདོང་ཁར་ཐོན་ཏེ་ཀེན་སར་སླབ་མི་འདི་ལུ་ང་བཅས་ར་གིས་གདོང་ལེན་འབད་ཚུགསཔ་སྦེ་འབད་དགོ་པས་ཟེར་ཞུ་དོ་ལགས། གསོ་བའི་ལྷན་ཁག་དང་འཁྲིལཝ་ད་ནད་གཞི་ཀེན་སར་བཀག་ནིའི་དོན་ལས་དུས་ཚོད་ཁར་ཞིབ་དཔྱད་དང་བརྟག་དཔྱད་འབད་ནི་ཚུ་མེད་ཐབས་མེདཔ་ཅིག་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་སེང་གེ་སྒྲོལ་མ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་ཅི་ཉིནམ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ཐིམ་ཕུག་ལྕང་གི་ད་ཕུག་ལུ་མི་གཙོ་བོ་23སྡོད་མི་གི་སྡོད་ཁྱིམ་ཚུ་མེ་གིས་འཚིག་ནུག། ཏེ་དེ་ནང་ལས་གཙོ་བོ་18འདི་ཐིམ་ཕུག་ཁྲོམ་སྡེ་གི་ལཱ་འབད་མི་ཚུ་སྡོད་མི་ཨིནམ་ལས་ཁོང་ཆ་ཁྱབ་གནས་སྐབས་ཅིག་གི་དོན་ལས་བར་པའི་ས་ལུ་ཁྲོམ་སྡེའི་མཛོད་ཁང་དང་སྣུམ་འཁོར་བཞག་སའི་གི་ས་གོ་ཚུ་ནང་ལུ་སྤོ་ཡོདཔ་ཨིན་མས། དེ་བཟུམ་སྦེ་གཞན་མི་ཚུ་ན་གཞོན་ལྟེ་བའི་གི་ནང་ལུ་སྤོ་ནུག། ཏེ་ས་གནས་ནང་སྡོད་མི་ཅིག་གིས་ཁྲིམས་སྲུང་འགག་པ་ལུ་ངག་བརྗོད་བྱིན་མི་དང་འཁྲིལཝ་ད་མེ་དེ་ཡང་འགོ་དང་པ་ར་ཆུ་བསྐོལ་ནི་གི་བོའི་ལར་གུ་ལས་མེ་ཟིམ་ཐོན་མི་གི་ནང་ལས་འབར་ཡོདཔ་ཨིན་མས། ཨིན་རུང་མེ་དེ་ཁྲིམས་སྲུང་དང་བདེ་སྲུངཔ་དེ་ལས་ས་གནས་ཀྱི་མི་100ལྷགཔ་ཅིག་གིས་དུས་ཡུན་ཆུ་ཚོད་3དེ་ཅིག་གི་ནང་འཁོད་ལུ་བསད་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་དེ་དང་གཅིག་ཁར་རྒྱལ་པོའི་གཟིམ་དཔོན་ཡིག་ཚང་ནང་ལས་ཉམས་རྒུད་བྱུང་མི་བཟའ་ཚང་ཚུ་ལུ་མི་དབང་མཆོག་གིས་སྐྱིད་སྡུག་གི་སེམས་གསོ་ཚུ་ཡང་གནང་ནུག། རྒྱལ་ས་ལུ་ཡོད་པའི་གི་ཚོང་པ་མང་ཤོས་ཅིག་ར་ཚོང་ལཱ་དེ་ལེགས་ཤོམ་ཅིག་འགྱོ་མི་བཏུབ་དོ་ཡོདཔ་ཨིན་མས། ཏེ་ཤེས་ཡོན་གྱི་གྲོས་མཐུན་ལས་སྡེ་ཚུ་མ་གཏོགས་གཞན་མི་སྣུམ་འཁོར་བཅོ་ཁང་དང་ཅ་ནམ་ཚོང་ཁང་དེ་ལས་གོ་ལ་གི་ཚོང་ཁང་དང་ཟ་ཁང་བཙུགས་མི་བཟུམ་མའི་གི་ཚོང་ཁང་ཚོང་ལཱ་དེ་ཚུ་ག་ར་ནད་ཡམས་ཀོ་བིཌ་19ཐོན་པའི་གི་ཤུལ་ལུ་ཚོང་ལཱ་དེ་འུ་ཐུག་ཐུག་ཅིག་འགྱོ་མ་བཏུབ་ཨིན་མས། ཏེ་དཔལ་འབྱོར་མཁས་པ་ཚུ་གིས་འབད་བ་ཅིན་དེ་སྦེ་ཚོང་ལཱ་ཚུ་ལེགས་ཤོམ་སྦེ་འགྱོ་མ་བཏུབ་མི་དེ་ཡང་མི་ཚུ་གིས་ཟད་འགྲོ་མར་ཕབ་འབད་མི་དང་ཕྱི་རྒྱལ་ལས་ཏི་རུ་བཏང་མི་མར་ཕབ་འགྱོ་མི་དེ་ལས་ལྟ་བཤལ་པའི་གི་གྱངས་ཁ་ཚད་ཅིག་ལས་བརྒལ་མེད་མི་ཚུ་གིས་ཨིནམ་སྦེ་བཤད་ཅི། ཏེ་ཨིན་རུང་དཔལ་འབྱོར་ཡར་འཕར་གྱི་ཚད་གཞི་དེ་ན་ཧིང་དང་ཕྱདཔ་ད་མཐོ་སུ་འོང་ནི་སྦེ་ཕོ་ཚོད་དཔག་སྟེ་ཡོདཔ་ལས་དཔལ་འབྱོར་མཁས་པ་ཚུ་གིས་གནས་སྟངས་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཤད་ཅི། ཅ་ནམ་ཚོང་ཁང་ལས་འགོ་བཙུགས་ཚེམ་ཁང་དང་བཟོ་ཚོང་ཁང་དེ་ལས་གློག་བརྙན་གྱི་ལས་སྡེ་ཚུ་བརྩིས་ཏེ་ཚོང་ལཱ་ག་ར་ལེགས་ཤོམ་ཅིག་འགྱོ་མ་བཏུབ་པར་ཡོདཔ་ཨིན་མས། ཚོང་གི་ཇོ་བདག་ཚུ་གིས་སླབ་མི་ནང་འགྲོ་འགྲུལ་བཀག་དམ་ཚུ་འབད་བའི་ཤུལ་ཁོང་གི་ཚོང་ལཱ་འདི་འདྲེ་གི་སྦེ་ཉམས་ཡར་སོ་ཡི་ཟེར་ཨིན་མས། ད་ཧེ་མ་འབད་བ་ཅིན་ང་བཅས་ཀྱིས་ད་མཐོ་ཤོས་འདི་ཏེ་འབུམ་ཀ་ཀོ་གཅིག་དེ་ཅིག་བཙོང་པ་ཅིན་ད་ད་རེས་ནངས་པ་འདི་ཏེ་སྟོང་ཕྲག་10 15དེ་ཅིག་མི་ཐོབ་པས། ཨ་ནེམ་ཅིག་ནང་ར་ཡར་སོ་ནི་མས་ཟེར་འབོ་བ་ཟེར་ལགས་ཚོང་འདི་འདི། ད་ནི་ག་ཅི་གིས་སྦེ་ཨིན་ན་མ་ཤེས། ད་གཞུང་གིས་ཏོ་ལོབ་ཡར་སེང་གནང་སྟེ་ཟེར་གསུངས་ཏེ་ཏེ་གཞུང་འདི་ང་བཅས་འབད་བ་ཅིན་ཨ་ཙི་ས་ལང་སྟེ་སྦེ་ཚོང་ཉོ་མི་ཨ་ཙི་ལེ་ཤ་ཐོན་འོང་ཟེར་མནོ་དོ། དེ་འབདཝ་ད་ད་རེས་ནངས་པ་འདི་ཚོང་མ་པ་ལས་ར་ཏེ་འགྱོ་ར་མི་བཏུབ་ན། 2019དང་23འབདཝ་ད་19 20 21ཚུན་ཚོད་འདི་གནམ་མེད་ས་མེད་ཅིག་ཌི་ཕ་རེནསི་མེད་ལགས། ཨ་ནཱ་ཚུན་ཚོད་འདི་སེལ་འདི་ཡོདཔ་ཅིག་ད་ལྟོ་for example 70,000དེ་ཅིག་པར་ཌེ་བཟོ་ཚུགས་པ་ཅིན་ད་ལྟོ་22གི་ཨེནཌ་ནང་ལས་ཌི་ཕ་རེནསི་འདི་ག་ཅི་ཡོད་ཟེར་བ་ཅིན་སེལ་གྱི་འདི་མར་ཡོདཔ་ཅིག་10,000རེ་ཅིག་ཁར་ དེ་ལས་འདི་མེན་པ་ཅིན་20 30,000 འདི་ཨ་ནི་ཁར་ལུ་ལྷོདཔ་ད་ལུ་རྐྱངམ་ཅིག་ཧའི་སྦེ་སྡོདཔ་མས་ལགས། ཨ་ནི་འདི། ए, यस्तो त छैन त मान्छे अहिले त। ཚོང་འདི་ཧེ་མ་འདྲ་སྦེ་འགྲོ་འགྲུལ་བཀག་དམ་འབད་བའི་ཤུལ་ཚོང་ཉོ་མི་གྱངས་ཁ་འདི་ཉིནམ་གཅིག་བ་ཉིནམ་གཅིག་མར་ཕབ་འགྱོ་ཡི། ད་རེས་བཟུམ་ཅིག་འབད་རུང་ཚོང་ཉོ་མི་ག་ཡང་མེད། मान्छे छैन नि, हेर्नुहोस् न, यता हिँड्ने मान्छे पनि छैन। དེ་བཟུམ་སྦེ་ཚོད་བསྲེ་ཚོང་རྐྱབ་མི་ཚུ་གིས་འབད་རུང་ཚོང་ལཱ་འདི་ལེ་ཤ་གིས་ཉམས་འགྱོ་སྟེ་ཡོདཔ་ལས་ད་རེས་ཉིནམ་རེ་ནང་ལུ་དངུལ་ཀྲམ་སྟོང་ཕྲག་གཅིག་ཡང་ཐོབ་མི་ཚུགས་པས་ཟེར་བཤད་ཅི། ཏེ་སྣུམ་འཁོར་གྱི་གྱངས་ཁ་འདི་ཨ་རྟག་བཟུམ་སྦེ་ཡོད་རུང་སྣུམ་འཁོར་བཅོ་ཁང་ཚུའི་ཚོང་ལཱ་ཡང་ཉམས་འགྱོ་སྟེ་ཡོདཔ་ཨིན་མས། ཧེ་མ་འབད་བ་ཅིན་ག་རི་20་དེ་ཅིག་ཐོན་འོང་ལགས། 20 30་ལགས། ད་ག་རི་10་འོང་ནི་གི་ལཱ་ཧ་ཅང་མེད་ཟེར་ཞུ་ནི་ལགས། ད་མི་རློབས་འདི་འབད་བ་ཅིན་ནཱ་གྱངས་ཁ་ལས་ཆེ་བ་ཅིན་མི་རློབས་གནམ་མེད་ས་མེད་མིན་འདུག་ལགས། ཏེ་ག་རི་གི་གྱངས་ཁ་ཅིག་བལྟ་བ་ཅིན་ག་རི་གྱངས་ཁ་འདི་གནམ་མེད་ས་མེད་ག་རི་གྱངས་ཁ་མངམ་སྦེ་འདུག། དེ་འབདཝ་ད་ད་ལཱ་འོང་ག་ཟེར་བ་ཅིན་ད་རེ་རེ་གཉིས་རེ་རེ་གཉིས་ད་ཧེ་མ་བཟུམ་སྦེ་མ་པ་ལས་མེད་ལགས་མེད་ལགས། ད་འདི་ཧེ་མ་བཟུམ་སྦེ་འོངམ་བཟུམ་འབད་བ་ཅིན་ང་བཅས་ཀྱིས་ད་དངུལ་ཕོགས་འདི་ཚུ་གི་ཐད་ཁར་ར་འབད་རུང་ཨ་ལུ་འདི་ཚུ་ལུ་འབོར་ཆེ་ཏོག་ཏོ་ད་ཁྲེ་ཁྲེ་འདི་དངུལ་ཕོགས་ཡང་ཐོན་ཚུགས་མ་ཚུགས་སྦེ་ར་ཨ་ལུ་འདི་ཚུ་ད་ཕྱི་ཁར་འབད་རུང་དེ་སྦེ་ར་སྡོད་དགོཔ་ཐོནམ་མས་ལགས་མེད་ལགས། ཚེམ་རྐྱབ་མི་དང་བཟོ་བཟོ་ཁང་ཚུ་གིས་ཡང་གནས་སྟངས་འདི་ཅོག་འཐདཔ་སྦེ་བཤད་ཅི། ཁོང་ལ་ལུ་ཅིག་གིས་སླབ་མི་ནང་ཁོང་གི་ཚོང་ལཱ་འདི་བརྒྱ་ཆ་30་ལས་50་གི་བར་མར་ཕབ་ཡར་སོ་ཡི་ཟེར་ཨིན་མས། དེ་བཟུམ་སྦེ་ཟ་ཁང་གི་ཇོ་བདག་ཚུ་གིས་ལུང་ཕྱོགས་ཀྱི་ལྟ་བཤལཔ་གི་གྱངས་ཁ་མར་ཕབ་སོང་སྟེ་ཡོདཔ་ལས་ཚོང་མགྲོན་པ་ཡང་ཐོབ་མི་ཚུགས་པས་ཟེར་བཤད་ཅི། རྒྱལ་འཛིན་མཐོ་རིམ་སློབ་གྲྭའི་དཔལ་འབྱོར་གྱི་ལེག་ཅར་བ་སན་ཇིབ་མེ་ཏ་གིས་སླབ་མི་ནང་མི་ཚུ་གིས་ཟད་འགྲོ་མར་ཕབ་འབད་མི་དང་ཕྱི་རྒྱལ་ལས་ཏི་རུ་བཏང་མི་མར་ཕབ་འགྱོ་མི་དེ་ལས་ལྟ་བཤལཔ་གི་གྱངས་ཁ་ཚད་ཅིག་ལས་བརྒལ་མེད་མི་ཚུ་གིས་ཚོང་ལཱ་གུ་ཐོ་ཕོག་དོ་ཡོདཔ་ཨིན་མས། ཁོ་གིས་སླབ་མི་ནང་ལྟ་བཤལ་གྱི་ལས་སྡེ་ཉམས་འགྱོ་མི་དེ་གིས་རྒྱལ་ཁབ་ནང་གི་ཚོང་ལཱ་ཆ་མཉམ་གུ་བྱེམ་ཕོག་ཅི་ཟེར་ཨིན་མས། Looking from the perspective of the overall business scenario. སྤྱིར་བཏང་ཚོང་ལཱ་ཚུ་ལས་བལྟ་བ་ཅིན་མི་ཕྱིར་འགྱོ་མི་དང་རིག་རྩལ་མ་ལང་པའི་དཀའ་ངལ་ཚུ་ལས་བརྟེན་ལེགས་ཤོམ་ཅིག་མི་མཐོང་པས། ཨིན་རུང་འདྲ་གི་སྦེ་ཕྱི་རྒྱལ་ལས་ཏི་རུ་བཏང་མི་མང་སུ་སྦེ་ཐོན་པ་ཅིན་གནས་སྟངས་ལེགས་ཤོམ་འགྱོ་ནི་བཟུམ་ཅིག་ཡོད། Spur up, and that would contribute to better business opportunity in coming future. ད་རུང་ཁོ་གིས་སླབ་མི་ནང་བུང་ཚོང་དང་སིལ་ཚོང་རྐྱབ་ནི་ཚུ་ནང་ལུ་ཡང་དོ་འགྲན་སྦོམ་སྦེ་ར་འདུག་ཟེར་ཨིན་མས། དེ་གུ་ཅ་ཆས་ཅོག་འཐདཔ་ཚོང་རྐྱབ་མི་ལེ་ཤ་ཡོདཔ་ལས་དེ་གིས་ཡང་ཚོང་ལཱ་གུ་ཐོ་ཕོག་སྟེ་ཡོད་ཟེར་བཤད་ཅི། ཏེ་ཚོང་ལཱ་ཚུ་ལེགས་ཤོམ་སྦེ་འགྱོ་མ་བཏུབ་རུང་ཤེས་ཡོན་གྱི་གྲོས་སྟོན་ལས་སྡེ་ཚུ་གིས་ཚོང་ལཱ་འདི་ལེགས་ཤོམ་འགྱོ་དོ་ཡོདཔ་ཨིན་མས། གྲོས་སྟོན་ལས་སྡེ་ལ་ལུ་ཅིག་གིས་སླབ་མི་ནང་སྤྱིར་སྙོམས་ལུ་ཁོང་འབད་སར་ཉིནམ་རེ་ནང་ཚོང་མགྲོན་པ་20་དེ་རེ་འོང་ནི་ཡོད་ཟེར་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ན་ཧིང་རྒྱལ་ཁབ་ཀྱི་དཔལ་འབྱོར་འདི་བརྒྱ་ཆ་5་ལྷགཔ་ཅིག་གིས་ཡར་འཕར་སོང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བཀང་ལུང་ལུ་ཡོད་པའི་གི་དྲག་ཚོགས་ལག་རྩལ་སྦྱོང་བརྡར་ལྟེ་བའི་སློབ་ཕྲུག་ཚུ་གིས་མགྱོགས་པ་ར་ད་རེས་ནངས་པའི་གི་འཕྲུལ་ཆས་ཚུ་ལག་ལེན་འཐབ་སྟེ་སྦེ་སོ་ནམ་གྱི་གཞི་རྟེན་གྱི་ལཱ་ཚུ་འབད་ཚུགས་ནི་ཨིན་མས། ཏེ་དེ་ཡང་ལྟེ་བ་དེ་གིས་མཐའ་འཁོར་གྱི་ལག་རྩལ་ཤེས་ཡོན་བྱིན་ནི་གི་ལས་རིམ་འགོ་བཙུགས་ཡོད་ནི་དེ་གིས་ཨིན་མས། སྦྱོང་བརྡར་ལས་རིམ་དེ་ཡང་ལྟེ་བ་དེ་ནང་ལས་ལག་རྩལ་ཤེས་ཡོན་གཞན་མི་འབད་མ་ཚུགས་མི་ཚུ་གི་དོན་ལུ་སྦེ་འགོ་བཙུགས་ནུག། ཏེ་དུས་ཅི་ཚུན་ཚོད་ལྟེ་བ་དེ་གིས་དབང་པོ་སྐྱོན་ཅན་འབད་མི་ཚུ་ལུ་རང་གིས་རང་ལངམ་སྦེ་སྡོད་ཚུགས་པའི་གི་ཐབས་ལུ་རིག་རྩལ་ཤེས་ཡོན་ཚུ་བྱིན་ཏེ་ཡོདཔ་ཨིན་མས། དྲག་ཚོགས་ཨིསཊ་ཟེར་སླབ་མི་ལྟེ་བ་དེ་གིས་དབང་པོ་སྐྱོན་ཅན་འབད་མི་ཚུ་ལུ་ཚོན་བཏང་ནི་དང་ཚེམ་རྐྱབ་ནི་དེ་ལས་བྱེམ་བཟོ་དང་ཐག་འཐག་ནི་ཚེམ་དྲུབ་འཐུ་ནི་ལག་ཤེས་ཀྱི་རིག་རྩལ་ཚུ་བྱིན་དོ་ཡོདཔ་ཨིན་མས། ཨིན་རུང་དུས་ཅི་ལས་འགོ་བཙུགས་ལྟེ་བ་དེ་གིས་མཐའ་འཁོར་གྱི་ལག་རྩལ་ཤེས་ཡོན་དང་འབྲེལ་གཞི་རྟེན་སོ་ནམ་གྱི་ལཱ་གི་རིག་རྩལ་ཚུ་ཡང་སྟོན་ནི་འགོ་བཙུགས་ནུག། ཏེ་སློབ་ཕྲུག་ཚུ་གི་ལྕོགས་གྲུབ་ལུ་གཞི་བཞག་སྟེ་ལྟེ་བ་དེ་གིས་ས་གཞི་འཛིན་སྐྱོང་དང་འཕྲུལ་ཆས་ལག་ལེན་འཐབ་ནི་དེ་ལས་སྔོ་ཚལ་ཤེལ་ཁྱིམ་རྐྱབ་ནི་དང་ཤ་མོ་གི་ལཱ་འབད་ཐངས་ཚུ་ཡང་སྟོན་དོ་ཡོདཔ་ཨིན་མས། ང་བཅས་ར་གི་བཟོ་རིག་གི་ལག་རྩལ་སྦྱང་མ་ཚུགས་མི་སློབ་ཕྲུག་ཨ་ལུ་འདི་ཚུ་ལུ་དམིགས་གཏད་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ད་དུས་ཅི་ལས་ཏེ་སོ་ནམ་གྱི་ཆོས་ཚན་འགོ་བཙུགས་མི་འདི་ཏེ་གཙོ་བོ་ར་ཁོང་གིས་བཟོ་རིག་ལྷབ་མ་ཚུགས་མི་ཨ་ལུ་འདི་ཚུ་ཏེ་སོ་ནམ་གྱི་རིག་རྩལ་དང་ལག་རྩལ་འདི་ཚུ་ལུ་ཁོང་ལུ་སྤྲོད་ནི་གི་དམིགས་གཏད་ལུ་བསྐྱེད་དེ་སྦེ་ཏེ་དུས་ཅི་ལས་ང་བཅས་དེ་སྦེ་འགོ་བཙུགས་ཡི་ཞུ་ནི་སྦེ་ཨིན་ལགས། ད་རེས་ལྟེ་བ་འདི་ནང་གི་སློབ་ཕྲུག་བརྒྱད་ཀྱིས་སོ་ནམ་ལཱ་གི་རིག་རྩལ་ཚུ་ལྷབ་དོ་ཡོདཔ་ཨིན་པས། ལྟེ་བ་འདི་ལུ་སོ་ནམ་གོང་འཕེལ་གྱི་ལཱ་འབད་ནི་དང་ཤིང་འབྲས་དང་བྱ་གསོ་སྐྱོང་གི་ལཱ་ཚུ་འགོ་བཙུགས་ནིའི་དོན་ལུ་ས་ཆ་ཨེ་ཀར་ཕྱེད་དང་བཞི་དེ་ཅིག་ཡོདཔ་ཨིན་མས། ཏེ་གཅིག་ལས་ཟེར་ཏེ་ཁོང་མར་ང་བཅས་ནཱ་ལག་རྩལ་དང་དེ་ལས་སྦྱོང་བརྡར་སོ་སོ་ང་བཅས་ཨ་ནི་ཝོ་ཀེ་ཤ་ནཱ་ནང་ཡོད་མས་ལགས། ཨ་ནི་འགྱོ་མ་བཏུབ་ནི་དེ་གིས་ཏེ་ནཱ་ཚོད་བསྲེ་གི་ལཱ་ནང་ལུ་ཚུད་ཚུདཔ་ཨིན་ལགས། དེ་འབདཝ་ད་ཁོང་འདི་ཚུ་ང་བཅས་ཐིའོ་རི་འབད་ཚེ་ཨ་ཙི་ ལཱ་ཁག་འདུག་ལགས་ཤེས་ཚུགས་པ། ཏེ་ང་བཅས་མར་ཐིའོ་རི་ཧ་ལམ་ཅིག་སྟོན་བཞག། དེ་ལས་ཉིནམ་ལྟོ་ཟཝ་ཅིག་དེ་ལས་ང་བཅས་ནཱ་པརེཀ་ཊི་ཀལ་བཏང་མི་སྒང་ལས་ཏེ་པརེཀ་ཊི་ཀལ་འདི་ཨ་ཙི་བལྟ་ཡི་བལྟ་ཡི་འགྱོཝ་ད་ཨ་ནི་ཨ་ཙི་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་སླབ་མིའི་ནང་མཐའ་འཁོར་གྱི་ལག་རྩལ་ཤེས་ཡོན་གྱི་སྦྱོང་བརྡར་ལས་རིམ་གྱི་དོན་ལུ་རྩ་གཞུང་འདི་ད་ལྟོ་བཟོ་བའི་སྒང་ར་ཨིན་ཟེར་བཤད་ཅི། ཏེ་ལྟེ་བ་འདི་གིས་སློབ་སྦྱོང་མཐར་འཁྱོལ་བའི་ཤུལ་སོ་ནམ་གྱི་ལཱ་འབད་ནི་དང་འདོད་ཡོད་མི་ཚུ་ལུ་རྒྱབ་སྐྱོར་ཚུ་འབད་ནི་གི་ལཱ་འགོ་ཡོདཔ་ཨིན་མས། ཡུ་ཨེསི་ཌོ་ལར་35000་གནས་པའི་ལས་རིམ་འདི་ལུ་མ་དངུལ་རྒྱབ་སྐྱོར་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་པྲོ་གརམ་གྱི་ལས་འགུལ་ཆུང་བ་འོག་གི་རྒྱལ་སྤྱིའི་མཐའ་འཁོར་གནས་སྟངས་མཐུན་རྐྱེན་གྱིས་གཞུང་དང་གཅིག་ཁར་མཉམ་འབྲེལ་འབད་དེ་བྱིན་ནུག། ཏེ་ད་རེས་བཀང་ལུང་ལུ་ཡོད་པའི་དྲག་ཚོགས་ལག་རྩལ་སྦྱོང་བརྡར་ལྟེ་བའི་ནང་སློབ་ཕྲུག་63ཡོདཔ་ཨིན་པས། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་སྡོད་མི་ཚུ་གླངམོ་ཆེ་གི་འཕྲོ་མཐུད་དེ་ར་གནོདཔ་བཀལ་དོ་ཡོདཔ་ཨིན་མས། ཏེ་དེ་ཡང་མི་ཚུ་གིས་སླབ་མིའི་ནང་གླངམོ་ཆེ་ཚུ་གིས་ལོ་ཐོག་རྐྱངམ་ཅིག་གིས་མ་དོ་བར་འཕྲལ་འཕྲལ་མི་སྡོད་ས་དང་བཟའ་འཐུང་བཞག་ས་གི་ཁྱིམ་ཚུ་གུ་ལུ་ཡང་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་སྦེ་བཤད་ཅི། དེ་གིས་སྦེ་གླངམོ་ཆེ་ཐོན་ས་གི་ས་གོ་ནང་སྡོད་མི་ཚུ་མི་དང་སྡོད་ཁྱིམ་ཚུ་གུ་ལུ་གནོདཔ་མི་བཀལ་ག་མནོ་ཕྱི་རུ་ཞག་ཡང་མ་ཉལ་བར་སྡོད་དགོཔ་ཐོན་དོ་ཡོདཔ་ཨིན་མས། ཁ་ཙ་དྲོ་པ་ཆུ་ཚོད་3:30དེ་ཅིག་ཁར་གླངམོ་ཆེ་12འབད་མི་སྡེ་ཚན་ཅིག་གིས་བསམ་གཏན་གླིང་རྒེད་འོག་ནང་རྒྱ་གཞི་ཨེ་ཀར་3དེ་ཅིག་ཡོད་མི་ནང་གནོདཔ་བཀལ་ནུག། དགེ་ལེགས་ཕུག་ཁྲོམ་སྡེ་ནང་སྡོད་མི་ཚུ་གིས་སླབ་མིའི་ནང་ཁྱིམ་དང་ལོ་ཐོག་ཚུ་གླངམོ་ཆེ་ཚུ་ལས་སྲུང་སྟེ་ར་ལོ་དག་པ་ཅིག་སོང་ཡི་ཟེར་ཨིན་མས། དེ་བཟུམ་སྦེ་ཧེ་མའི་ཟླཝ་ནང་ཡང་གླངམོ་ཆེ་སྡེ་ཚན་ཅིག་གིས་དགེ་ལེགས་ཕུག་ཁྲོམ་སྡེ་བཀྲ་ཤིས་གླིང་འདེམས་ཁོངས་ཀྱི་བཟོ་གྲྭ་ས་གོ་ནང་ཚོང་ཆས་བཞག་མི་ཁྱིམ་གཉིས་མེདཔ་བཏང་དཔ་ཨིན་པས། ཡང་གླངམོ་ཆེ་གིས་གནོདཔ་བཀལ་མི་ལུ་བརྟེན་ཚོང་ཁང་གི་ཇོ་བདག་འདི་ལུ་དངུལ་ཀྲམ་འབུམ་5དེ་ཅིག་གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་སྦེ་བཤད་ཅི། མར་ཁུ་འདི་ཚུ་འདི་མངམ་ར་མེདཔ་བཏང་ནུག། ཨམ་ཅིག་100ཀར་ཊོན་འདི་ཚུ་འདི་མེདཔ་བཏང་ནུག་མར་ཁུ་འདི། ཏེ་ཆུམ་དེ་ལས་བོ་ཡོ་འདི་ཚུ་དེ་ལས་གུར་ཨ་ནི་འདི་ཚུ་ག་ར་མེདཔ་བཏང་ནུག་ཨ་ནི་འདི། ཏེ་ཁ་ཉིནམ་ཕྱི་རུ་འདི་ནཱ་གླངམོ་ཆེ་ང་བཅས་ནཱ་གོ་ཌའུན་ནང་གཟིགས་སྦེ་ང་བཅས་གོ་ཌའུན་ནང་ཅ་ལ་བཟའ་ནི་གི་ག་ཅི་ཡང་མེད་པས་ཟེར། དེ་འབད་རུང་ཨ་ནཱ་ཤ་ཊར་འདི་ཚུ་སྤོ་བཏང་སྦེ་དེ་ལས་ག་ཅི་ཡང་མ་ཐོབ་པར་དོ་རུང་མར་ད་ཨ་ནི་ཆུམ་གྱི་ར་ཤིན་གོ་ཌའུན་ནང་འགྱོ་སྦེ་ཤ་ཊར་འདི་ཚུ་ག་ར་སྤོ་བཏང་སྦེ་དེ་ལས་ད་ཅ་ལ་འདི་ཚུ་འདི་ག་ཅི་འབད་རུང་ཁྱད་མིན་འདུག་སྨོ་ཟེར། ཏེ་དེ་སྐབས་འདི་དོ་རུང་ཨ་ནི་ནང་ན་འོང་སྦེ་མི་གི་ཚེ་ལུ་ཡང་ཨ་ནི་བཟུམ་འགྱོ་འོང་ཟེར་ཨ་ནི་བཟུམ་མནོ་མས་པ་ཟེར། ཨ་ནི་འབད་ནི་འདི་ཨ་ཙི་ཅིག་འདྲོག་མས་ལགས། དགེ་ལེགས་ཕུག་ནགས་ཚལ་གླིང་འཛིན་ཡིག་ཚང་དང་འཁྲིལཝ་ད་གླངམོ་ཆེ་ཚུ་གིས་འབྲུག་པའི་ས་ཆ་འདི་ཉེན་སྲུང་ཡོད་པའི་ས་གོ་ཅིག་འབད་ནི་དེ་གིས་ཆུ་དང་རྩྭ་འཚོལ་བར་འབྲུག་པའི་ས་ཁར་ར་འོང་མས་ཟེར་བཤད་ཅི། ཁོང་སྐྱབས་འཚོལ་ཏེ་གི་སྦེ་ང་བཅས་ར་གི་ནཱ་ས་གོ་ནང་སྡོདཔ་མས་ལགས། ཏེ་དེ་ལས་སྦེ་ཕྱི་རུ་ཁོང་བཟའ་ནི་གནམ་མེད་ས་མེད་ཅིག་ཚལ་མ་ནང་མ་ཐོབ་པས། དེ་ལས་ཁོང་གི་དྲིམ་ཚུ་མཛོད་ཁང་འདི་ཚུ་ག་ཏེ་ཡོད་ག་ང་བཅས་ཀྱིས་མ་ཤེས་རུང་ཁོང་གིས་ཤེས་པས་ལགས། དེ་ལས་མཛོད་ཁང་གི་མར་ལྟ་མི་གི་མི་མིན་འདུག་ལགས་དང་པ་ཅིག་འདི། ཏེ་ཁོང་གིས་སི་སི་ཊི་བི་ཀེམ་ར་ཚུ་བཙུགས་བཞགཔ་མས། འདི་ནང་མི་སྡོད་མི་མིན་འདུག། ཏེ་མི་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་གནོདཔ་བཀལཝ་ཅིག་ཁོང་གིས་སྙན་ཞུ་ང་བཅས་ལུ་བཏངམ་འདྲཝ་ཅིག་འབད་བ་ཅིན་ང་བཅས་ནགས་ཚལ་ལས་ཁུངས་འདི་ཚུ་འདི་འཕྲོ་ལས་མར་འགྱོ་སྟེ་གི་སྦེ་ཆ་རོགས་འབད་དོ་ལགས། དགེ་ལེགས་ཕུག་ནགས་ཚལ་གླིང་འཛིན་ཡིག་ཚང་གིས་སྤྱི་ལོ་2001ལས་དུས་ཅི་སྤྱི་ཟླ་8པ་ཚུན་མི་དང་གླངམོ་ཆེ་གི་བར་ན་སྟབས་མ་བདེཝ་ཐོན་པའི་སྙན་ཞུ་500མ་ལངམ་ཅིག་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། དེ་དང་གཅིག་ཁར་ད་ས་དྲོ་པ་དགེ་ལེགས་ཕུག་རྒེད་འོག་དཔལ་རི་ཐང་ཁ་སྨད་མའུ་གཙང་ཆུ་གི་སྦོ་ལོགས་ཁར་ལོ་ཁལ་གྲངས་ནང་འབད་མི་གླངམོ་ཆེ་ཅིག་ཤི་ཡོདཔ་སྦེ་མཐོང་ནུག། ཏེ་གླངམོ་ཆེ་དེ་ཡང་ས་གནས་ཀྱི་མི་ཅིག་གིས་ཁོ་རའི་གཡུས་ཀྱི་འོག་ལུ་ནོར་ཚུ་རྩྭ་ཟ་བར་བདའ་བསྐྱལ་བའི་སྐབས་མཐོང་བའི་གི་ཤུལ་ལུ་དགེ་ལེགས་ཕུག་རྒཔོ་ལུ་སྙན་ཞུ་འབད་ཡོདཔ་ཨིན་མས། དེ་ལས་དགེ་ལེགས་ཕུག་རྒེད་འོག་ཡིག་ཚང་གིས་གནད་དོན་དེ་གི་སྐོར་ལས་ནགས་ཚལ་འགོ་དཔོན་ཚུ་ལུ་སྙན་ཞུ་འབད་ནུག། གཡུས་ཁའི་མི་ཚུ་གིས་སླབ་མིའི་ནང་གླངམོ་ཆེ་ལྔ་འབད་མི་སྡེ་ཚན་ཅིག་གཡུས་ཀྱི་ཉེ་འདབས་ལུ་བ་གི་ལྕུ་གུ་ཟ་བར་འོང་འོངམ་བཟུམ་ཅིག་འདུག་ཟེར་ཨིན་མས། ཏེ་ད་རུང་མི་ཚུ་གིས་གླངམོ་ཆེ་གི་བ་གི་ལྕུ་གུ་ཚུ་ཡང་མེདཔ་བཏང་སྟེ་འདུག་ཟེར་བཤད་ཅི། ཏེ་སྒོ་ནོར་འགོ་དཔོན་ཚུ་གིས་གླངམོ་ཆེ་དེ་ཕོཝ་དང་འབྲེལ་བའི་ནད་གཞི་དང་ཡང་ཅིན་དུག་ཡོད་པའི་གི་ཧོད་དུག་དང་རྩི་ས་ཚུ་ཟ་སོངམ་བཟུམ་ཅིག་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་གིས་གླངམོ་ཆེ་དེ་གི་གཟུགས་ཁར་ལུ་གནོདཔ་བཀལ་ཡོད་པའི་གི་ཤུལ་ཚུ་ག་ནི་ཡང་མིན་འདུག་ཟེར་བཤད་ཅི། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་དཔོན་གཉིས་རྐྱངམ་གཅིག་དང་དམག་སྡེའི་འགོ་དཔོན་17ལུ་གོ་གནས་ཡར་སེང་གི་ལེགས་དར་གནང་ཡི། རྒྱལ་ས་ལུ་ཡོད་མི་ཚོང་པ་མང་ཤོས་ཅིག་ར་ཚོང་ལཱ་འདི་ཨུ་ཐུ་ཐུ་ཅིག་འགྱོ་མི་བཏུབ་དོ་ཡོདཔ་ཨིན་མས། དགེ་ལེགས་ཕུག་ལུ་མི་དང་གླངམོ་ཆེ་གི་བར་ན་སྟབས་མ་བདེཝ་འདི་ཐོན་ཐོན་ས་ར་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་གི་ནང་ལུ་གློག་བཀྱེ་ནི་བཟུམ་ཅིག་འདུག་ཟེར་བཀོད་ནུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་29་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབུལ་པོ་ལག་སྟོང་དང་དྲང་སྲོང་གཡང་སྐོར་ཡང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་བཤུམ་པའི་གི་ལས་སྣ་ཚུ་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགྲ་མེད་རྩེ་ལུ་ཆབ་མཛོད་བཟོ་སྐྲུན་དང་བཀྲ་ཤིས་སྒང་པི་སི་ཡིག་ཚང་ནང་ལུ་ཆུ་མཛོད་ཁང་བཙུགས་སྒྲིག་དེ་ལས་ལྷུན་རྩེ་ལུ་བརྒྱུད་འཕྲིན་ཡིག་ཚང་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་9པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15གི་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་གདན་གཅིག་ལུ་ཡན་ལག་ཡིག་ཚང་སྦེ་ལག་ལེན་འཐབ་ནི་གི་དོན་ལུ་ས་གོ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་ཚིག་འགན་ལེན་ཚུ་པདྨ་དགའ་ཚལ་ཡན་ལག་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77716979དང་17674806དེ་ལས་17421857གི་ནང་ལུ་འབྲེལ་བ་འཐབ་གནང་ཟེར་མས། Indo Venture Private Limited གིས་རང་མགོ་རང་འདྲོངས་ཀྱི་དོན་ལུ་སོ་ནམ་ཐོན་སྐྱེད་ཚུ་གི་སྐོར་ཡོངས་འབྲེལ་indob2bt.com གཞི་བཙུགས་འབད་ཡི་ཟེར་ཨིན་མས། དེ་ནང་ལུ་པ་ཝར་ཊི་ལརསི་དང་སོན་བཏབ་ནི་གི་ཌོརནསི་དེ་ལས་རེན་ཝ་ཊར་ཧར་ཝེསི་ཊིང་སིས་ཊེམ་དང་ཝ་ཊར་སི་པི་རིང་ཀལསི་ཨིས་ཊོབ་ཤེ་ཌིང་འཕྲུལ་ཆས་ཀོརན་པི་ལརསི་དེ་ལས་བསིལ་མཛོད་ཚུ་ཡོདཔ་མ་ཚད་བཟོ་གྲྭ་དང་ཚོང་ལས་ཚུ་ནང་ལུ་དགོ་པའི་འཕྲུལ་རིག་ལེ་ཤ་ར་ཡོད་ཟེར་ཨིན་མས། དེ་སྦེ་གཞི་བཙུགས་འབད་དགོ་མི་འདི་ཡང་ཕྱིའི་རྒྱལ་ཁབ་ལས་ནང་འདྲེན་མར་ཕབ་དང་མི་སེར་ཚུ་རང་མགོ་རང་འདྲོངས་བཟོ་ཐབས་ལུ་དམིགས་ཏེ་ཨིན། ང་བཅས་ཀྱི་ལས་སྡེ་ནང་ལུ་ལོ་ངོ་20ལྷག་སྟེ་ཉམས་མྱོང་དང་ཁྱད་རིག་ལྡན་པའི་ལས་བྱེདཔ་ཚུ་གིས་ཞབས་ཏོག་ཚུ་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ཏེ་འཕྲུལ་ཆས་ཚུ་བཀྲམ་སྤེལ་འབད་དོ་ཡོདཔ་ཨིན། ཁ་གསལ་སྦེ་མཁྱེན་ཐབས་ལུ་indob2bt.com དང་ཡང་ན་17914444ནང་ལུ་འབྲེལ་བ་འཐབ་གནང་། ག་ར་གིས་ང་བཅས་དང་གཅིག་ཁར་མ་འོངས་སོ་ནམ་གྱི་ལཱ་འདི་ཡུན་བརྟན་སྦེ་གནས་ཏེ་མི་སེར་རང་མགོ་རང་འདྲོངས་བཟོ་ཐབས་ལུ་བརྩོན་ཤུགས་བསྐྱེད་གེ། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། སྲིད་བྱུས་བརྩམས་གནང་། སྲིད་བྱུས་བརྩམས་པའི་སྐབས་ལུ་ག་ར་གྲལ་ཐོག་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོར་ཁར་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམས་པའི་སྐབས་ལུ་ག་ར་གྲལ་ཐོག་མཛད་གནང་། སྲིད་བྱུས་བརྩམས་པའི་སྐབས་ལུ་ག་ར་གྲལ་ཐོག་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམས་པའི་སྐབས་ལུ་ག་ར་གྲལ་ཐོག་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམས་པའི་སྐབས་ལུ་ག་ར་གྲལ་ཐོག་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལུ་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་རྒྱལ་ཁབ་ནང་ལུ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རིས་ཀྱི་ལས་རིམ་ནང་ལུ་གཙོ་བོ་ར་སོ་ནམ་དང་འབྲེལ་བའི་ཤིང་འབྲས་ལྡུམ་ར་ཚུ་ག་དེ་སྦེ་བཟོ་དགོཔ་ཨིན་ན་དང་ཤིང་འབྲས་ཚུ་བཙུགས་པའི་གི་སྐབས་ག་དེ་སྦེ་ར་བདག་འཛིན་འབད་དེ་བཙུགས་དགོཔ་ཨིན་ན་ཚུ་གི་སྐོར་ལས་འགྲེམས་སྟོན་ཚུ་འབད་དེ་ཕུལ་ནི། ད་རིས་ཀྱི་ནང་ལུ་འབད་བ་ཅིན་གུ་ལུའི་ཤིང་འབྲས་ཚུ་སོན་བཏབ་ནི་ལས་འགོ་བཙུགས་རྡོག་མ་བཏགས་ནི་ཚུན་བདག་འཛིན་འབད་དགོ་པའི་སྐོར་ལས་ཕུལ་ནི་ཨིན། ཏེ་ད་ལྟོ་ནཱ་བ་འཇོ་ལུ་ཞིབ་འཚོལ་ལྟེ་བ་ནང་འབད་བ་ཅིན་ང་ནཱ་ས་ཁ་མ་ས་གི་ཨ་ནི་sub tropical fruits ཟེར་སླབ་མས་པ། ཨིང་སྐད་འབད་བ་ཅིན་ཨ་ནི་འདི་ཚུ་ང་གིས་བལྟ་དོ་ཟེར་ཞུ་ནི་ལགས། དེ་ནང་ཨ་བོ་ཀ་ཌོ་ཌེ་གོན་ཕུ་རུཊ་དེ་ལས་ནཱ་མར་ཝའིན་གྲེཔསི་དང་ཨ་ནི་ཚུ་ཚུད་ཡི་ཟེར་ཞུ་ནི་ལགས། ཨ་ནི་ཚུ་ལགས། ད་ནཱ་ལུ་ཨ་ནི་ཞུ་དགོ་པའི་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ནཱ་ཏེ་ཡོངས་གྲགས་ལུ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨ་བ་ཀ་ཌོ་ཟེར་སླབ་ཨིན་མས་ལགས། ད་ཀུ་ལི་ཟེར་ཏེ་ང་བཅས་ཀྱི་ཏེ་སྐད་ཡིག་ནང་ལས་འབད་བ་ཅིན་ད་ཀུ་ལི་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཀུ་ལི་འདི་ད་རིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ནཱ་ཞིབ་འཚོལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཞིབ་འཚོལ་འདི་ཚུ་འབད་དེ་གི་སྦེ་ཏེ་ག་དེ་སྦེ་ག་དེ་སྦེ་ར་མཛད་ནུག་ག། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། ནཱ་ཀུ་ལི་གི་ཐད་ཁར་ལྷོདཔ་ད་ནཱ་ཞིབ་འཚོལ་ནཱ་ལྟེ་བ་ལུ་འབད་བ་ཅིན་ད་ལྟོ་རིགས་11འདུག་ལགས། ནཱ་ཨ་ནི་རོགས་ཕྱི་རྒྱལ་ཁབ་ནང་ལས་རོགས་ནང་འདྲེན་འབད་བའི་གི་ཀུ་ལི་གི་རིགས་དྲུག་དེ་ཅིག་འདུག། ཏེ་ང་བཅས་ནཱ་ནང་ན་ལས་ད་ལྟོ་གཡུས་ཁ་ནང་ལས་ཕར་ཨིན་མས་པ། ནཱ་སྨན་ཆུ་ནང་ཏེ་ཁྲི་ལི་སྒང་གཡུས་ཁ་ནང་ལས་ཕར་ཐོན་མི་གི་ནཱ་སྐྱེ་སྐྱེ་བའི་གི་ཀུ་ལི་འདུག། དེ་འབདཝ་ད་ཨ་ནི་གི་ཝེ་རའི་ཊིས་ལས་མེན་པར་རིགས་ག་ཅི་ཨིན་ན་འདི་མ་ཤེས་ནི་དེ་གིས་ད་ལྟོ་ནཱ་ང་བཅས་ནཱ་ཞིབ་འཚོལ་ལྟེ་བ་ནང་རིགས་རོགས་གཡུས་ཁ་ལས་འབབ་པའི་གི་རིགས་ལྔ་ནཱ་ཡོད་ལགས། བསྡོམས་འདི་རིགས་11ཡོད་ཟེར་ཞུ་ནི་ལགས། ག་དེ་སྦེ་འདུག་ལགས། ཨ་ནི་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་མེནམ་འདི་མེན་མས་པ་ལགས། དེ་འབདཝ་ད་ཡོངས་གྲགས་གནམ་མེད་ས་མེད་ཅིག་མ་ཐོན། མི་འདི་ཚུ་གིས་གནམ་མེད་ས་མེད་ཅིག་མ་ཤེས་པས་པ་ལགས། ད་རིས་འབད་བའི་སྒང་ལས་ད་ཀུ་ལི་ཟེར་བའི་སྒང་ལས་མི་འདི་ཚུ་གིས་དགའ་ཚོར་རྐྱབ་སྟེ་གི་སྦེ་ད་འདི་གི་བཅུད་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ནི་འདི་གིས་ཨིནམ་འོང་ནི་མས་ལགས། ཨ་ནི་འབདཝ་ད་ལུ་སྔོན་མ་ག་དེ་སྦེ་ང་བཅས་ར་ནཱ་ལུ་མེདཔ་འདི་མེན་མས་པ། ག་དེ་ག་དེ་ནང་ལུ་ས་གོ་ནང་ལུ་འདུག་ག། ད་རིས་འབད་བ་ཅིན་ད་རིས་ཀྱི་ནཱ་ཏེ་ནཱ་ཞིབ་འཚོལ་མཛད་མི་གི་ད་ཕྱི་ཁ་ལས་འབག་འོང་མི་གི་སོན་འདི་ཚུ་གསརཔ་འབད་བ་ཅིན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། སྔོན་མ་མེདཔ་འདི་མེན་མས་པ། གཡུས་ཁ་ལས་ཕར་རོགས་ཚལ་མ་ནང་ལས་ཕར་རོགས་ཨ་ནི་ཀུ་ལི་གི་རིགས་འདི་ཚུ་འདི་སྔོན་མ་ལས་ར་སྡོད་ནུག་པ། དེ་འབདཝ་ད་མི་འདི་ཚུ་གིས་ཨ་ནི་བཟའ་ནི་གི་ཁོང་ག་ར་གི་ཨ་ནི་བཅུད་ཀྱི་ཏེ་གཟུགས་ལུ་ཕན་པ་དང་གནོད་པ་ག་ཅི་ཡོདཔ་ཨིན་ན་ཨ་ནི་མ་ཤེས་ནི་དེ་གིས་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། དེ་འབདཝ་ད་ད་མི་འདི་ཚུ་ལྟ་རྒྱ་མཐོང་རྒྱ་མངམ་ཐོབ་སྟེ་ཕྱི་ཁ་ལས་མར་མངམ་འགྱོ་བའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་ཨ་བ་ཀ་ཌོ་འདི་མར་ལས་མར་ཁོང་ར་གི་བཟའ་ནི་གི་ཨ་ནི་ཐོབ་བཅུད་འདི་ཚུ་གི་འགྲོ་ཚོགས་འབད་བའི་སྒང་ལས་ཏེ་རོགས་ནཱ་ལོག་འོངམ་ད་ལ་ལུ་གིས་ནཱ་ལས་ཕར་རོགས་ཨ་ནི་དར་ཁྱབ་འབད་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ནང་ཡང་འབག་འོང་ནུག་པ་ལགས། སྔོན་མ་ལས་ར་ཏེ་ཨ་ནི་ཚུ་དར་ཁྱབ་འབད་འབདཝ་ད་ཏེ་ནཱ་ཀུ་ལི་འདི་ཡང་ནཱ་འབྲུག་རྒྱལ་ཁབ་ནང་ལུ་ས་ཁ་མ་ས་ནང་ལུ་གནམ་མེད་ས་མེད་འཚོ་བའི་གི་གནས་སྟངས་ཅིག་འདུག་ལགས། ཏེ་ལེགས་ཤོམ་སྦེ་ར་ཨ་ནི་འབད་ནི་དེ་གིས་ད་མི་སེར་འདི་ཚུ་གིས་ཧ་གོ་ཡོད་པ་ལགས། ཏེ་ཨ་བ་ཀ་ཌོ་ཟེར་སླབ་ད་ཏི་རུ་ཀེ་ཇི་གང་ལུ་ཏི་རུ་ག་དེ་རེ་ག་དེམ་ཅིག་སླབ་རུང་རོགས་ཉོ་འབག་བཟའ་ནི་འདུག་པ་ལགས། ལ་ལུ་ཨ་ནི་པྲེ་ཤར་དང་ཨ་ནི་རོགས་ལ་ལུ་བཅུད་མེད་མི་གི་ཨ་ནི་ཨ་བ་ཀ་ཌོ་ནང་ལྟ་བ་ཅིན་ཏེ་ནིའུ་ཊི་རི་ཡེནཊསི་ཟེར་སླབ་མས་པ། ཨ་ནི་གནམ་མེད་ས་མེད་འདུག་པ་ལགས། ང་བཅས་ར་གི་ཀུ་ལི་འདི་ད་ང་བཅས་ར་གནམ་གཤིས་ད་ང་བཅས་ར་འབད་བ་ཅིན་འདི་ང་བཅས་ར་ད་མཐོ་ཚད་མི་ཊར་འབད་བ་ཅིན་ཏེ་ག་དེམ་ཅིག་ལས་ག་དེམ་ཅིག་གི་ནང་ལུ་སྐྱེ་འོང་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་མང་ཤོས་ཅིག་མི་སེར་སོ་ནམ་པ་འདི་ཚུ་བཙུགས་ནི་གི་ད་ང་བཅས་ར་གི་སྤྲོ་བ་ཡོད་དེ་གིས་འབད་དེ་འབད་ཟེར་རུང་འདི་ཁོ་ར་གི་ས་གོ་ནང་ལུ་ཏེ་བཙུགས་བཏུབ་མ་བཏུབ་ག་ར་ཁོང་གིས་ཤེས་ནི་མེད་པ་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཏེ་ས་གོ་འབད་བ་ཅིན་ག་ཏེ་ག་ཏེ་བཙུགས་བཏུབ་ག། ཏེ་ཆུ་འདི་ཚུ་འབད་བ་ཅིན་ག་དེ་སྦེ་དགོ་ག། ཨ་ནི་ཚུ་གི་སྐོར་ལས་ཅིག། ཏེ་ཨ་ནི་ཀུ་ལི་གི་ཐད་ཁར་ལྷོདཔ་ད་མངམ་ར་ཨ་ནི་ས་ཁ་དམའ་ས་སྨོ་ལགས། ཏེ་ས་ཁ་ཨ་ནི་ཨལ་ཊི་ཊུཌ་ཟེར་སླབ་མས་པ། ཨ་ནི་ས་ཁ་མཐོ་ཚད་འདི་འབད་བ་ཅིན་མི་ཊར་མར་300ལས་ཏེ་1200དེ་ཅིག་འདི་བཏུབ་དོ་མས། ང་བཅས་ནཱ་བ་འཇོ་འབད་བ་ཅིན་མི་ཊར་1200ཨིན་པ་ལགས་ནཱ་གི། ཏེ་ནཱ་ལེགས་ཤོམ་སྦེ་འཚོ་མས་པ། ཏེ་ད་1500ཚུན་ཚོད་འདི་བཏུབ་དོ་འོང་ཟེར་མནོཝ་མས་ལགས། ཏེ་རོགས་མར་ལས་རོགས་ཕར་ལས་ཕར་འདུག་པ་ལགས། ཏེ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200ཨིན། ཨ་ནཱ་ལེགས་ཤོམ་སྦེ་འཚོ་བས། ཨ་ནི་འབད་ནི་དེ་གིས་ཨ་ནེམ་ཅིག་ནང་འདི་བཏུབ་པས་ཟེར་མནོཝ་མས་ལགས། ཏེ་ནཱ་ད་ཁོང་ག་དེམ་ཅིག་དེ་ཅིག་སྡོད་འོང་ལགས། ད་ད་རིས་མི་འདི་ཚུ་གིས་ཧ་གོ་བའི་སྒང་ལས་ད་མང་ཤོས་ཅིག་གིས་ད་ཚོང་འབྲེལ་གྱི་ཐད་ལུ་སྦེ་ཏེ་དེ་སྦེ་ལེ་ཤ་བཙུགས་མི་ཡང་འོང་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད། སྤྱིར་བཏང་གཡུས་ཚན་ནང་ལས་ཕར་འགྱོ་སྟེ་གིས་སྦེ་མི་སེར་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་ད་ཁོང་གིས་འདི་ནང་ལུ་ཏེ་བཙུགས་ཏེ་གིས་སྦེ་བྱ་སྦོམ་རེ་སྦེ་ར་བཙུགས་ཏེ་གིས་སྦེ་ཡོད་ག་ལགས། ནཱ་ལས་ཕར་ད་ག་དེ་སྦེ་ཡོད་ལགས་གནས་སྟངས་ཅིག། ལགས་སོ་ལགས། ཏེ་ད་ཅི་ཨ་ནི་གོང་ལུ་ཞུ་དོ་བཟུམ་སྦེ་ར་ལགས། ང་བཅས་ནཱ་བ་འཇོ་ཞིབ་འཚོལ་ལྟེ་བ་འབད་བ་ཅིན་བ་འཇོ་ཨ་ནི་ཀུ་ལི་གི་རིགས་11ཡོད་ཟེར་ཞུ་ཡི་པ་ལགས། ཏེ་ཨ་ནི་ནང་ལས་ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ལས་ཨ་ནི་ཀུ་ལི་གི་རིགས་གཉིས་ཨ་ནི་ཞིབ་འཚོལ་འབད་སྦེ་ཏེ་ཨ་ནི་འབད་དེ་ཡོད་ཟེར་སླབ། ཏེ་ཀུ་ལི་ཝན་ཀུ་ལི་གཅིག་དང་ཀུ་ལི་གཉིས་ཟེར་འདུག་པ། བ་འཇོ་ཀུ་ལི་གཅིག་བ་འཇོ་ཀུ་ལི་གཉིས་ཟེར་འདུག་པ་ལགས། ཨ་ནི་གཉིས་ནང་ལས་ཞིབ་འཚོལ་འབད་སྦེ་ཏེ་ཐོན་ཁུངས་ལེགས་ཤོམ་ཨིན་ནི་དེ་གིས་ཏེ་ནཱ་ལས་ཨ་ནི་རིགས་གསརཔ་འདི་ནི་བཏོན་ཏེ་ཡོད་ཟེར་ཞུ། ཏེ་མི་སེར་ཕར་མི་སེར་གྱི་ཞིང་ནང་ལས་ཕར་ད་ལྟོ་མ་བཏང་མི་འདི་ང་བཅས་ལམ་ལུགས་དང་འཁྲིལཝ་ད་ཏེ་ང་བཅས་ནཱ་ལས་ཏེ་ཞིབ་འཚོལ་འབད་ཏེ་ག་དེ་སྦེ་ལེགས་ཤོམ་འདུག་ག་ཏེ་རིགས་འདི་ཏེ་ཨ་ནི་ཞིབ་འཚོལ་འབད་སྦེ་ཏེ་ཕར་ང་བཅས་ནེ་ཤ་ནཱལ་སིཌ་སེན་ཊར་ཟེར་སྨོ་ལགས། རྒྱལ་ཡོངས་སོན་ལྟེ་བ་ཏེ་ཕར་ལུ་བཏངམ་ཨིན་ལགས། དེ་ལས་ཕར་ལས་རྐྱངམ་ཅིག་རོགས་མི་སེར་འདི་ཚུ་ལུ་བཀྲམ་སྤེལ་འབད་འོང་ཟེར་ཞུ་ནི་ལགས། ཏེ་ ད་གཞན་འདི་ཚུ་འབད་བ་ཅིན་ད་ལྟོ་ཞིབ་འཚོལ་འདི་ཚུ་མཛད་པའི་སྒང་ལས་ཨིན་ན་ལགས། ག་དེ་སྦེ་འདི་ཚུ། ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལྟོ་རིགས་11ལས་ད་ལྟོ་གཉིས་འདི་འབད་ཟེར་ད་རུང་དགུ་འདི་ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལོ་ངོ་འབད་བ་ཅིན་མ་པ་ག་དེམ་ཅིག་དེ་ཅིག་སྡོད་འོང་ལགས། འདི་ཚུ་གི་ཚད་གཞི་ཅིག་ག་དེམ་ཅིག་འདུག་ལགས། མ་པ་ཨ་ནི་རོགས་དཔེ་ཆ་ནང་ཨ་ནཱ་ལས་བལྟཝ་འབད་བ་ཅིན་ཏེ་རོགས་ལ་ལུ་ཕར་གནམ་མེད་ས་མེད་30 40བ་ལྷགཔ་ཡང་སྡོད་མི་འདུག་པ། ལགས། ལོ་དེ་འབདཝ་ད་རོགས་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལོ་15 15དང་ཨ་ནེམ་ཅིག་དེ་ཅིག་ཁར་ཏེ་རོགས་གནམ་མེད་ས་མེད་ཨ་ནི་ཚུན་ཚོད་15 20དེ་ལས་ལོ་20དེ་ཅིག་ཚུན་ཚོད་དེ་རོགས་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་འོང་པའི་གི་ཨ་ནི་ཞིབ་འཚོལ་འབད་དེ་འདུག། དེ་འབདཝ་ད་ཨ་ནཱ་ལས་དེ་ནི་འདི་རོགས་ཤིང་འདི་འདི་གནམ་མེད་ས་མེད་ལོ་ལ་ལུ་ཨ་ནི་གཡུས་ཁ་ལས་ཕར་རོགས་ཐོན་འདུག་པ། ཏེ་ལོ་རོགས་50 60འགྱོ་མི་ཡང་ཤིང་འདུག། དེ་འབདཝ་ད་ཐོན་ཁུངས་འདི་ཨ་ཙི་ཉུང་སུ་སྦེ་འོང་མས་པ། ཏེ་རོགས་ཤུགས་སྦེ་ཐོན་མི་འདི་ལོ་20གི་མ་ད་ཏེ་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་ཡོད་ཟེར། ད་ཆུང་ཀུ་སྒང་ལས་འདི་བཙུགས་པའི་གི་ནམ་དུས་ལུ་ག་དེ་སྦེ་བཙུགསཔ་སྨོ་ལགས། ལ་ལུ་ད་ང་བཅས་ར་གི་ད་ཨིང་སྐད་ནང་ལུ་འབད་བ་ཅིན་གརེཕ་ཊིང་ཟེར་སླབ་ཨིན་མས་སྨོ་ལགས། ཤིང་ད་ང་བཅས་ར་ཏེ་ངོ་མ་གུ་ཏེ་བཏོག་སྟེ་གི་སྦེ་དེ་ལས་ང་བཅས་རྡོག་མ་བཏང་མི་ཤིང་འདི་འཐུ་སྟེ་གི་སྦེ་ཏེ་ལ་ལུ་དེ་སྦེ་བཙུགསཔ་ཨིན་མས། ད་ཨ་ནི་འབདཝ་ད་ད་རིས་ང་བཅས་ར་གུ་ལི་གི་ཐད་ཁར་ལུ་འབད་བ་ཅིན་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ང་བཅས་ཨ་ནི་ཤིང་གི་ལྕངམ་ག་བཟུམ་ཅིག་འབད་རུང་རོགས་ཨ་ནི་ཕར་བཙུགསཔ་ད་ལུ་ཁྲམ་ཁྲམ་ས་སོན་གྱི་ཐོག་ལས་སྦེ་བཙུགས་ནི་ཅིག་དང་དེ་ལས་གརེཕ་ཊིང་སྦེ་སྨོ་ཨ་ནི་ཏེ་ཐུ་སྦྱོར་སྦེ་འབད་ནི་གི་ཅིག་ཡོད་ལགས། ཏེ་ཨ་ནི་ལྕངམ་བཙུགསཔ་ད་ལུ་ལྕངམ་སོན་བཙུགས་ཏེ་ལྕངམ་སྐྱེ་ཞིནམ་ལས་ད་རུང་ཨ་ནཱ་ར་ལྕངམ་སྐྱེཝ་ད་སིཌ་ལིང་ཟེར་སླབ་མས་པ་ལགས། ཨ་ནཱ་ར་བཏོག་སྦེ་ཏེ་གརེཕ་འབད་སྦེ་ཏེ་རོགས་བཀྲམ་སྤེལ་འབད་ནི་འདུག། ཏེ་ལ་ལུ་ཨ་ནི་ཤིང་ཐོག་ལས་ཕར་ཨ་ནི་ཨེར་ལེ་ཡ་རིང་ཨེར་ལེ་ཡ་རིང་ཟེར་སླབ་མས་པ། ཨ་ནི་ཤིང་གི་ཐོག་ལུ་ཨེར་ལེ་ཡ་རིང་ཟེར་ཨ་ནི་གརེཕ་འབད་སྦེ་ར་རོགས་འབད་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་མ་པ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ང་བཅས་ར་གུ་ལི་གི་སྐོར་ལས་ད་འདི་ཚུ་ཞིབ་འཚོལ་མཛད་དེ་གི་སྦེ་ཞུ་བའི་གི་ནམ་དུས་ལུ་ལ་ལུ་ད་གཡུས་ཁ་ལས་ཕར་ཡོད་མི་གི་སོན་འདི་ཚུ་ཡང་ཁོང་གིས་བཟོ་བཀྲམ་སྤེལ་འབད་འབདཝ་ད་ལུ་ཏེ་འདི་ཚུ་གི་འདྲཝ་མ་འདྲཝ་ཐོན་ནི་མས་པ་ལགས། ད་གཞན་ངོ་མ་འདི་ནཱ་ཞིབ་འཚོལ་མཛད་དེ་གི་སྦེ་འདི་ཚུ་ཅིག་ཡོད་མི་ལེགས་ཤོམ་ཡོད་མི་འདི་རྡོག་མ་སྦོམ་སྦེ་བཏབ་མི་འདི་ཚུ་ནཱ་ལས་ཏེ་གསར་བཏོན་འབད་ཞིནམ་ལས་ཏེ་འདི་ཚུ་བཀྲམ་སྤེལ་འབད་བ་ཅིན་ཏེ་འདི་དར་ཁྱབ་འགྱོ་བའི་སྒང་ལས་ག་ར་སྤྱིར་བཏང་མི་སེར་ལུ་ཕན་ཐོགས་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་མི་སེར་འདི་ཚུ་གིས་ཀྱེ་ད་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་ད་རེས་ནངས་པ་ཨ་ནི་ཨ་བ་ཀ་དོ་འདི་ཏེ་གུ་ལི་འདི་སྨོ་ལགས། ད་ཡོངས་གྲགས་ལུ་ནཱ་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོ་ཡི་པ་ལགས། ཁོ་གི་ཨ་ནི་བཅུད་འབད་རུང་ཏེ་ཐོན་ཁུངས་ལས་འབད་རུང་བཙོང་སྟེ་འབད་རུང་ཨ་ནི་གོང་གནམ་མེད་ས་མེད་ཐོབ་ནི་འདི་གིས་མི་སེར་མི་འདི་ཚུ་གིས་ག་ར་ད་གཡུས་ཁ་ལས་ཕར་ཏེ་ཕར་དྲི་བལྟ་བ་ཅིན་ག་ར་གུ་ལི་བཙུགས་ནི་ཟེར་ག་ར་སྤྲོ་བ་དང་དང་འདོད་སྐྱེ་མི་ཙང་ཙང་ཡོད་པ་ལགས། དེ་གིས་མ་དོ་བར་ཏེ་ཨ་ནི་ནར་ས་རི་འཛུགས་སྐྱོང་འབད་མི་འདི་ཚུ་གིས་ཨོ་པ་རེ་ཊར་འདི་ཚུ་གིས་ཡང་གུ་ལི་གི་ཨ་ནི་ལྕངམ་འདི་ཚུ་ཏེ་གནམ་མེད་ས་མེད་བཙུགས་ཏེ་བཙོང་ནི་འདུག་པ་ལགས། དེ་འབདཝ་ད་ཧ་གོ་དགོཔ་ག་ཅི་ཟེར་ཞུ་བ་ཅིན་ང་བཅས་མི་སེར་འདི་ཚུ་གིས་ཧ་གོ་དགོཔ་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་ར་ཧ་གོ་དགོཔ་འདི་ང་བཅས་འདི་གུ་ལི་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ཊའིཔ་ཨེ་ཊའིཔ་བི་ཟེར། ད་རེས་ནངས་པ་རོགས་མངམ་ར་ཨ་ནི་གུ་ལི་བཙོང་མི་འདི་ཚུ་གིས་ལྕངམ་བཙོང་མི་འདི་ཚུ་གིས་རོགས་བཟོ་སྟེ་ར་འབག་བཙོང་སྟེ་ར་འབགཔ་མས་པ། དེ་འབདཝ་ད་ཕར་གཡུས་ཁར་རོགས་མི་སེར་འདི་ཚུ་བཙུགས་སྦེ་ཏེ་ལ་ལུ་འདི་ལོ་གསུམ་བཞི་བཞི་ལྔ་དེ་ཅིག་འགྱོ་རུང་ད་ལྟོ་ཨ་ནི་གུ་ལི་གི་ཨ་ནི་ལྷོདཔ་ད་ལོ་བཞི་དང་ལྔ་ལས་ཏེ་རྡོག་མ་བཏང་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབདཝ་ད་རྡོག་མ་བཏང་མ་བཏུབ་འབད་མི་གི་ལོ་རྒྱུས་ལེ་ཤ་འདི་ཡོད་པ། ག་ཅི་སྦེ་འདི་ག་དེ་སྦེ་སྨོ་ཟེར་བ་ཅིན་ང་ཧེ་མ་སོ་ནམ་རྒྱ་སྐྱེད་སྦེ་ཕྱག་ཞུ་སྡོདཔ་ད་ང་ཕར་རྒེད་འོག་ནང་ལས་ཕར་ཡང་གནམ་མེད་ས་མེད་གུ་ལི་བཙུགས་ཡི་ལགས། ང་ཕར་སྡོད་པའི་རིང་ལུ་གནམ་མེད་ས་མེད་བཙུགས་ཡི། ཏེ་ལ་ལུ་རྡོག་མ་བཏང་མ་བཏུབ་ལེ་ཤ་ཡོད། འདི་ག་དེ་སྦེ་སྨོ་ཟེར་བ་ཊའིཔ་ཨེ་ཊའིཔ་བི་ཟེར་འདུག་པ། ཨ་ནི་གཉིས་འདི་དཔྱེ་འབད་བ་ཅིན་ཊའིཔ་ཨེ་ཟེར་སླབ་པ་ཅིན་པིང་ཀར་ཊོན་དང་ཧཱསི་འདི་ཊའིཔ་ཨེ་ནང་ཚུདཔ་མས་པ། ཏེ་ཊའིཔ་བི་ཟེར་སླབ་ད་བེ་ཀོན་ཕིའུ་རི་ཏེ་ཨ་ནི་བྲོག་ཌོན་ལོ་ཟེར་རེ་རེ་ཨ་ནི་རིགས་སོ་སོ་སོ་ཡོད་པ་ལགས། ཨ་ནི་གཉིས་འདི་ཁག་ཆེ་ཁག་ཆེ་དགོ་ཟེར་ཞུ་ནི་ལགས། ཏེ་ཕར་ནར་ས་རི་ཨོ་པ་རེ་ཊར་འདི་ཚུ་གིས་བཙུགསཔ་ད་ཡང་ཨ་ནི་གཉིས་འདི་ཕོ་མོ་ཨིན་ནི་འདི་ཕོ་ཤིང་མོ་ཤིང་ཟེར་མེད་པས་པ་ལགས། མ་པ་ཨིན་ནི་འདི་ཨ་ནི་ཤིང་གཅིག་ལུ་མེ་ཏོག་གཅིག་ལུ་ཕོ་དང་མོ་གཉིས་ཆ་ར་ཡོད་པ་ལགས། ཨིན་ནི་འདི་གཉིས་ག་ར་ལུ། དེ་འབདཝ་ད་ཁོང་ར་གི་ཨ་ནི་མེ་ཏོག་ནང་ཨ་ནི་ཕོ་དང་མོ་ཟེར་ཡོད་པ་ལགས། སི་ཊིག་མ་དང་ཨེན་ཐར་ཟེར། ཨ་ནི་གཉིས་ཁག་ཆེ་ནི་གི་དུས་ཚོད་འདི་སོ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 ་ཨིན་ནི་འདི་གིས་ཏེ་ཨ་ནི་ཊའིཔ་ཨེ་རྐྱངམ་ཅིག་དཔྱེ་འབད་བ་ཅིན་སྨོ་ཁྱེད་ཀྱིས་ཨ་ནི་མི་སེར་གྱི་ཨ་ནི་མི་གཅིག་གིས་ཨ་ནི་ཞིང་ནང་ག་ར་ཧཱསི་གི་ཨ་ནི་རིགས་འདི་བཙུགས་བཞག་པ་ཅིན་ཨ་ནི་རྡོག་མ་བཏབ་ལཱ་ཁག་བཏང་འོང་ལགས། ཨ་ནི་ག་ཅི་ཁོ་ཊའིཔ་ཨེ་སྨོ་ལགས། ཏེ་སོ་སོ་ཨ་ནི་ཊའིཔ་བི་གི་ཨ་ནི་ཤིང་མེད་ནི་འདི་གིས་ཕར་ཁོ་ནི་མེ་ཏོག་ཤར་ནི་གི་དུས་ཚོད་སོ་སོ་ཡོད་པ་ལགས། ཊའིཔ་ཨེ་དང་ཊའིཔ་བི་གི། ཨ་ནི་འབད་ནི་འདི་གིས་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་གིས་ཡང་བཙུགསཔ་ད་ལུ་ཏེ་ཨ་ནི་རིགས་གཉིས་ཆ་ར་ཚང་སྦེ་ཊའིཔ་ཨེ་དང་ཊའིཔ་བི་གཉིས་ཆ་ར་ཚང་། ཏེ་ཕར་གཉིས་ཆ་ར་བཙུགསཔ་ད་ཡང་ཕར་མི་སེར་འདི་ཚུ་གིས་ཨ་ནི་ད་རེས་ནངས་པ་ཨ་ནི་གུ་ལི་ཟེར་ཧང་ཏོ་ཨ་ནི་གུ་ལི་ཨིན་ཟེར་སླབ་ཚར་གཅིག་བཙུགས་བཏངམ་མས་པ་ལགས། ཨ་ནི་འདི་ཨ་ཙི་རེ་ཨ་ཙི་རེ་གོ་བ་བརྡ་སྤྲོད་འབད་དགོཔ་འདུག། ཏེ་ད་ལྟོ་ཨ་ནི་མཁྱེན་དགོཔ་འདུག་ཟེར་ཞུ་མི་འདི་འདི་ར་ཨིན། ཏེ་ནཱ་མི་སེར་འདི་ཚུ་གིས་ཤུལ་ལས་ད་ནཱ་ལས་ཕར་ གུ་ལི་བཙུགས་ནི་གི་གྲངས་དེ་ར་ཡོད་པ་ཅིན་ཏེ་ཨ་ནི་རོགས་ཨོ་པ་རེ་ཊར་འདི་ཚུ་ལུ་ཨ་ནི་རིགས་འདི་མ་པ་ལས་ར་ཨིན་ཅི་མིན་ཅི་དྲི་སྦེ་ག་ཅི་ཨིན་ན། ཏེ་ཨ་ནི་ཊའིཔ་ཨེ་དང་ཊའིཔ་བི་ཚང་སྟེ་ཡོད་ག་མེད་ག་ཡོད་པ་ཅིན་ཏེ་ཚང་སྦེ་གཉིས་ཆ་ར་འབད་བ་ཅིན་ཏེ་ཨ་ནི་མེ་རྡོག་མ་བཏང་མ་ཚུགས་པའི་གི་འདི་དཔེ་མིན་འདུག། དཔེ་མི་སྲིད་པས་ཟེར་ཞུ་ནི་ལགས། ད་ས་ཞིང་ཅིག་ནང་ལུ་ད་ཇ་སྦོམ་སྦེ་ར་བཙུགས་ནི་ཨིན་ཟེར་བ་ཅིན་དེ་ཚུ་ག་དེ་སྦེ་བཙུགས་དགོཔ་སྨོ་ལགས། ད་ང་བཅས་ར་གིས་ས་དོང་བཤའ་དགོ། དེ་ཚུ་ལེ་ཤ་འདུག་པ་ལགས། ད་ང་བཅས་ར་གིས་ད་རེས་ཏེ་འཕྲུལ་རིག་དང་འཁྲིལ་ཏེ་གིས་སྦེ་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་དེ་ཚུ་ག་དེ་སྦེ་ག་དེ་སྦེ་བཙུགས་དགོ་ག་ལགས། ལགས་སོ་ལགས། ཏེ་ཤིང་གི་ལྕངམ་ག་བཟུམ་ཅིག་བཙུགས་ཏེ་འབད་རུང་ང་བཅས་ནཱ་ཞིབ་འཚོལ་ནང་ལྟེ་བ་ལས་འབད་བ་ཅིན་ག་དེ་སྦེ་བཙུགས་སྨོ་ཟེར་ཞུ་བ་ཅིན་དོང་བརྐོཝ་ད་ལུ་སྔོན་མ་ར་ཨ་ནི་ཁག་ཆེ་བས་པ་ལགས། དོང་བརྐོཝ་ད་ལུ་ང་བཅས་ནཱ་འབད་བ་ཅིན་མི་ཊར་ཟེར་སླབ་མས་པ། མི་ཊར་1ཕར་དང་ཚུར་ཏེ་མར་དོང་ཏེ་རིངམ་ཡང་མི་ཊར་1། ཨ་ནི་མི་ཊར་1བཙུགས་དགོ་མི་འདི་དོང་བརྐོ་དགོ་མི་འདི་རོགས་ཨ་ནཱ་ལས་ཕར་དེ་ལས་འདི་ཨ་ནི་ལུད་དང་ཨ་ནི་ཚུ་བཙུགས་སྨོ་ལགས། བཙུགས། དེ་ལས་འདི་ས་ཊོབ་སོའིལ་ཟེར་མི་ཨ་ནི་ཐོག་ཁ་ལས་ཚུར་ཨ་ནི་བཙུགས་ལྕངམ་བཙུགས་དགོ་པས་ལགས། དེ་ག་ཅི་སྦེ་ཟེར་བ་ཅིན་ཨ་ནི་ཨེ་རེ་ཤཱན་ཟེར་སླབ་མས་པ། ང་བཅས་ཤིང་ལྕངམ་བཙུགསཔ་ད་མར་ཨ་ནི་རྩ་འདི་ཚུ་དོང་ཆུང་ཀུ་འབད་བ་ཅིན་ས་དང་ལུད་འདི་བཙུགས། དེ་ལས་འདི་ཨ་ནི་རྩ་བཙུགས་པ་ཤིང་བཙུགས་པ་ཅིན་ཨ་ནི་རྩ་འཕེན་ནི་གི་ཨ་ནི་ཕར་དང་ཚུར་འཕེན་ནི་གི་འདི་ས་གོ་མ་མིན་འདུག་པ་ལགས། ཨ་ནི་གནམ་མེད་ས་མེད་ཤུགས་ལས་འདི་འགྱོ་འོང་པ། དེ་འབདཝ་ད་ད་ལྟོ་ཨ་ནི་བཙུགས་པའི་ནམ་དེ་ལུ་རོགས་ཨ་ནི་ལོ་གཅིག་གཉིས་དེ་ཅིག་ཨ་ནི་རྩ་འཕེན་དགོ་པས་པ་ལགས། ཨ་ནཱ་གནམ་མེད་ས་མེད་ཨ་ནི་ཁོ་ར་ནཱ་ཤིང་ཨ་ནི་རྩ་འཕེན་ནི་གི་ནང་དོ་སྦེ་དེ་ལས་ཨ་ནི་ཨ་ཙི་ཡར་ལེགས་ཤོམ་སྦེ་ཨ་ནི་ཐེབས་སྐྱེ་མ་བཏུབ་མི་ད་ཨ་ནི་མས་པ། ཏེ་ང་བཅས་ས་གོ་མི་ཊར་1་1་འབད་བ་ཅིན་ཏེ་ས་གོ་ཡང་སྦོམ། ཏེ་ཨ་ནི་ལུད་དང་ཚུ་མངམ་སྦོམ། དེ་ལས་ང་བཅས་ཨ་ནི་རོགས་རྩ་ལུ་ཡང་ཨ་ནི་ང་བཅས་བུང་བཏང་དགོ་པ་ལགས། ཨེ་རེ་ཤཱན་ཟེར། ཨ་ནི་ཚུ་ལེགས་ཤོམ་སྦེ་འགྱོ་ནི་དེ་ལུ་ཏེ་ས་གོ་འདི་སྦོམ་འདི་ར་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ཞིང་ནང་ལས་ཕར་ཨ་ནི་བཙུགས་ནི་གི་འདི་རོགས་ཨ་ནི་མར་ནཱ་ཧེ་མ་ཇའི་ཀ་གི་མཁས་མཆོག་འདི་ཚུ་ནཱ་བཞུགསཔ་ད་ལུ་རོགས་མི་ཊར་ཤིང་དང་ཤིང་གི་བར་ན་ཏེ་མི་ཊར་6་6་རེ་བཞག་པ་ཅིན་འདི་བཏུབ་པས་ཟེར་དེ་སྦེ་ཨིན་མས་ལགས། ཏེ་ཡར་དང་མར་མཐོ་ཚད་ང་བཅས་ར་གིས་ད་ལྟོ་སྤྱིར་བཏང་བལྟ་བ་ཅིན་གཡུས་ཁ་ལས་ཕར་འགྱོ་བ་ཅིན་རྡོག་མ་ལྟ་བུའི་གི་ཤིང་འདི་གི་རིགས་འདི་ཚུ་ག་ཅི་བལྟ་རུང་གནམ་མེད་ས་མེད་སྦོམ་འགྱོ་བཅུག། ཏེ་དེ་སྦེ་མཐོངམ་ཨིན་མས་ལགས། ད་རིས་ཞིབ་འཚོལ་ཅིག་མཛད། ཏེ་ཨ་ནི་སྦེ་ག་ནི་ནཱ་འོང་མི་ག་ནི་གནམ་མེད་ས་མེད་ཅིག་རིངམ་འགྱོ་ས་ཡང་མ་མཐོང་བས། འབདཝ་ད་ལུ་ནཱ་བུ་གིས་འཛིན་སྐྱོང་འཐབ་སྟེ་གིས་སྦེ་ཏེ་འདི་ཚུ་ཚད་གཞི་ཅིག་བཟོ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབད་དོ་ལགས། ལགས་སོ་ལགས། མ་པ་རོགས་ཨ་ནི་རོགས་ཀྱི་ཞིབ་འཚོལ་འབད་བའི་གི་ཨ་ནི་ཀི་ཏབ་དང་ཨ་ནཱ་ལས་ཕར་མཇལ་འབད་བ་ཅིན་ཏེ་མ་པ་ཨ་བ་ཀ་དོ་ཟེར་སླབ་ད་ལུ་གུ་ལི་གི་ནང་ལུ་ཏེ་གནམ་མེད་ས་མེད་ཨ་ནི་འབད་དགོཔ་འདི་མིན་འདུག་པ། པུ་རུ་ནིང་ཟེར་ཨ་ནི་ཚུ། དེ་འབདཝ་ད་རོགས་ཀྱི་རིགས་དང་འཁྲིལ་དགོ་པས་པ་ལགས། ལ་ལུ་གི་རིགས་སོ་སོ་ནང་ལུ་ལ་ལུ་གི་ཨ་ནི་གཟུགས་ཨ་ནི་རིངམ་མི་འགྱོ། ལ་ལུ་གི་རིངམ་འགྱོ་མས་པ། ཨིན་རུང་འབད་རུང་ཏེ་རིངམ་འགྱོ་སྟེ་གིས་འབད་བ་ཅིན་ང་བཅས་ཨ་ནི་པུ་རུ་ནིང་དང་ཊེ་ནིང་འདི་ཚུ་འབད་ནི་ཡོད་ལགས། ནཱ་ཨ་ནི་ཕར་ཡར་རིངམ་འགྱོ་མི་ཅིག་འདི་ག་དེ་རིངམ་འགྱོ་བཅུག་པ་ཏེ་ཤུལ་ལས་ཨ་ནི་རྡོག་མ་འདི་ཚུ་འཐུ་ད་ལུ་གནམ་མེད་ས་མེད་ཨ་ནི་སྟབས་མི་བདེ་བས་པ། ཤིང་འདི་ཚུ་བཅག་ཨ་ནི་སྦེ་ཏེ་ཨ་ནི་ཤིང་གི་རིང་ཚད་ཐུང་ཀུ་སྦེ་ཡོད་པ་ཅིན་ཏེ་ང་སྟབས་བདེ་བས་པ་ལགས། ཨ་ནི་རྡོག་མ་འདི་ཚུ་བཏོག་ནི་དང་ཨ་ནི་སྦེ་འདི་ང་བཅས་ནཱ་འབད་བ་ཅིན་པུ་རུ་ནིང་དང་ཊེ་ནིང་ཟེར་ང་བཅས་འབད་ནི་ཡོད་ལགས་ནཱ་ལས་ཕར། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ལྕངམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འགྲེམས་སྟོན་ཅིག་ཏེ་ང་བཅས་ག་ཅི་སྐོར་ལས་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གུ་ལི་གི་ཤིང་འདི་ད་ང་བཅས་ར་གི་ཤིང་འདི་ཚུ་ད་རེས་ནངས་པ་མང་ཤོས་ཅིག་ད་ཨིང་སྐད་ནང་ལས་ང་བཅས་ར་གརེཕ་ཊིང་ཟེར་དེ་སྦེ་ཞུཝ་ཨིན་མས་ལགས། ཤིང་འདི་ཚུ་འཐུ་སྟེ་གིས་སྦེ་ཏེ་ཁོང་གིས་འདི་ཚུ་ཏེ་དེ་སྦེ་མང་ཤོས་ཅིག་དེ་སྦེ་ཏེ་ནཱ་ཞིབ་འཚོལ་འདི་ཚུ་མཛད་དེ་གིས་སྦེ་འདི་ཚུ་ཨ་ནི་སྦེ་འབད་བའི་གི་ནམ་དུས་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་གུ་ལི་གི་ཤིང་འདི་ཏེ་ག་དེ་སྦེ་འཐུཝ་ཨིན་ན་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ངོ་སྤྲོད་ཅིག་གསུངས། དེ་ལས་འདི་ཚུ་ག་དེ་སྦེ་འཐུཝ་ཨིན་ན་ཨ་ནི་ཅིག་ཏེ་ནཱ་ཞུ་གེ་ལགས། ལགས་སོ་ལགས། ད་ང་ར་གི་མིང་འབད་བ་ཅིན་ད་བསོད་ནམས་ཆོས་འཕེལ་ཟེར་སླབ་ཨིན་ལགས། ཏེ་ང་ར་ནཱ་ད་ལྟོ་གཙོ་འཛིན་འོགམ་སྦེ་ཕྱག་ཞུ་དོ་ཞུ་ནི་ཨིན་ལགས། ད་ང་བཅས་ཨ་ནི་ཤིང་འཐུ་བའི་ག་ཅི་སྦེ་འཐུ་དགོཔ་ཨིན་ན་ཨ་ནི་སྐོར་ལས་དུམ་གྲ་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ར་ངོ་མ་འདི་ར་ཏེ་ཤིང་ད་གུ་ལི་ཤིང་འབད་རུང་འདྲ་ཤིང་གི་རིགས་ཐབས་ག་ཅི་ར་འབད་རུང་ལགས། བཟའ་ཤིང་གི་ཤིང་རིགས་ཐབས་ག་ཅི་ར་འབད་རུང་འཐུ་དགོ་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གཅིག་འདི་རྡོག་མ་ད་འཐུ་འཐུ་དང་མ་འཐུ་གི་བར་ན་ལུ་འབདཝ་ད་རྡོག་མ་བཏགས་ནི་གི་དུས་ཡུན་འདི་ཨ་ཙི་ཅིག་ཐུང་ཀུ་སྦེ་ལགས། མགྱོགས་པ་སྦེ་བཏགས་ཚུགས་པས་ལགས། དེ་ལས་གཉིས་པ་ལྷོདཔ་ད་ལུ་ག་ཅི་སྦེ་འཐུ་དགོཔ་སྨོ་ཟེར་བ་ཅིན་ད་ཤིང་འཐུཝ་ད་ལུ་ང་བཅས་ར་རིགས་འདི་ཕར་མ་འདི་རིགས་ག་བཟུམ་ཡོདཔ་ཨིན་ན་ཅོག་ར་འཐདཔ་སྦེ་ཨ་ནི་མ་ད་ཅི་འཐུ་མི་འདི་གུ་ཐོན་འོང་པ་ལགས། ད་མ་འཐུ་བར་བཙུགས་ཏེ་འབད་བ་ཅིན་ཏེ་རིགས་ཅོག་ར་འཐདཔ་མི་འགྱོ་ལགས། དེ་ལས་འབདན་རིགས་སོར་འགྱོ་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ར་ཨིང་སྐད་ནང་འབད་བ་ཅིན་2-2-2་ཊའིཔ་སླབ་མས་ལགས། པིའུ་རི་ཊི་མེན་ཊེན་འབད་ནི་གི་དོན་ལུ་ལགས། ཨ་ནི་འབད་ནི་འདི་གིས་རིགས་མ་འདི་ག་ཨིན་མི་འདི་མ་ཅིག་འཐུ་མི་འདི་གུ་ཡང་རིགས་ཅོག་ར་འཐདཔ་འོང་ནི་གི་དོན་ལུ་སྦེ་འཐུ་དགོཔ་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ཅིག་འཐུཝ་ད་ལུ་ད་མ་ཤིང་དགོ་པས་ལགས། མ་ཤིང་འདི་ང་བཅས་ར་ད་རྡོག་མ་བཏགས་མི་འདི་དགོ་པས་ལགས། རྡོག་མ་མ་བཏགས་མི་འབད་བ་ཅིན་ དོ་རུང་དུས་ཡུན་རིངམོ་སྦེ་རྡོག་མ་བཏགས་ནི་གི་དོན་ལུ་དུས་ཡུན་རིངམོ་སྦེ་ར་དགོ་པས་ལགས། ཏེ་ཕར་མ་ཤིན་འདི་རྡོག་མ་བཏགས་བཏགསཔ་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ར་རྡོག་མ་བཏགས་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས། ད་མ་ཤིན་ནང་ལས་ཅིག་འབག་འོངམ་ད་ལགས། ད་ཨ་ནི་མགུ་ཏོ་ཨིན་མས་པ་ལགས། ད་ཨ་ནི་སའིན་ཝུཌ་ཟེར་སླབ་ཨིན་ལགས། སའིན་ཝུཌ་ཟེར་སླབ་ཨིན། དེ་ལས་ང་བཅས་རྫོང་ཁ་ནང་འབད་བ་ཅིན་བཙུགས་དུམ་ཟེར་སླབ་མས་པ་ལགས། ཏེ་མར་ར་འདི་སོ་སོ་ཏེ་ང་བཅས་ཨིང་ལིཤ་ཕྱི་གླིངཔ་གི་ཁ་ནང་ལས་འབད་བ་ཅིན་འདི་ཨ་ནི་ར་འདི་ལུ་རུཊ་སི་ཊོག་ཏེ་མགུ་ཏོ་འདི་ལུ་སའིན་ཝུཌ་ལགས། ཨ་ནི་ལགས། ཏེ་ཨ་ནི་འདི་ང་བཅས་ར་རྡོག་མ་བཏགས་མི་འདི་གུ་ལས་རིགས་ལེགས་ཤོམ་འདི་གུ་ལས་ཨ་ནི་འབག་འོང་ནི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལགས། ད་བཙུགས་དུམ་འདི་ཨ་ནཱ་ལས་ང་བཅས་བཏོན་དགོ་པས་ལགས། ཏེ་ཨ་ནི་བཙུགས་དུམ་འདི་ང་བཅས་ར་ད་ཨ་ནི་ཡོདཔ་ཅིག་ཟླཝ་དྲུག་དེ་ཅིག་འགྱོ་མི་བཙུགས་དུམ་འདི་འབད་བ་ཅིན་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མ་པ་ཧམ་པ་གཉིས་སྦེ་རྐྱབ་ནི་ཡོད་པས་ལགས། གརེཕ་ཊིང་ལུ་ཤིང་འཐུ་ནི་འདི་ལུ། གཅིག་འདི་ང་བཅས་ཤུཊ་ཊིཔ་ཟེར་སླབ་འོང་། གཅིག་འདི་ང་བཅས་ར་ཨ་ནི་གརེཕ་ཊིང་ཟེར་ཤིང་ལོ་གཅིག་ལས་ཡར་སྦོམ་འགྱོ་མི་འདི་ལགས། ཤུཊ་ཊིཔ་ཟེར་བ་ཅིན་ལོ་མ་ལང་མི་ཤིང་གཅིག་གུ་འདི་ལུ་རྐྱབ་དགོ་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ར་གི་ཨ་ནི་ཀི་དེབ་འདི་ཚུ་ནང་བལྟ་བ་ཅིན་ཏེ་ཤུཊ་ཊིཔ་གརེཕ་ཊིང་ཟེར་མི་འདི་ང་བཅས་ར་གི་ཏེ་སག་སེས་རེཊ་ཟེར་སླབ་མས་ལགས། མ་ཤི་བར་མངམ་སྦེ་འཐོན་ཚུགས་ཟེར་མས་པ་ལགས། དེ་ལས་ད་ང་བཅས་ཤུཊ་ཊིཔ་གརེཕ་ཊིང་མེནམ་འདྲཝ་འབད་བ་ཅིན་ཏེ་འཐུཝ་ད་ལུ་བརྒྱ་ཆ་ལས་འབད་བ་ཅིན་ཡོདཔ་ཅིག་60 70ཙམ་ཅིག་ཐོབ་ནི་མས་པ་ལགས། ད་ཨ་ནི་ང་བཅས་ཀྱི་ཤུཊ་ཊིཔ་གརེཕ་ཊིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་90ལས་ཡར་ཐོབ་ཚུགས་ཟེར་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མི་འདི་རྐྱབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཤུཊ་ཊིཔ་གརེཕ་ཊིང་དོན་ལས་ཨིན་པས་ལགས། ཨ་ནི་འབད་ནི་འདི་གིས་ད་ཅི་གཅིག་གུ་མགུ་ཏོ་ཨ་ནི་བཟུམ་དགོ་པས་ལགས། ཡོདཔ་ཅིག་ཟླཝ་བཞི་ལྔ་ད་དྲུག་དེ་ཅིག་འགྱོ་མི་མགུ་ཏོ་འདི་དགོ་པས་ལགས། ཨ་ནི་སྦེ་བཏོག་དགོ་ལགས། ཨ་ནི་མགུ་ཏོ་འདི་ཨིན་ལགས། བཙུགས་དུམ་འདི་ལགས། ད་ཨ་ནི་བཏོག་ཞིནམ་ལས་ད་ཨ་ནི་ལུ་ང་བཅས་གཞན་ཤིང་གཞན་ཁམ་དང་ལི་ལྟ་བུ་གི་རིགས་ལྟ་བུ་ཅིག་ང་བཅས་ཀྱིས་ཝེགསི་ཟེར་ང་བཅས་པེམ་པ་ལྕགས་རྩི་པེམ་པ་ཡོད་པ་ལགས། ཨ་ནི་བཞུ་ཞིནམ་ལས་ཏེ་ཨ་ནི་ནང་ལུ་ང་བཅས་ལྕགས་རྩི་པེམ་པ་གི་ནང་བཙུགས་སྦེ་ཨ་ནི་ག་ར་ལྕགས་རྩི་པེམ་པ་གི་ཨ་ནི་གང་བཅུག་འོང་པ་ལགས། དེ་ལས་ཨ་ནི་ཨ་བ་ཀ་ཌོ་དང་ང་བཅས་གུ་ལི་འདི་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཨ་ནི་པེམ་པ་ནང་བཙུགས་པ་ཅིན་ཁོ་ཤུགས་བཏང་མི་ལགས། ག་ཅི་ཤིང་འཇམ་ཆུ་ཆུ་འབད་དོ་བ་ལགས། ཨ་ནི་འབད་ནི་ང་བཅས་ལྕགས་རྩི་པེམ་པ་ནང་བཙུགས་ནི་མི་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་དོན་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ཏེ་ཨ་ནི་ང་བཅས་ར་པེ་ར་ཕི་ལིམ་ཟེར་བ་ལགས། ཨ་ནི་ཨིན་ལགས། ཨ་ནི་ང་བཅས་ཀྱི་ལྕགས་རྩི་པེམ་པ་གི་ཚབ་མ་སྦེ་ཁོ་ང་བཅས་ཀྱིས་ལག་ལེན་འཐབ་ཨིན་ལགས། ཏེ་ཨ་ནི་བཙུགས་དུམ་འདི་ལགས། ཨ་ནི་ལྕགས་རྩི་པེམ་པ་གི་ཚབ་མ་གི་པེ་ར་ཕི་ལིམ་ཟེར་མི་འདི་གིས་ད་ཨ་ནི་ལེགས་ཤོམ་སྦེ་སྤུ་དགོ། ཆུ་ཚོད་ཨ་ཙི་མི་འདྲ་ལགས། ད་ཆུ་ཚོད་འདི་གིས་ཨ་ནི་ང་བཅས་ཨ་ནི་སྤུ་ད་བ་ཅིན་ལགས། ལོག་ཤུལ་མ་གཅིག་གུ་སྦྱར་དོ་ལུ་གཅིག་གུ་འཐོན་མི་ཚུགས་པས་ལགས། ཨ་ནི་འབད་ནི་འདི་ཆུ་ཚོད་འདི་བཏོག་དགོ་ལགས། ཏེ་ཨ་ནི་འདི་འབད་བ་ཅིན་ཁོ་ར་གཅིག་གུ་སྦྱར་བ་ལས་ཁོ་ར་རང་བཞིན་གྱིས་སྤེ་ཡར་འགྱོ་བས་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ལག་ལེན་འཐབ་དགོཔ་ད་ཨ་ནི་ལགས། ད་ཨ་ནི་ག་ཅི་སྦེ་ཨ་ནི་སྤུ་དགོཔ་སྨོ་ཟེར་བ་ཅིན་ལགས། ད་ང་བཅས་ནང་ན་ལུ་ཁོ་ར་གི་སི་ཊོར་ཨེ་ནར་ཇི་ཟེར་ནང་ན་ལུ་ཁོ་ར་གི་ལྟོ་ནང་ན་ཡོད་པས་ལགས། ལ་ལུ་ནང་ན་ཤིང་གི་ནང་ན་ཡོད། ཨ་ནི་འདི་ཚུ་ལྟོ་དང་ཆུ་ཡོད་པས་ལགས། ད་ཨ་ནི་ཆུ་ཚོད་འདི་གིས་མ་སྤུ། ད་ཨ་ནི་ག་ཅི་ལོ་ལགས། པེ་ར་ཕི་ལིམ་འདི་གིས་མ་སྤུ་བཟུམ་འབད་བ་ཅིན་ལྕགས་རྩི་པེམ་པ་གི་ལྕགས་རྩི་པེམ་པ་ཐོབ་ལམ་ཡོད་མི་ཤིང་འདི་ཚུ་ལུ་ལྕགས་རྩི་པེམ་པ་ནང་མ་བཙུགས་བཟུམ་འབད་བ་ཅིན་ཏེ་ཨ་ནཱ་ལས་ཆུ་འདི་ཚུ་ག་ར་སྐམ་འགྱོ་ནི་ཉེན་ཁ་ཡོད་པས་ལགས། ཉིམ་དང་ཨ་ནི་རླུང་གིས་སྦེ། ད་ཨ་ནི་ཆུ་ཚོད་འདི་སྤུ་འབད་བ་ཅིན་ནང་ན་ག་ཡོད་མི་འདི་ནང་ན་ར་སྡོད་འོང་ལགས། ཨ་ནི་མི་འདི་བཅུད་འདི་ཡལ་མི་འགྱོ་བས་ལགས། ཨ་ནི་སྤུ་དགོཔ་ད་ཨ་ནི་ལགས། དེ་ལས་ཨ་ནི་ཁྲི་ཁྲི་གི་ལགས། ད་ཤུཊ་ཊིཔ་གརེཕ་ཊིང་ཟེར་མི་འདི་གུ་ལྷོདཔ་ད་ལུ་ད་ཨ་ནི་ང་བཅས་ར་འདི་འབད་དོ་བ་ལགས། ད་ཅི་ཨ་ནི་བཙུགས་དུམ་མགུ་ཏོ་འདི་སྨོ་ལགས། ང་བཅས་ཤིང་མ་ཤིང་གུ་ལས་འབག་འོང་མི་འདི་ལགས། ཨ་ནི་འདི་ར་འདི་ཨ་ནི་ང་བཅས་འགྱུར་བཅོས་འབད་ནི་ཨིན་མས་ལགས། ད་དཔེར་ན་འབད་བ་ཅིན་ཨ་ནི་ང་བཅས་ར་གུ་ལི་མ་ཞིམ་འདི་མ་ཞིམ་གུ་ལས་འབད་རུང་ཁྱད་མེད་ལགས། སོན་འདི་འབག་འོང་བཙུགས་ཞིནམ་ལས་ཏེ་ཞིམ་ཏོང་ཏོ་བཟོ་ནི་འདི་ང་བཅས་ར་ཨ་ནི་མགུ་ཏོ་འདི་འབད་བ་ལགས། ཨ་ནི་འབད་ནི་ད་ཨ་ནི་འདི་ཨ་ནི་ཡང་ང་བཅས་ར་གཅིག་གུ་གནམ་མེད་ས་མེད་མ་ཁུག་འདི་སྦེ་ལགས། ཡོདཔ་ཅིག་ཟླཝ་འབད་བ་ཅིན་ཟླཝ་དྲུག་དེ་ཅིག་བཞི་དེ་ཅིག་འགྱོ་མི་ཤིང་དགོ་པས་ལགས། ཏེ་ཨ་ནི་བཏོག་ཞིནམ་ལས་ལགས། ད་ཨ་ནི་འདི་ཨ་ཙི་ཅིག་གཅིག་གུ་ཨ་ནི་འདབ་མ་འདི་ཨ་ཙི་བཏོག་དགོ་ལགས། ད་ཨ་ནི་གུ་འདི་ང་བཅས་མ་པ་ཨིན་ནི་འདི་ཨ་ནི་ཤིང་འཐུ་ནི་གི་ཅུང་ད་ཨ་ནི་ལགས། གརེཕ་ཊིང་ནའིཕ་ཟེར་འོང་པ་ལགས། ད་ཨ་ནི་ང་བཅས་བླེཌ་ཀྱིས་འབད་དགོ་མི་འདི་པེན་ནའིཕ་ཀྱིས་འབད་དགོཔ་ག་ཅི་སྨོ་ཟེར་བ་ཅིན་ཨ་ནི་འབད་བ་ཅིན་བཏུབ་པ་པ་འདུག་པ་ལགས། ད་ཁོ་ཤིང་གུ་གཅིག་གུ་འདི་འབད་ཞིནམ་ལས་ཁ་ཕྱེ་འགྱོ་ནི་ཉེན་ཁ་ཡོད་པ་ལགས། མེདཔ་བཏང་ནི་ཉེན་ཁ་ཡོད། ཨ་ནི་འབད་ནི་ང་བཅས་ར་ད་ཨ་ནི་ད་འོང་ལགས་སྲབ་ཏོག་ཏོ་འབད་ནི་གིས་ལེགས་ཤོམ་སྦེ་ཧིང་སངས་ས་སྦེ་བཏོག་ཚུགས་པ་ལགས། ཨ་ནི་སྦེ་བཏོག་ཞིནམ་ལས་དེ་ལས་ཨ་ནི་ཁྲི་ཁྲི་གི་ཨ་ནི་མགུ་ཏོ་འདི་བཟོ་དགོ་ལགས་ཅིག། ཨ་ནི་སྦེ་ལགས། ཨ་ནི་སྦེ་ཧིང་སངས་ས་བཟོ་ཞིནམ་ལས་ལགས། ད་ཨ་ནི་བཏོགཔ་ད་ལུ་ལོག་ཅི་ལོག་ཅི་བཏོག་མི་བཏུབ་ལགས། ལོག་ཅི་བཏོག་རུང་ད་ཐལ་མོ་ཅིག་མ་བཏོག་མ་ཚུགསཔ་བཟུམ་འབད་བ་ཅིན་ལོག་སྟེ་མར་ཚར་ཅིག་བཏོག་ཞིནམ་ལས་སྨོ་ལགས། དེ་ལོག་གི་ཅུང་ཡར་ལས་ར་འབད་དགོ་ལགས། ཨ་ནི་འབད་ནི་མི་འོང་པ་ལགས། ཨ་ནི་འབད་བ་ཅིན་ང་བཅས་ར་གི་ནང་ན་གི་རྩྭ་ཡོད་པ་ལགས། རྩྭ་ག་ར་མེདཔ་བཏང་ཞིནམ་ལས་ཏེ་ལོག་འགྱོ་བ་འཐུ་མི་ཚུགས་ལགས། ཨ་ནི་འབད་ནི་གིས་ད་གྱི་ཅུ་འདི་ཧིང་སངས་ས་སྦེ་ཡར་ལས་ཐལ་མོ་ཅིག་འབག་སྟེ་བཏོག་ཚུགས་པ་ཅིན་གནམ་མེད་ས་མེད་རབ་ཨིན་ལགས། ད་ཨ་ནི་འདི་བཏོག་ཞིནམ་ལས་ལགས། ད་ཨ་ནི་ཤིང་ང་བཅས་ད་ར་ཡོད་མས་ད་ལགས། ཨ་ནི་གུ་ང་བཅས་འགོ་ཐོག་ལས་བཙུགས་དུམ་ཅིག་བཙུགསཔ་ད་ལུ་ཨ་ནི་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་ཡང་ཨ་ནི་བཙུགསཔ་ད་ལུ་ད་མ་གི་འདི་ལགས་ང་བཅས་ར་ད་ཅི་གི་ཨ་ནི་པེ་ར་ཕིལམ་ཟེར་མི་འདི་ལགས། ཨ་ནི་ཤོག་ཀུ་གནག་ཏོ་མི་འདི་ལགས། མ་པ་ཆུ་ཤུ་བཟུམ་མེན་ན་ལགས། ཆུ་ཤུ་གནག་ཏོ་མི་འདི་འབད་ཞིནམ་ལས་ཏེ་ཨ་ནི་གིས་ར་ནཱ་ཨ་ནི་ར་ལོག་བསྡམ་ནི་ལགས། ད་ཨ་ནི་གུ་ཆུ་ཤུ་འདི་བསྡམ་འདྲཝ་འབད་བ་ཅིན་ད་དུས་ཚོད་ནང་ལུ་ང་བཅས་ཆུ་ཤུ་འདི་ལོག་ཆད་ནི་ཨ་ནི་ཀྲིག་ཀྲི་ལྷོད་དགོ་ལགས། དུས་ཚོད་ནང་ཧེ་མ་སོང་ཅིན་དེ་ལས་ཤིང་ཡར་གི་འདི་སྦོམ་འགྱོ་མར་གི་འདི་སྦོམ་འགྱོ་འབདཝ་ལས་ནཱ་གི་ཆུང་ཀུ་འགྱོ་བས་ལགས། དེ་ལས་ཆག་འགྱོ་ནི་ཉེན་ཁ་ཡོད་པ་ལགས། ཨ་ནི་འབད་ནི་གིས་ག་དེ་དྲག་དྲག་ཨ་ནི་འདི་ལགས། ང་བཅས་རྡོག་རང་བཞིན་གྱིས་རྡོག་འགྱོ་ཚུགས་མི་འདི་ལགས། ཨ་ནི་གིས་སྦེ་འཐུ་དགོ་ལགས། ད་ཤིང་ས་ཏྲ་འདི་འབད་བ་ཅིན་ད་ཨ་ནི་གིས་མི་བཏུབ་ལགས། འཐུ་མི་ཚུགས་པ་ལགས། ཨ་ནི་འབད་ནི་ང་བཅས་ཤིང་ས་ཏྲ་ཟེར་ཞུཝ་ད་ལུ་ད་ལི་ལོ་རྟ་མགོ་ལོ་ཁམ་ལོ་ཟེར་མི་ཚུ་ག་ར་ཏེ་ཨ་ནི་ཆུ་ཤུ་འདི་གིས་ར་འཐུ་དགོ་ཟེར་ཞུ་ནི་ལགས། ཨ་ནི་ལགས་ཤུཊ་ཊིཔ་གརཱཕ་ཊིང་ཟེར་མི་འདི་ལགས། མ་པ་ཨ་ནི་གནམ་མེད་ས་མེད་ལཱ་ཁག་ཅིག་ག་ནི་མེད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་བཏོགཔ་ད་ལུ་ད་གྲི་ཁམས་འདི་མེན་པ་ལགས། གྲི་ཁམས་འདི་ལེགས་ཤོམ་སྦེ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལེགས་ཤོམ་སྦེ་བཟོ་དགོཔ་འདི་ལགས། ཏེ་ཤིང་འཐུཝ་ད་ལུ་ཤིང་དང་ཤིང་ཟེར་ཤིང་གིས་མི་འཐུ་བར་ལགས། ང་བཅས་པགས་ཀོ་ཡོད་པ་ལགས། པགས་ཀོ་ནང་ལུ་ཀེམ་བི་ཡམ་ལེ་ཡར་ཟེར་པགས་ཀོ་ཕྱི་ཁར་ཧོནམ་འདི་གི་ནང་ན་ལུ་ཏེ་པགས་ཀོ་དཀརཔོ་ཙམ་ཅིག་མེནམ་ཅིག་ཡོད་པ་ལགས། ཤིང་འཐུ་མི་འདི་ཨ་ནི་ལགས། ཨ་ནི་འདི་ཀྲིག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 ་འཐུ་ཚུགས་པ་ཅིན་འདི་ཏེ་གནམ་མེད་ས་མེད་ག་ཅི་ལོ་ལགས་ཕེལ་མི་འགྱོ་ཟེར་མེདཔ་མི་འགྱོ་ཟེར་ཞུ་ནི། ཆུ་ཤུ་འདི་ལགས། ད་ཨ་ནི་མེད་པ་ཅིན་གཡུས་ཁ་ལས་ཕར་ཡོད་མི་འདི་ཚུ་གིས་འཐུ་ནི་གི་ཨ་ནི་ཅིག་ཡོད་རུང་ཁོང་གིས་ག་དེ་སྦེ་ཅིག་འབད་འོང་ལགས། མ་པ་རང་ངོ་མ་འདི་ལགས་ད་ཅི་ང་ཞུ་དོ་བཟུམ་སྦེ་ལགས། ཆུ་ཤུ་ག་ཅི་ར་འབད་རུང་གནག་ཏོ་མི་གི་རིགས་བཏབ་འབད་བ་ཅིན་བཏུབ་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་ཁྲེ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 ་བལྟ་དགོ་ལགས། ཁྲེ་ཁྲེ་བལྟ་འོང་ལགས། ཁ་ཕྱེ་དགོ་ཁ་ཕྱེ་བ་ལགས། ད་ཨ་ནཱ་ལུ་གཅིག་གུ་འདི་བྱཝ་ད་ལུ་ཁ་ཕྱེ་མ་ཚུགས་ཅིན་ནང་ན་ར་སྐམ་ཡར་འགྱོ་བ་ལགས། ཨ་ནི་ཆུ་ཤུ་བཏོག་ཚུགས་དགོ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ལགས། ད་ཨ་ནི་ཁོང་གིས་འཐུ་ས་གི་འཐུ་མཚམས་གུ་ལས་བདའ་མི་འདི་ད་ཆུ་ཤུ་དུས་ཚོད་ནང་ལུ་ང་བཅས་ཀྱིས་ཨ་ནི་ཆུ་ཤུ་འདི་བཏོག་བཀོ་མ་ཚུགས་པ་ཅིན་དེ་ལས་ཡར་མགུ་ཏོ་སྦོམ་འགྱོ་མར་མཇུག་སྦོམ་འགྱོ་བར་ན་ཆ་སི་སི་སྦེ་དེ་སྦེ་རླུང་འོངམ་ད་ཆག་འགྱོ་བ་ལགས། ཨ་ནི་སྦེ་དུས་ཚོད་ནང་ལུ་བཏོག་ཚུགསཔ་སྦེ་འདུག་ལགས། མ་པ་བཏུབ་ནི་འདི་ཨ་ནི་ཆུ་ཤུ་གིས་བཏུབ་ལགས། རང་ཟླ་བདུན་པའི་གནམ་གང་ལས་རང་ཟླ་བརྒྱད་པའི་ཚེས་5། སྤྱི་ཟླ་དགུ་པའི་སྤྱི་ཚེས་14ལས་20ཚུན་ཧཱ་རྟ་མཆོག་བརྒྱུད་འཛིན་གྲྭ་ཚང་ནང་བླམ་དང་མཁན་པོ་མཚོ་སྐྱེས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་མང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དེ་ལས་སྐྱབས་རྗེ་རིན་པོ་ཆེས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་མི་གསུང་རྟེན་བཀའ་འགྱུར་དང་བསྟན་འགྱུར་རིན་པོ་ཆེ་འདི་ཉིན་གྲངས་བདུན་གྱི་རིང་ལུ་ལྷག་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་གྱི་སྦྱིན་བདག་ཚུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17648585དང་17170421གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཁང་དང་རྒྱང་འཕྲིན་གྱི་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མི་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོདཔ་བཞིན་དུ་དོ་རུང་ཏེ་དངུལ་ཀྲམ་185,000་སྦེ་སྤྱི་ཟླ་10པའི་ནང་ལུ་ཉིན་གྲངས་20གི་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176དང་776་1135དང་776་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་གསལ་གྲོང་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱི་གསལ་གྲོང་མིའི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757་དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཅིག་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚེམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. Hello, you're watching the English news of the BBS with me, Pupkam. Our top stories tonight. His Majesty the King confers red scarf and grants promotion to RBA, RBP and RBG officers. Businesses in Thimphu see drop in sales amid reduced private spending, fall in remittances and drop in number of tourists. And Gelephu records around 500 incidences of human-elephant conflicts in the last 3.5 years. His Majesty the King conferred red scarf to Karma Yonten and granted promotions to 17 officers from the RBA, RBP and RBG. His Majesty also granted tar to the Gup of Nahi Gewog and appointed a new Zumpe-wom. Dasho Karma Yonten is the head of the Office of Performance Management at His Majesty's Secretariat. Prior to his current appointment, he was the CEO of Druk Holding and Investments. His Majesty the King, as the Supreme Commander-in-Chief of the Armed Forces, granted promotions to 10 officers of the Royal Bhutan Army, one officer of the Royal Bodyguards, and six officers of the Royal Bhutan Police. The officers were promoted from the rank of Lieutenant Colonel to the rank of Colonel. Kaka, who was serving as the Chief Administrative Officer of His Majesty's Secretariat, was appointed Zumpen Woma. Prior to his deputation to His Majesty's Secretariat, he was working as Deputy Chief Planning Officer at the Gross National Happiness Commission. Kinley Gyalsey, the newly elected Gup of Nahi Gewog in Wangdue Phodrang, received tar from His Majesty the King at the Tashichhodzong today. Kinley Gyalsey was elected Gup of Nahi Gewog in a by-election conducted on July 17 this year to fill a post vacated by the resignation of the incumbent Gup. In recognition of the importance of local government for the welfare of the people, His Majesty the King personally grants tar to Gups. Kipchu, BBS News. Stories of cancer survivors filled the hall of the Royal University of Bhutan during the two-day International Cancer Symposium. On the final day, Her Majesty Queen Mother Tshering Pem Wangchuck also shared her cancer journey. Her Majesty emphasized that cancer can affect anyone, regardless of age, ethnicity, and financial status, and that it is preventable. The symposium in the capital concluded yesterday. Her Majesty was diagnosed with cancer in 2017 and started her treatment in 2019. The participants of the symposium had the honor of listening to Her Majesty's experience as a cancer survivor. When my doctor told me that I had cancer, you know, it was a numbing experience. And everyone just kept telling me, you know, "Oh, you're so strong, you're so brave," you know. But inwardly, you go through a lot, a lot of trauma. You know, the emotional, the mental, the physical pain, and the struggle that you have to go through. Not outwardly, it's mostly within, which you try to hide actually. You don't want to show people that you're weak. You know, the family means so much. Family support and the love, the care is vital, is important when you're going through this. Her Majesty emphasized the importance of incorporating alternative healing into treatment plans as it enhances the overall experience. I believe that with chemotherapy, immunotherapy, radiation, you need to combine. You need to combine with alternative healings. It makes it so much better. I would advise everyone who is taking cancer treatment to go for alternative healing also. Concluding the address, Her Majesty shared words of hope and resilience. Be brave. And we all have to realize there's nothing wrong in your hair falling, there's nothing wrong in having cancer. There is life beyond cancer. And that's the time I learned, you know, to appreciate life and try to treasure every moment. My love, my support in every way is there for you. The symposium also featured stories from a few cervical cancer survivors who shared their own journeys to recovery. སྨན་བཅོས་འདི་འགྱོ་ཡི་ལགས། ང་གིས་སྨན་བཅོས་འདི་ཤོ་ཐེངས་ཚར་གཉིས་ཐོན་ཅི་ལགས་ང་། I underwent a medical procedure twice. For the first, I stayed 3.5 months abroad. For the second, I stayed abroad for 3 months and had a really hard time when I came back. Now I'm healthy. ད་ད་ལྟོ་འདི་ཨ་ཙི་སྒྲིང་སྒྲིང་ཡར་སོ་ཡི་ལགས། Similarly, Batuman Darji, whose wife battled cervical cancer, emphasized the importance of early detection and treatment. Bhutan has committed to eliminate cervical cancer by 2030. एकचोटि यहाँदेखि डाक्टर गएर चेक गर्दाखेरि She was diagnosed with cervical cancer when doctors came to our village for screening. My wife already had high blood pressure and diabetes, so Doctor Ugyen Tsomo referred us to India for her treatment. त बाहिर पठायो फर्स्टमै। 5 years ago, the couple left the village in Samtse for treatment, and they are still living in the capital in the hope of living a cancer-free life. Likewise, 40-year-old cancer survivor stressed the importance of early detection and screening. ཕོ་མོ་ག་ར་ལུ་པེབ་སི་མེར་འདི་ཅིག་རྐྱབ་དགོ་ལགས། པེབ་སི་མེར་འདི་ངོ་ཚ་མེད། It is important to do a pap smear test. Rather than being embarrassed, doing a frequent pap smear test will benefit us. We should not be ashamed and scared because it is important to do tests that will help prevent cancer. ང་བཅས་ར་གིས་གདོང་ལེན་འབད་ཚུགསཔ་སྦེ་འབད་དགོ་པས་ཞུ་དོ་ལགས། These cancer survivors descend from different walks of life, but they all had a common message that there is hope and life for those currently fighting cancer. According to the Health Ministry, timely screening, testing, and checkups are necessary to combat cancer. With additional information from Singye Dema, Devika Pradhan for BBS News. A fire which broke out at around 2:30 this afternoon burned 23 houses in Thimphu's Chang Gelephu area. The settlement, a labour camp, belonged mostly to the Thimphu Thromde staff. Out of the 23 houses, 18 belonged to the Thromde staff. Affected families lost all their belongings. However, no casualties were reported. According to a statement given to the police by one of the affected individuals, the fire initially started due to a spark from a water boiler. The affected Thromde staff and families have been temporarily sheltered at Thromde store and garage area in Babesa. The rest are sheltered at the youth center. The office of the Gyalpoi Zumpe delivered His Majesty's Kidu Semso to the affected families. More than 100 volunteers, including the police, Desuups and local people, contained the fire in about 3 hours. Businesses in the capital are seeing a downturn in sales. Except for overseas education consultancies, other businesses such as automobile workshops, general stores, garment shops, hotels and restaurants, among others, have slumped after the COVID-19 pandemic. According to an economist, reduced private spending, a fall in remittances, and the limited number of tourists have led businesses to struggle. However, with economic growth rate more than projected for last year, economists forecast the situation to improve. From grocery stores to tailoring shops to beauty parlors and the film industry, businesses are seeing a decline in their sales. Business owners say sales started dropping gradually after the lockdown. ད་ཧེ་མ་འབད་བ་ཅིན་ང་བཅས་ཀྱིས་ད་མཐོ་ཤོས་འདི་In the past, we used to get around 100,000 ngultrum in a day. Now we can hardly get 10 to 15,000 ngultrum per day. Our sales have gone down drastically. After the government announced the pay hike for public servants, we were hopeful that we would get more customers, but it is the opposite for us. ད་རེས་ནངས་པ་འདི་ཚོང་མ་པ་ལས་ར་ཏེ་འགྱོ་ར་མི་བཏུབ་ན། 2019 དང་23 འབདཝ་ད་19, 20, 21 ཚུན་ཚོད་འདི། There was not much difference in sales from 2019 to 2021. We could get around 70,000 ngultrum per day. At the end of 2022, we could make only between 10,000 to 30,000 ngultrum a day. གི་འདི་མ་ཡོདཔ་ཅིག་10,000 རེ་ཅིག་ཁར་དེ་ལས་འདི་མེན་པ་ཅིན་20, 30,000 འདི་ཨ་ནི་ཁར་ལུ་ལྷོདཔ་ད་ལུ་ཙམ་ཅིག་ཧའི་སྦེ་སྡོདཔ་མས་ལགས་ཨ་ནཱ་འདི། ए, यस्तो त छैन त मान्छे अहिले त। पहिला त अब राम्रो। Business was better before. After the lockdown, the number of customers started decreasing day by day. As you can see today, there are no customers. मान्छे छैनन्, हेर्नुहोस् न, यता हिँड्ने मान्छे पनि छैन। Similarly, vegetable vendors shared that they have experienced a drastic decline in their businesses, with some barely able to get 1,000 ngultrum per day. Despite the number of vehicles visibly as usual, automobile workshop businesses has also plummeted. ཧེ་མ་འབད་བ་ཅིན་ག་རི་20 དེ་ཅིག་ཐོན་འོང་ལགས་ན། Around 20 vehicles used to come to our workshop for repairing works before. Now we can barely get around 10 vehicles in a day. ག་རི་10འོང་ནི་གི་ལགས་ཧ་ཅང་མེད་ཟེར་ཞུ་ནི་ལགས། ད་མི་རློབས་འདི་འབད་བ་ཅིན་ནཱ་གྱངས་ཁ་ལས་ཕྱེ་བ་ཅིན་མི་རློབས་གནམ་མེད་ས་མེད་མིན་འདུག་ལགས། These days, although a lot of people are moving overseas, there are still a lot of cars in the town. But we barely get vehicles in our workshop. If the scenario was the same as before, we would be able to afford better salaries for the employees. Sometimes we can barely afford to pay the employees. མ་ཚུགས་པས་ལགས། ཨ་ལུ་འདི་ཚུ་ད་ཕྱི་ཁར་སྦེ་ར་སྡོད་དགོཔ་ཐོནམ་མས་ལགས་མེན་ན། Tailoring businesses and beauty parlors shared similar challenges. Some of them shared that their businesses have declined by over 30 to 50%. Similarly, restaurant owners said that with reduced number of regional tourists, they barely get customers. According to Sanjeev Mehta, an economics professor at the Royal Thimphu College, factors such as reduced private spending, reduced remittances, and low number of tourists have led to a decrease in overall business in the country. He said that, especially in tourism, the whole trickle-down effect of tourism has affected overall business in the country. Looking from the perspective of the overall business scenario, has definitely is not very good because of the migration, and there is a skill shortage. So all these factors have now coming together. Maybe as the economy starts growing, this year Bhutanese economy has grown at a rate of 5.2%. Maybe over the period of time, things would improve with higher remittances, aggregate demand would spur up, and that would contribute to better business opportunity in coming future. He added that there is a lot of competition, especially in the wholesale and retail trade. He said there are multiple businesses which are trading similar things, which has also affected businesses adversely. Despite the fall off in commercial activities, overseas consultancies are doing fairly well. Some of the consultancies said that on average, they get around 20 clients per day. According to the National Accounts statistics, the country's economy recorded a growth of 5.21% in 2022, marking a 0.79 percentage point increase from 2021. Tashi Yangden, BBS News. Students of Dakso Vocational Training Center in Kanglung will soon be able to do basic agriculture farming using modern machine. The center has started providing farming training as part of Environmental Vocational Training Program. The program is dedicated to those students who are not able to take up other vocational skills training the center normally provides to help persons with disabilities become self-sustaining individuals. Draktsho East has been providing vocational skills such as painting, tailoring, sculpture, weaving and embroidery to people with disabilities. However, starting this year, the center has also started providing basic agricultural farming skills as part of the Environmental Vocational Training Program. Depending on the students' capacity, the center also trained them in land management using machines, greenhouse installation and mushroom farming. This program is mainly focused on our students who could not catch up with the vocational skills in our center. So we have started the agriculture-related program and will be giving farming skills to those who face difficulty in learning other skills in our centers. Currently, eight students with the center are learning the agriculture farming skills. They are being provided both theoretical and practical sessions. Before I did not know anything, but after reaching here in Draktsho, I have learned a lot. This time I learned how to make a greenhouse and also when to grow vegetable seeds and even how to use the power tiller. We have cultivated chili, radish and tomatoes in our greenhouse. The center has around 3.5 acres of land for agriculture development and plans to start cultivating fruits and poultry farm in the future. ཏེ་ཅི་ལི་སོན་ཏེ་ཁོང་མར་ ང་བཅས་ནཱ་ལག་རྩལ་དང་ My students find it difficult to learn vocational skills, so we have started the agriculture program. Although I teach both theory and practical lessons, they find it difficult to learn the theory, so I focus more on practicals in the afternoon classes. It is easier for them to learn the skills in practical classes. ཏེ་པེག་ཊི་ཀཱལ་འདི་ཨ་ཙི་ལྟ་ཡིན་ལྟ་ཡིན་འགྱོཝ་ད་ཨ་ནི་ཨ་ཙི་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། The principal said the curriculum of the Environmental Vocational Training Program is still in the process of development. The center has plans to support students who wish to start agriculture farming after completing the courses. The program, worth 35,000 US dollars, is funded by the Global Environment Facility under the United Nations Development Program, or UNDP's Small Grant Program, in partnership with the government. The Draktsho Vocational Training Center for Special Children and Youth in Kanglung has 63 students. For Somdargye in Trashigang, Tsering Deki for BBS News. Over in Sarpang, residents of Gelephu in Sarpang, Gelephu continue to struggle to coexist with elephants. According to the residents, the tuskers have started frequenting residential areas, rummaging through grocery stores apart from damaging crops. Those residing in the areas frequented by the elephants say they have to spend sleepless nights due to fear of the tuskers breaking into their homes and threatening their lives. At around 2:30 yesterday morning, a herd of 12 elephants damaged around a 3-acre paddy field in Samtenling Gewog. And this is nothing new. The residents of Gelephu Thromde have been struggling to keep their crops and properties safe from elephant attacks for the past few years. Last month, a herd of elephants broke into two grocery stores by breaking the shutter at the Industrial Service Center of Tashiling Demkhong in the Thromde area. The shop owners claim that the tuskers caused a loss of around 500,000 ngultrum each. མར་ཁུ་འདི་ཚུ་འདི་མངམ་ར་མེདཔ་བཏང་ནུག། ཨམ་ཅིག་100ཀར་ཊོན་འདི་ཚུ་འདི་མེདཔ་བཏང་ནུག་མར་ཁུ་འདི། ཏེ་ཆུམ་དེ་ལས་བོ་ཡོ་འདི་ཚུ་དེ་ལས་གུར་ཨ་ནི་འདི་ཚུ་ག་ར་མེདཔ་བཏང་ནུག་ཨ་ནི་འདི། परिमल चावल राखेको थियो, राजीव राजभोग, त्यो बिगार। We had kept rice which were damaged. The elephant came twice on 12th of July and on 26th of August. 26अगस्तको आयो। ལམ་ཅིག་འོང་ཡོང་ས་ཏེ་ཁ་ཉིནམ་ཕྱི་རུ་འདི་ཨིན་ན། The elephant kept on frequenting our place. The day before yesterday, it visited our area and tried to break into our storehouse. As we don't have any edible items in the store, they went to the other store where we keep rice by damaging the shutter. Damage to properties is fine, but we are fearful of the elephants breaking into homes and attacking humans. According to the Gelephu range officer, elephants see Bhutan as a safe refuge due to habitat degradation in India resulting from mass-scale tea cultivation, blocked routes, and restrictions to access water and forage areas, among others. གཅིག་འདི་ཁོང་མར་རྒྱ་གར་ས་ཁར་འགྱོཝ་ད་ལུ་ཕྲང་ཕྲང་ས་ར་ཁོང་མར་ལས་ The elephants feel threatened when visiting the Indian states. That's why they take refuge in our area. Later in the night, unable to find food in the wild, they start looking for food in the stores. They have a very strong sense of smell to locate stores with food which are left without any caretakers. They just install CCTV cameras. If they have a caretaker, they could immediately inform us of the appearance of wild animals. We go to help as soon as we receive calls from the residents. The Gelephu Range Office recorded close to 500 incidents of human-elephant conflicts during 2020 and August this year. For Karma Wangdi, Tsering Deki for BBS News. In an exclusive interview with our reporter Tsering Deki, the ranger of the Gelephu Range Office explained the efforts underway to tackle this chronic issue. Yes, and we receive reports of human-elephant conflicts almost every other day. So how severe is the human-elephant conflict in Gelephu, and what is the ground reality like? Human-elephant conflict in Gelephu is becoming severe year by year. Now the elephants have started to become very aggressive towards human beings, and they have also started to break weak houses like huts in search of food. And last time only, it has also broken some grocery stores and in search of food. And last time we had two cars damaged by elephants, and also one man killed by elephants. So why do you think the cases in Gelephu are more than the other districts, such as the southern districts? Gelephu is known as Hatisar. So this is literally, it means that elephant used to reside in this area. And then, since it is the home of elephant, they continue to come and visit this place. And one of the reasons is also that the forest in the Indian territory is decreasing, and the forests are cut down for cultivation and settlement of the people. And also the development activities in Gelephu is also increasing, and the population is also increasing, which results in reducing habitat of elephant la. So what are some of the major interventions undertaken to address this chronic issue la? We have installed electric fence about 27.5 kilometers in three gewogs la, Gelephu, Samtenling and Changpangkha la. And also we have done some trenching to prevent elephant entering inside the settlement. We also have installed some devices called ANIDRS la, which means Animal Intrusion Detection and Repellent System. And also, we have also cleared some bushes la, bushes where the elephants are found to hide, and then, you know, which results in human-elephant conflict. And we have also formed a quick response team at gewog level in three gewogs la, Samtenling, Gelephu and Changpangkha. So the incidents, they seem to be on the rise despite these measures. So have the foresters and the Thromde been able to seek alternative solutions la? We foresters could do at our capacity that we form QRT and then we support the QRT at gewog level to chase elephant. And then we also seek support from RBA la, Royal Bhutan Army. They issue us briquettes la. Briquettes means firecracker to chase elephant. It's very important la. So, with regard to Thromde, implementation of activities for Thromde to prevent HCC is, they are clearing banana trees from Thromde areas. They are cutting down bamboos. Also, they are clearing bushes la, where the elephants are found to hide and then cause human-elephant conflict la. Meanwhile, a female elephant estimated to be around 20-year-old has been spotted dead at Chetikari stream near Mao River in Gelephu Gewog this morning. One of the villagers spotted the elephant while taking his cattle to graze at a grassland located below the village. The villager informed the Gelephu GAP. The Gelephu Gewog administration then reported the incident to forest officials. Villagers claimed the elephant must have come to feed on bamboo shoot nearby their village. They reportedly saw bamboo plants suspected to have been damaged by the elephants. The forestry officials in Gelephu have yet to ascertain the cause of the death. Veterinary doctor in Gelephu suspects that gastrointestinal complication must have caused the death or that the elephant must have eaten poisonous plants or cement bags. No physical injuries were found on any part of the body. Once we received the report from field, we have rushed to the scene and then we have examined the death of the elephant. And then when we reached the site, we haven't found any external injuries, but the veterinary doctor has taken the blood sample and stool sample to further find out the cause of the death. A reminder of the headlines. His Majesty the King confers red scarf and grants promotion to RBA, RBP and RBG officers. Businesses in Thimphu see drop in sales amid reduced private spending, fall in remittances and drop in number of tourists. And Gelephu records around 500 incidences of human-elephant conflicts in the last 3.5 years. In weather forecast from the National Center for Hydrology and Meteorology, partly cloudy weather with isolated light rain is likely over the country during the next 72 hours. Thunderstorms with lightning are likely over isolated places of the country during the same period. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, X, and YouTube. Thank you for watching. The Bhutan Development Bank invites a sealed quotation from eligible bidders for providing a rental space or premises for the branch office purpose at Denchi in Pema Gatshel. The detailed terms and conditions can be purchased from Pema Gatshel branch office or procurement section, BDB head office, Thimphu during office hours. The tender documents must be submitted within 9th of October 2023 before 5 PM. For further information, please call 77716979 or 17674806 or 17421857 during office hours. The Bhutan Telecom Limited invites e-tender from eligible bidders for the construction of septic tank at Dramtsi and installation of water tank at Trashigang PC office and repair and maintenance of Lhuentse Exchange office. The e-tender must be submitted online on 14th of September 2023 before 4 PM and it will be open on 15th of September 2023 at 2:30 PM in Eastern Region Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003 or email at sonam.zangpo908@bt.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 AM and it will be opened on the same day at 11 AM. For more details, please contact procurement section at 02322600 during office hours, or you may log on to www.bbs.bt. གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཟུང་ཅིག་སྦེ་གཞི་བཙུགས་འབད་ཡོད་པའི་འགན་ཁུར་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙའ་ཐོ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་འགྲེལ་བརྗོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་གྲངས་བཅད་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉུང་ཤས་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས། བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས། དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་ཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི། དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་བཟོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། Cervical cancer, once formidable and pervasive threat to women's health, has seen a significant decline in recent years, and much of the success can be attributed to the widespread adoption of the HPV vaccination programs. And today, the panel here will delve into the key aspects that have contributed to this success la. We'll start with Doctor Sonam Wangchuk la. Doctor, to begin with la, if you could provide an overview on the importance of the vaccination in context of cervical cancer la, elimination in Bhutan, and could you share the key strategies for rolling out this program, particularly considering Bhutan's geographic, demographic, you know, owing to all that, and how these experiences could serve as a model for other countries looking to establish similar initiatives la? I'm sure most of experts would know that actually the HPV vaccine actually became available around 2006. And if I'm not wrong, I think Australia was the first country to introduce the HPV vaccination in their routine immunization. So I think still, I think then the HPV vaccines are not widely available, very limited, and also vaccines were quite expensive. But nevertheless, I think in Bhutan also, I think it didn't take much time, because by 2010, I think you all know, we have introduced the vaccine. And I think we should really sort of thank and acknowledge Her Majesty Grandmother Aji Kelsang Choedon Wangchuck, because who, through her personal networking initiative, actually brought this vaccine into the country. So into 2010, we were able to roll out the vaccine. But before that, we also did some pilot study, because I think this was the vaccine we first introduced in addition to the routine immunization, at least in the adolescents. So we are not sure how that would be taken up by the adolescent, the target group. So we even did a pilot study in 2009 in Paro, because and then the vaccine dose was for three. So we were piloting and we found that it's acceptable and coverage was very high for all three doses. And in 2010, we roll out with the catch-up campaign. Because usually, I think for a disease of such a nature, I think if you do not do a campaign, vaccination campaign, then I think it will not have much impact directly introducing to the immunization. So we did a campaign, and then I think following 2011, then it was introduced into the routine immunization. But initially, I think we actually carried out the vaccination through our healthcare facilities. You know, I think we expected all the target group, that is, children age of 12 years, to come to the health facilities and take up the vaccine. But we found a lot of challenges because a lot of children were not able to come for the vaccination on time, and the coverage was not really picking up. So then later on, I think we have to again tweak and come back in this form of a campaign. That means we thought maybe in Bhutan, almost 90% children around age 12, I mean, they go to schools and we can catch them in the school only. So that's why then we came back and put a vaccination through the school in 2014. And from there on, then I think the coverage really picked up, and you have heard in the morning also, I think till now, the coverage for Bhutan for the female girls were almost, we are maintaining above 90 above for last almost more than 10 years, 12 years. And then, of course, the 2020, we introduced the vaccine for the boys, and also the coverage were very impressive. So all till now, I think the coverage is very high. And again, as I said that, although the Bhutan is small country, but because of difficult geographical terrain, still it's very difficult to catch every one of the target groups. So that's why, although the coverage is very impressive, but I think we still have, you know, around 3 to 4% still somewhere we are not able to catch up. So it's very important for us that, you know, we educate them, we sensitize them, and through the various, I think, networking, even if it's a rural area, maybe through the, you know, our local leaders and the peer, I think maybe other, like, religious leaders. So it's important that we get them and, you know, catch them individually. You know. And also, I think then when vaccine was introduced, I think you not, I mean, realize that the cost for the vaccine then, when we introduced, was around 120 USD dollars. I mean, we could have never imagined, no, without support from some donors that we could have introduced. But nevertheless, I think, as I said, that we are able to do that, and I think we are already seeing some impact and all along. So that's where the brief history of the vaccine introduction and strategies we use to roll out the vaccines. Yes, Doctor. You know, Bhutan's healthcare system has also been commended for its strong foundation in primary healthcare la. So, Doctor, how do you think this infrastructure has supported the rollout of the HPV vaccination? And what lessons can other countries take from this approach la? In Bhutan, I mean, we have very good, no, the primary health care, because Bhutan, I think, health system is based on the primary health foundation only. So, I mean, very long, I mean, since very long time back, I think one of the core, the prevention for the public health in Bhutan is immunization, and it's one of the very old program that we had, and it's a very successful program. And as of now, if you look into our routine immunization schedule, I think we are already having 14 antigens already in the routine immunization system. Sorry, so doctor, repeat that again. 14 antigens in the routine immunization schedule. Antigens. So I think every year, I think the antigens is getting increased, and also now with a lot of the vaccine now, vaccine, like the older days, is not only targeting the children. We are also targeting the all entire the life that we talk of life course of vaccination. That means even the adult, maybe adolescent, maybe the general adult, even the elderly, you know, based on the disease prevalence and its, no, the public health concern. So because of that, I think we, I mean, we are very successful. If you look into all the routine antigen immunization, we'll find that we always had a very high coverage. You know? Again, despite our difficult geographical terrain, because people in the field are committed and they work hard, and also I think, I mean, they meticulously follow the, no, the routine schedules, because we reach out, our the mode of reaching out the vaccination is through the three-tiered healthcare system is. True. That is one at the referral hospital, then the hospital at the districts. Yeah. Then we have a primary healthcare that's around 186. And of course, most important thing for routine immunization is outreach clinic, which is around 552. So that is again as per their, you know, the schedule, they would keep on doing these vaccinations. And I think same, like other vaccine, hepatitis, HPV vaccine also through school, I think, is catered the service by the healthcare centers. And in Bhutan, I think, because of the policy, I think we have health infrastructure that is located at a strategic place whereby every population can access the health center at the walking distance of 3 hours. And this is free, of course, right? Yeah, and it's free. And because of that, I think, somehow I think we are able to, you know, reach the populations for not only for the vaccination, but other health services also. As we look to the future, what are the key priorities and challenges that Bhutan aims to address to further strengthen and sustain the HPV vaccination efforts la? Now, for going forward, now actually for the HPV, the elimination that I think globally also now they have set a target, and Bhutan also, I think before the global start thinking, we also, 2030, yeah. Yeah, they taken the lead. Right. And now global target is 2030, and of course they've given the three pillars, you know, the target they have set. And I feel we are on the track, but again, as I said, it always, you know, achieving that, you know, that milestone is not difficult, but then sustaining the coverage, you know. So one of the biggest challenge for us would be sustaining the coverage, you know, above 95, 96, right? Both whether it's the girl or whether it's the boys. And of course, to do that, I think we will have to have a very, the workforce, enough workforce to immunize the vaccines. As I said, we have 14 antigens now in the routine vaccine system. Now, for that, I think there has to have a lot of, you know, service outreach clinic plan accordingly. So that's why I think in addition to the immunization, there are other, again, the pressing needs for screening a lot of other public health concerns. So that's why I think workforce, we will have to really look into, plan, and maybe start, you know, developing the workforce to provide immunization and other services. And other one is, again, as I said, that now, since Bhutan is a difficult geographical terrain with variety of, no, I mean, different altitude height, no? In some place very hot, in some place very cold. True. So vaccines are very sensitive to the temperature. Oh. So now we'll have to really think and monitor how the vaccine, right, that comes right from the manufacturer till it's reached the arm, no? Whether there is a cold chain maintained all along. Otherwise, then maybe the, no, are we really, no, vaccinating the beneficiaries with the quality of the vaccine that we are? Oh, so that's why our next challenge would be, you know, looking into the cold chain aspect. You know, of course, we have been doing that, but still I think we can improve that. so that whatever the vaccine we are delivering, not only HPV, other vaccine also, you know, that it has a quality, it has a potency, you know, so that it can generate the immunogenicity in the target group, you know. So this is something that we are looking for. And other one is the challenge we see is, you know, the sustainability in terms of financing, you know. Financing, And again, you all know that we are now very soon trying to become the low to middle. So again, the sustainability of finance is always there, but nevertheless, I think at least here we have some mechanism in place, but still I think that would be a challenge for us. So in Bhutan's case, Doctor, there's not much vaccine hesitancies, right, that you've noticed? Yes, for Bhutan, vaccine hesitancy or uptake for any vaccine, so far what we have introduced, whether it's the young children or whether it's adult, like COVID vaccine, like influenza vaccine, these are all adult vaccines, you know. Right. We have not seen much the difficulty. We have Doctor Azhar Abid Raza of UNICEF ROSA. Doctor, can you provide us with the insight into the current global landscape with HPV vaccination coverage and the progress made in recent years, highlighting the areas that still require attention and improvement? I think instead of giving you the numbers, I think since yesterday you are just seeing the numbers, 600,000 and 90% and all this. Let's see what the global globe is doing, what is its implication in the region and to Bhutan. I think let's digest it like this. Globally, if you see, the coverage is 59%. We had a dip from 64%, almost 9 percentage point, we coming back to 59 again. So we are on rise after this COVID dip. If you see, another aspect is, at this point in time, 130 of the 194 member states, means 70% of the countries, they are doing HPV vaccinations. But now see the other aspect. This 130 countries, they are primarily not, they predominantly the high middle income countries or the high income countries. So still, it is accounting for the one third of the burden, the taking care, two third of the burden, almost 60, 70%, they are still untouched and they have got limited or no access to the vaccine. So this is again one of the global challenge. Now, if you bring that into the context of region, Doctor Emmanuel also just said that we have got a number of countries which have got almost six, it may raising to 10 in by 2024, 25 out of the 11 countries in Southeast Asia. Because I'm confused with South Asia. UNICEF South Asia is different and ROSA is, the CRO is different. 11 countries, we have got eight countries. But still the ball is rolling. You are, at this point in time, you are the luckiest in terms of what you have achieved. Instead of, you might have seen 90, 17, 19, but I saw from the presentation, you are ahead, 90, 90, 90. But still, I think in Bhutan perspective, just see if we are 90, where those 10% are? 10% mean 1,000. 1,000 mean 500 boys and 500 girls. Why they have been missed? This is primarily a challenge which have to take, and we have to see where they are. Then your next question was, that was primarily that perspective. So next question was, what is still required? I think we still need advocacy and demand. I see from the presentation in the morning that 70% they are going to the traditional healers first. And do you know the most important message which I got yesterday? The time lag. So if the time you are losing the time, I think you have got more and more getting a risk of complications of that kind, pre-cancer to cancerous and the complication. So I think let's see that health not change, because we cannot define the religion and culture. Let's try to alter those health-seeking behavior. I think that is one of the things which we have to see what we can do. Then availability, the challenge is there. Let's prioritize. Still, gender equality, you are ahead of us. I think you are the country in the region, the flag bearer of this gender equality. Let's see, the girls are more at risk as compared to the boys. Don't miss the girls. I think that is my message, with my takeaway when I'm taking out from Bhutan. Don't miss the girls. Boys can take a second step as well, but don't leave any girl behind. This is my second. Accessibility. I think that is the third challenge. Those 500 or 1,000, Just deep dive into that, not the national figures, into your districts, and within the districts, the task, give to the district the task. Where you are doing, you have got the, I don't know, the Palika or Union Council or sub-district units. Just find the task where they are, identify them, and reach them, and leave no girl behind. My message is no girl again, no girl behind. Because the boys can survive, and a lot of the girls, my daughters and sisters, they are here, so we have to take care of them. Because if you see 2010 you started, they are now 20, 23 years, but they have got again a big cohort, almost the same size, which has not been exposed to vaccination. We have to take care of this, so that gives you a message that with vaccination, screening is also equally important for you. So these are primarily, and then last one thing is, I think don't leave community behind. Community is your power. True. See how the community is linked to your facility and your healthcare worker. If you manage that, I think your system is a facility-based delivery system. I think that is very important. How can we ensure that the vaccination program reach all eligible individuals, including those in remote and underserved areas? From a global perspective, what measures can be used to address those potential disparities in the access to vaccine? Let me summarize this all into one sentence. Okay. I think the equity plan with an equity and a gender lens. If you got the gender lens, the girls will be taken care of. If you take out the equity lens, then all your hardest to reach, they will manage. So your steps is primarily identify them, map them out, reach them, monitor them, measure them, and advocate for them. I think this IRMA framework, which has been launched by the WHO and Gavi together and UNICEF, I think there is nothing better than that. And if you are moving forward, I think you will have the opportunities of the last mile delivery, you have the opportunity of the big catch-up, because you are, if it is 10% in 2019, 10% in 2020, 10% in 21. So you're gathering a pool to see how you can cover all the backlog, clear all the backlog. I think you're good to go. And again, focus on the girls first. How is UN, you know, going to the approach, UN approach to continue supporting the HPV vaccination efforts here in Bhutan and globally as well? So, and what lessons have you learned from the COVID-19 pandemic as well? On financial part, when I was reviewing the price, the access to Bhutan being middle income and non-Gavi country, you have been blessed with access to the Gavi price. I think that is the UNICEF and W, we are still debating who is brother and who is the sister agency, but still brother and sister agency, we are just fighting for middle income country, and we have got a middle income country approach. You have got that window, you have access to $4.5. So that you will continue. I think you will go into the high income bracket, you will take time, and that is the bracket when you can use optimally to reach the, clear the backlog of your girls, which has been left in the coming backlog. And if you maintain those 1990 for another 10 years, when you are high income countries, you are good to go. 97% efficacy of the vaccine, you are doing screening simultaneously, you have the same rate. I think let us expand the partnership, not limiting to you. You have got the NGOs, you have got the societies, two or three I'm seeing on the board. Try to expand them. And if you expand them with a community perspective, I think you will be good to go. Advocate for them, and then be innovative and opportunistic. If you are trying to do it, duplicate, triple your efforts, I think be opportunistic. Go for integration. Within, you are the best one to going for the life course approach. I think you can go for that. You can do, how can you leverage it for the PHC, as Doctor Sonam has said, we have got the strongest pillar is the PHC. How we can use this pillar so that we have got reaching everybody and no one is left behind. And now we move to Doctor Emmanuel. Could you please share some insights into the effective financing strategies and mechanisms that have been successful in supporting HPV vaccination efforts in Southeast Asia region? And how can countries ensure long-term financial sustainability to their HPV vaccination programs and maintain their effectiveness in the face of the evolving healthcare priorities and resource constraint? It's a bit long. I hope you got all that. Yeah, thank you very much. As a new vaccine introduction for CAPWEN at the regional office, we discuss issues of financing for new vaccine introduction with the country colleagues also. I don't think there is one strategy that works for all the countries of this region. We had the example yesterday of a colleague from PAHO, where they have a revolving fund and pool procurement. This kind of mechanism does not exist in the region, so every country is, like, following its own path to get its vaccination done. And basically, we have two systems of financing, that is from government, whether from their own resources or from donors that are giving them. And we have support from partners like Gavi, the Vaccine Alliance, that is helping eligible countries to introduce the vaccine. But even those countries that are Gavi eligible, there is a timeline for them to, we use the word graduate, out of that support. So we are talking of HPV here. At the time that they are Gavi eligible, they have the vaccine at a certain price, $5 per dose, which is, they have to do some contribution, but it's relatively mild. But when they graduate now, they have to buy that vaccine at their own cost. Bhutan is receiving it at $5, but we have another country in the region that is paying that vaccine at $15 per dose. Wow. So, yeah, that is where the countries have issues. I mean, you look at all these big countries that are hesitating because they are looking at the target they have to vaccinate, how much they have to pay to vaccinate those girls, and so on. Now, we asked the country colleagues to tell us from the finance perspective what are the main challenges or what they think might help them to move on with HPV vaccination. And the word that kept coming up was government, they need high-level commitment from government, okay? Others were saying there needs to be higher level and interministerial discussions to get commitment. Others were saying that donors need to advocate with government so that they get engagement. And yet some others were saying that government has taken commitment but needs to keep to its commitment. So when we look at that, the word that keeps coming up is government must commit to the program. But how does government commit to the program? That is the thing. So now, why should government commit to HPV vaccination program? I'll just list maybe two or three reasons. One, there is a global engagement to eliminate cervical cancer that governments have subscribed to. All the governments know that, okay? Even when they are not introduced, they know. So that is not the main issue. The second one is that HPV vaccination is cheaper and more efficient than managing cases, treating cases. True. Okay? So now, if we want to get government commitment, we need to prove to them that there is some benefit that will come out of that commitment. Now, I want to talk about the area of HPV vaccination and the cost of treatment that we just heard here today. It has been said that Bhutan is having 47 new cases every year. Now, if you don't have a vaccination program and you are waiting to have these cases to treat them, it means that you have to maybe book for 47 times $6,000 to treat all those cases. Yeah? That is the burden of the treatment. But if you have an HPV vaccination program that is effective, we saw that the effectiveness is 87% and even more. Yes. Once the effectiveness of that vaccine kicks on, 10 years or 20 years into the program, Bhutan is already 13 years, I think, already into the program, then we are expecting that those 47 cases should be cut by 87%. So about 41 of those cases should no longer be presenting with cervical cancer. So we have a remainder of six of those that we are having at that time that need to be treated at how much? 6,000 times six, $36,000. And all the 7,000 girls that we need to vaccinate or boys are vaccinated at $10 each. Okay, so when you put all of that together, you find that what the government is saving from doing vaccination is more than what it is putting from, is what the government is saving from doing vaccination and avoiding treatment is more than what it is putting in the HPV vaccination program. That is what we need to show to the government. Now, the program has been there for 10 years, 13 years. We saw examples of countries that are evaluated 10 years. I think now we need to evaluate the impact of HPV vaccination program in Bhutan and show to the government that this is what has happened since we started using this vaccine. This is the benefit we are getting. This is the number of cases that we are saving, and you need to commit more to this program. So True. I think that is what decision makers need to hear. Yeah. I think the old adage that says prevention is better than cure, yeah, so it applies here. Doctor Emmanuel, you know, you've answered this in part, but if you could just specify as well. Given the economic disparities across the countries in Southeast Asia region, how does WHO SERO support nations with limited resources in developing and implementing cost-effective HPV vaccination strategies while maintaining quality and accessibility? I don't think we have any country that is saying that they have more than necessary resources. Everybody has a challenge in its own area on this and that. So our support to the countries is based on what they are having as challenge, and our support begins when the country wants to introduce the vaccine. First of all, you have to choose your targets correctly. Where am I going to have the highest impact? You have to choose your delivery strategy. Where will I get them? Because if you buy a costly vaccine and you're not able to deliver that vaccine to the target, that is a lot of waste of money that is going. So some way must be found to reach those targets. So we support countries in this kind of decision making, and once they introduce, we support them to evaluate the program and say, are we reaching the targets? For example, we want to achieve 90% coverage. If we are not reaching the targets, then we have to think again on what delivery strategies that we can optimize in the country to reach the targets. Now, one delivery strategy that has proven very, very beneficial for HPV vaccine delivery is the school-based approach, which Sonam mentioned here, that they started and moved to health facility and came back to this delivery approach. We have other experiences of countries in the region also that started with school-based, had a high coverage, then they moved to health facility, had a low coverage, and so on. So all of this means you need to think, if I'm going for a health facility, how am I going to get the girls? I mean, you have bought the vaccine, it is there, so why not? So we help the countries to implement school-based delivery approach. About 2 years ago, we took staff from Nepal, from Bangladesh on their request and sent them to Thailand to study on the ground how Thailand was implementing school-based delivery approach. And they have come back to their country and are trying to implement that because they too want to introduce HPV vaccine. And they want the best result out of that vaccine. WHO is also helping in talking with manufacturers to bring more and more vaccines into the market at cheaper price, as someone said. And the vaccines that are coming, their prices are lower than those that are existing. We expect that countries will maybe make a decision to, in their best interest, how they want to go. Now, we are also looking at, I mean, vaccination is helping the younger girls. When the girls are a bit older, the vaccine efficacy is less. So there is a research project going on to develop vaccines that could target girls at later age. Yeah, That's good news. Who have already come in contact with the virus and try to eliminate this virus from their body. So there are these activities that are going on. And So these are in study phase right now? Yes. So this is something that we should be expecting to come soon. So we expect that maybe women who are, they receive a pap test or HPV DNA test, that could be an indication for those women who are found very late. Yeah. The last question for you is, what are the challenges for the HPV vaccination sustainability in the Southeast Asia region? Yeah, I think as I was talking, I have gone through all of this about getting the commitment of those who are decision makers, choosing the right strategies to deliver. So get your vaccine to the targets. And one other thing that we must stress here is to follow up the use of that vaccine. We call it wastage for us. I mean, having bought, I don't know, 7,000 doses, you don't want 3,500 to be wasted. It's a lot of money going like that. So for costly vaccines like this, we need to follow up the wastage of those vaccines, how they are being used actually in the Turkey. With that, we wind up this panel discussion. Thank you so much to all our speakers today and to our audience here. Kuzuzangpo, you're watching the English news of the BBS with me, Pupkam. Our top stories tonight. His Majesty the King confers red scarf and grants promotion to RBA, RBP and RBG officers. Businesses in Thimphu see drop in sales amid reduced private spending, fall in remittances and drop in number of tourists. And Gelephu records around 500 incidences of human-elephant conflicts in the last 3.5 years. His Majesty the King conferred red scarf to Karma Yonten and granted promotions to 17 officers from the RBA, RBP and RBG. His Majesty also granted tar to the Gup of Nahi Gewog and appointed a new Zumpe. Dasho Karma Yonten is the head of the Office of Performance Management at His Majesty's Secretariat. Prior to his current appointment, he was the CEO of Druk Holding and Investments. His Majesty the King, as the Supreme Commander-in-Chief of the Armed Forces, granted promotions to 10 officers of the Royal Bhutan Army, one officer of the Royal Bodyguards, and six officers of the Royal Bhutan Police. The officers were promoted from the rank of Lieutenant Colonel to the rank of Colonel. Kaka, who was serving as the Chief Administrative Officer of His Majesty's Secretariat, was appointed Zimpen Woma. Prior to his deputation to His Majesty's Secretariat, he was working as Deputy Chief Planning Officer at the Gross National Happiness Commission. Kinley Gyalsey, the newly elected Gup of Nahi Gewog in Wangdue Phodrang, received tar from His Majesty the King at the Tashichhodzong today. Kinley Gyalsey was elected Gup of Nahi Gewog in a by-election conducted on July 17 this year to fill a post vacated by the resignation of the incumbent Gup. In recognition of the importance of local government for the welfare of the people, His Majesty the King personally grants tar to Gups. Kipchu, BBS News. Stories of cancer survivors filled the hall of the Royal University of Bhutan during the two-day International Cancer Symposium. On the final day, Her Majesty Queen Mother Tshering Pem Wangchuck also shared her cancer journey. Her Majesty emphasized that cancer can affect anyone, regardless of age, ethnicity, and financial status, and that it is preventable. The symposium in the capital concluded yesterday. Her Majesty was diagnosed with cancer in 2017 and started her treatment in 2019. The participants of the symposium had the honor of listening to Her Majesty's experience as a cancer survivor. When my doctor told me that I had cancer, you know, it was a numbing experience. And everyone just kept telling me, you know, "Oh, you're so strong, you're so brave," you know. But inwardly, you go through a lot, a lot of trauma. You know, the emotional, the mental, the physical pain, and the struggle that you have to go through. Not outwardly, it's mostly within, which you try to hide actually. You don't want to show people that you're weak. You know, the family means so much. Family support and the love, the care is vital, is important when you're going through this. Her Majesty emphasized the importance of incorporating alternative healing into treatment plans as it enhances the overall experience. I believe that with chemotherapy, immunotherapy, radiation, you need to combine. You need to combine with alternative healings. It makes it so much better. I would advise everyone who is taking cancer treatment to go for alternative healing also. Concluding the address, Her Majesty shared words of hope and resilience. be brave. And we all have to realize there's nothing wrong in your hair falling, there's nothing wrong in having cancer. There is life beyond cancer. And that's the time I learned, you know, to appreciate life and try to treasure every moment. My love, my support, in every way is there for you. The symposium also featured stories from a few cervical cancer survivors who shared their own journeys to recovery. སྨན་བཅོས་འདི་འགྱོ་ཡི་ལགས། ང་གིས་སྨན་བཅོས་འདི་ཤོ་ཐེངས་ཚར་གཉིས་ཐོན་ཅི་ལགས་ང་། I underwent a medical procedure twice. For the first, I stayed 3.5 months abroad. For the second, I stayed abroad for 3 months and had a really hard time when I came back. Now I'm healthy. ད་ད་ལྟོ་འདི་ཨ་ཙི་སྒྲིང་སྒྲིང་ཡར་སོ་ཡི་ལགས། Similarly, Batuman Darji, whose wife battled cervical cancer, emphasized the importance of early detection and treatment. Bhutan has committed to eliminate cervical cancer by 2030. एकचोटि यहाँदेखि डाक्टर गएर चेक गर्दाखेरि She was diagnosed with cervical cancer when doctors came to our village for screening. My wife already had high blood pressure and diabetes, so Doctor Ugyen Tsomo referred us to India for her treatment. उगेन त्सोमोले त बाहिर पठायो फर्स्टमै। 5 years ago, the couple left the village in Samtse for treatment, and they are still living in the capital in the hope of living a cancer-free life. Likewise, 40-year-old cancer survivor stressed the importance of early detection and screening. ཕོ་མོ་ག་ར་ལུ་པེབ་སི་མེར་འདི་ཅིག་རྐྱབ་དགོ་ལགས། པེབ་སི་མེར་འདི་ངོ་ཚ་མེད། It is important to do a pap smear test. Rather than being embarrassed, doing a frequent pap smear test will benefit us. We should not be ashamed and scared because it is important to do tests that will help prevent cancer. ང་བཅས་ར་གིས་གདོང་ལེན་འབད་ཚུགསཔ་སྦེ་འབད་དགོ་པས་ཞུ་དོ་ལགས། These cancer survivors descend from different walks of life, but they all had a common message that there is hope and life for those currently fighting cancer. According to the Health Ministry, timely screening, testing, and checkups are necessary to combat cancer. With additional information from Singye Dema, Devika Pradhan for BBS News. A fire which broke out at around 2:30 this afternoon burned 23 houses in Thimphu's Chang Gelephu area. The settlement, a labor camp, belonged mostly to the Thimphu Thromde staff. Out of the 23 houses, 18 belonged to the Thromde staff. Affected families lost all their belongings. However, no casualties were reported. According to a statement given to the police by one of the affected individuals, the fire initially started due to a spark from a water boiler. The affected Thromde staff and families have been temporarily sheltered at Thromde store and garage area in Babesa. The rest are sheltered at the youth center. The office of the Gyalpoi Zumpe delivered His Majesty's Kidu Semso to the affected families. More than 100 volunteers, including the police, Desuups and local people, contained the fire in about 3 hours. Businesses in the capital are seeing a downturn in sales. Except for overseas education consultancies, other businesses such as automobile workshops, general stores, garment shops, hotels and restaurants, among others, have slumped after the COVID-19 pandemic. According to an economist, reduced private spending, a fall in remittances, and the limited number of tourists have led businesses to struggle. However, with economic growth rate more than projected for last year, economists forecast the situation to improve. From grocery stores to tailoring shops to beauty parlors and the film industry, businesses are seeing a decline in their sales. Business owners say sales started dropping gradually after the lockdown. ད་ཧེ་མ་འབད་བ་ཅིན་ང་བཅས་ཀྱིས་ད་མཐོ་ཤོས་འདི་ཏེ། In the past, we used to get around 100,000 ngultrum in a day. Now we can hardly get 10 to 15,000 ngultrum per day. Our sales have gone down drastically. After the government announced the pay hike for public servants, we were hopeful that we would get more customers, but it is the opposite for us. ད་རེས་ནངས་པ་འདི་ཚོང་མ་པ་ལས་ར་ཏེ་འགྱོ་ར་མི་བཏུབ་ན། 2019 དང་ 23 འབདཝ་ད་ 19, 20, 21 ཚུན་ཚོད་འདི། There was not much difference in sales from 2019 to 2021. We could get around 70,000 ngultrum per day. At the end of 2022, we could make only between 10,000 to 30,000 ngultrum a day. གི་འདི་མ་ཡོདཔ་ཅིག 10,000 རེ་ཅིག་ཁར་ ལས་འདི་མེན་པ་ཅིན་20-30,000 འདི་ཨ་ནི་ཁ་ལུ་ལྷོདཔ་ད་ལུ་རྐྱངམ་ཅིག་ཧའི་སྦེ་དེ་མས་ལགས་ཨ་ནཱ་འདི། ए, यस्तो त छैन त मान्छे अहिले त। पहिला त अब राम्रो। Business was better before. After the lockdown, the number of customers started decreasing day by day. As you can see today, there are no customers. मान्छे छैनन्, हेर्नुहोस् न, यता हिँड्ने मान्छे पनि छैन। Similarly, vegetable vendors shared that they have experienced a drastic decline in their businesses, with some barely able to get 1,000 ngultrum per day. Despite the number of vehicles visibly as usual, automobile workshop businesses has also plummeted. Around 20 vehicles used to come to our workshop for repairing works before. Now we can barely get around 10 vehicles in a day. ད་མི་རློབས་འདི་འབད་བ་ཅིན་ནཱ་གྱངས་ཁ་འདི་ཕྱེ་བ་ཅིན་མི་རློབས་གནམ་མེད་ས་མེད་མིན་འདུག་ལགས། These days, although a lot of people are moving overseas, there are still a lot of cars in the town. But we barely get vehicles in our workshop. If the scenario was the same as before, we would be able to afford better salaries for the employees. Sometimes we can barely afford to pay the employees. མ་ཚུགས་པས་ལགས། ཨ་ལུ་འདི་ཚུ་ད་ཅི་ཁ་ཡི་སྦེ་ར་དེ་སྦེ་ར་སྡོད་དགོཔ་ཐོནམ་མས་ལགས་མེན་ན། Tailoring businesses and beauty parlors shared similar challenges. Some of them shared that their businesses have declined by over 30 to 50%. Similarly, restaurant owners said that with reduced number of regional tourists, they barely get customers. According to Sanjeev Mehta, an economics professor at the Royal Thimphu College, factors such as reduced private spending, reduced remittances, and low number of tourists have led to a decrease in overall business in the country. He said that, especially in tourism, the whole trickle-down effect of tourism has affected overall business in the country. Looking from the perspective of the overall business scenario, has definitely is not very good because of the migration, and there is a skill shortage. So all these factors have now coming together. Maybe as the economy starts growing, this year Bhutanese economy has grown at a rate of 5.2%. Maybe over the period of time, things would improve with higher remittances, aggregate demand would spur up, and that would contribute to better business opportunity in coming future. He added that there is a lot of competition, especially in the wholesale and retail trade. He said there are multiple businesses which are trading similar things, which has also affected businesses adversely. Despite the fall off in commercial activities, overseas consultancies are doing fairly well. Some of the consultancies said that on average, they get around 20 clients per day. According to the National Accounts statistics, the country's economy recorded a growth of 5.21% in 2022, marking a 0.79 percentage point increase from 2021. Tashi Yangden, BBS News. Students of Dakso Vocational Training Center in Kanglung will soon be able to do basic agriculture farming using modern machine. The center has started providing farming training as part of environmental vocational training program. The program is dedicated to those students who are not able to take up other vocational skills training the center normally provides to help persons with disabilities become self-sustaining individuals. Draktsho East has been providing vocational skills such as painting, tailoring, sculpture, weaving and embroidery to people with disabilities. However, starting this year, the center has also started providing basic agricultural farming skills as part of the environmental vocational training program. Depending on the students' capacity, the center also trained them in land management using machines, greenhouse installation and mushroom farming. This program is mainly focused on our students who could not catch up with the vocational skills in our center. So we have started the agriculture-related program and will be giving farming skills to those who face difficulty in learning other skills in our centers. Currently, eight students with the center are learning the agriculture farming skills. They are being provided both theoretical and practical sessions. Before, I did not know anything, but after reaching here in Draktsho, I have learned a lot. This time I learned how to make a greenhouse and also when to grow vegetable seeds and even how to use the power tiller. We have cultivated chili, radish and tomatoes in our greenhouse. The center has around 3.5 acres of land for agriculture, development and plans to start cultivating fruits and poultry farm in the future. ཏེ་ཅི་ལི་སོན་ཏེ་ཁོང་མར་ང་བཅས་ནཱ་ལག་རྩལ་དང་ My students find it difficult to learn vocational skills, so we have started the agriculture program. Although I teach both theory and practical lessons, they find it difficult to learn the theory, so I focus more on practicals in the afternoon classes. It is easier for them to learn the skills in practical classes. ཏེ་པེག་ཊི་ཀཱལ་འདི་ཨ་ཙི་ལྟ་ཡིན་ལྟ་ཡིན་འགྱོ་ད་ཨ་ནི་ཨ་ཙི་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། The principal said the curriculum of the Environmental Vocational Training Program is still in the process of development. The center has plans to support students who wish to start agriculture farming after completing the courses. The program, worth 35,000 US dollars, is funded by the Global Environment Facility under the United Nations Development Programme, or UNDP's Small Grant Programme, in partnership with the government. The Draktsho Vocational Training Center for Special Children and Youth in Kanglung has 63 students. For Somdargye in Trashigang, Tsering Deki for BBS News. Over in Sarpang, residents of Gelephu in Sarpang, Gelephu continue to struggle to coexist with elephants. According to the residents, the tuskers have started frequenting residential areas, rummaging through grocery stores apart from damaging crops. Those residing in the areas frequented by the elephants say they have to spend sleepless nights due to fear of the tuskers breaking into their homes and threatening their lives. At around 2:30 yesterday morning, a herd of 12 elephants damaged around a 3-acre paddy field in Samtenling Gewog. And this is nothing new. The residents of Gelephu Thromde have been struggling to keep their crops and properties safe from elephant attacks for the past few years. Last month, a herd of elephants broke into two grocery stores by breaking the shutter at the Industrial Service Center of Tashiling Demkhong in the Thromde area. The shop owners claim that the tuskers caused a loss of around 500,000 ngultrum each. མར་ཁུ་འདི་ཚུ་འདི་མངམ་ར་མེདཔ་བཏང་ནུག། ཨམ་ཅིག་100ཀར་ཊོན་འདི་ཚུ་འདི་མེདཔ་བཏང་ནུག་མར་ཁུ་འདི། ཏེ་ཆུམ་དེ་ལས་བོ་ཡོ་འདི་ཚུ་དེ་ལས་གུར་ཨ་ནི་འདི་ཚུ་ག་ར་མེདཔ་བཏང་ནུག་ཨ་ནི་འདི། परिमल चावल राखेको थियो, राज्य राजभोग त्यो बिगार। We had kept rice which were damaged. The elephant came twice on 12th of July and on 26th of August. 26 अगस्तको आयो। ལམ་ཅིག་འོང་འོང་ས་ལ། ཏེ་ཁ་ཉིནམ་ཕྱི་རུ་འདི་ཨིན་ན། The elephant kept on frequenting our place. The day before yesterday, it visited our area and tried to break into our storehouse. As we don't have any edible items in the store, they went to the other store where we keep rice by damaging the shutter. Damage to properties is fine, but we are fearful of the elephants breaking into homes and attacking humans. According to the Gelephu range officer, elephants see Bhutan as a safe refuge due to habitat degradation in India resulting from mass-scale tea cultivation, blocked routes, and restrictions to access water and forage areas, among others. གཅིག་འདི་ཁོང་མར་རྒྱ་གར་ས་ཁར་འགྱོཝ་ད་ལུ་ཕྲང་ཕྲང་ས་ར་ཁོང་མར་ལས། The elephants feel threatened when visiting the Indian states. That's why they take refuge in our area. Later in the night, unable to find food in the wild, they start looking for food in the stores. They have a very strong sense of smell to locate stores with food which are left without any caretakers. They just install CCTV cameras. If they have a caretaker, they could immediately inform us of the appearance of wild animals. We go to help as soon as we receive calls from the residents. ནགས་ཚལ་ལས་ཁུངས་འདི་ཚུ་འདི་འཕྲོ་ལས་མར་འགྱོ་སྟེ་གི་སྦེ་ཆ་རོགས་འབད་དོ། The Gelephu Range Office recorded close to 500 incidents of human-elephant conflicts during 2020 and August this year. For Karma Wangdi, Tsering Deki for BBS News. In an exclusive interview with our reporter Tsering Deki, the ranger of the Gelephu Range Office explained the efforts underway to tackle this chronic issue. Yes, and we receive reports of human-elephant conflicts almost every other day. So how severe is the human-elephant conflict in Gelephu, and what is the ground reality like? Human-elephant conflict in Gelephu is becoming severe year by year. Now the elephants have started to become very aggressive towards human beings. And they have also started to break weak houses like huts in search of food. And last time only, it has also broken some grocery stores and in search of food. And last time we had two cars damaged by elephants and also one man killed by elephants. So why do you think the cases in Gelephu are more than the other districts, such as the southern districts? Gelephu is known as Hatisar. So this is literally, it means that elephant used to reside in this area. And then, since it is the home of elephant, they continue to come and visit this place. And one of the reasons is also that the forest in the Indian territory is decreasing, and the forests are cut down for cultivation and settlement of the people. And also the development activities in Gelephu is also increasing, and the population is also increasing, which results in reducing habitat of elephant la. So what are some of the major interventions undertaken to address this chronic issue la? We have installed electric fence about 27.5 kilometers in three gewogs la, Gelephu, Samtenling and Changpankha la. And also we have done some trenching to prevent elephant entering inside the settlement. We also have installed some devices called ANIDRS la, which means Animal Intrusion Detection and Repellent System. And also, we have also cleared some bushes la, bushes where the elephants are found to hide, and then, you know, which results in human-elephant conflict. And we have also formed a quick response team at gewog level in three gewogs la, Samtenling, Gelephu and Changpankha. So the incidents, they seem to be on the rise despite these measures. So have the foresters and the Thromde been able to seek alternative solutions? We foresters could do at our capacity that we form QRT and then we support the QRT at gewog level to chase elephant. And then we also seek support from RBA la, Royal Bhutan Army. They issue us briquettes la. Briquettes means firecracker to chase elephant. It's very important la. So, with regard to Thromde, implementation of activities for Thromde to prevent HEC is, they are clearing banana trees from Thromde areas. They are cutting down bamboos. Also, they are clearing bushes la, where the elephants are found to hide and then cause human-elephant conflict la. Meanwhile, a female elephant estimated to be around 20-year-old has been spotted dead at Chetikari stream near Mao River in Gelephu Gewog this morning. One of the villagers spotted the elephant while taking his cattle to graze at a grassland located below the village. The villager informed the Gelephu GAP. The Gelephu Gewog administration then reported the incident to forest officials. Villagers claimed the elephant must have come to feed on bamboo shoot nearby their village. They reportedly saw bamboo plants suspected to have been damaged by the elephants. The forestry officials in Gelephu have yet to ascertain the cause of the death. Veterinary doctor in Gelephu suspects that gastrointestinal complication must have caused the death or that the elephant must have eaten poisonous plants or cement bags. No physical injuries were found on any part of the body. Once we received the report from field, we have rushed to the scene and then we have examined the death of the elephant. And then when we reached the site, we haven't found any external injuries, but the veterinary doctor has taken the blood sample and stool sample to further find out the cause of the death. A reminder of the headlines. His Majesty the King confers red scarf and grants promotion to RBA, RBP and RBG officers. Businesses in Thimphu see drop in sales amid reduced private spending, fall in remittances and drop in number of tourists. And Gelephu records around 500 incidences of human-elephant conflicts in the last 3.5 years. In weather forecast from the National Centre for Hydrology and Meteorology, partly cloudy weather with isolated light rain is likely over the country during the next 72 hours. Thunderstorms with lightning are likely over isolated places of the country during the same period. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, X and YouTube. Thank you for watching. The Drukair Corporation Limited informs that the written test for the post of special recruitment of trainee pilot towards CSR will be held on 2nd and 3rd of October 2023 at Flight Operations Training Hall, Paro International Airport. Candidates must present your CID in original, failing which you will not be allowed to sit for the written test. Please note that only CID and no other form of identity proof will be accepted. Please log on to www.drukair.com.bt for venue, time and other details. The Druk Air Corporation Limited invites the shortlisted candidates who have applied for the following post for the selection interview. For the post of Associate Human Resource Officer and Associate IT Officer, it will be held on 18th of September 2023. For the post of Associate Marketing Officer, it will be held on 19th of September 2023. Candidates must present your CID and all relevant documents in original for verification at the time of selection interview, failing which you will not be allowed to sit for the interview. Please log on to www.drukair.com.bt for venue, time and other details. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02-322-600, or you may log on to www.bbs.bt. The Drukair Corporation Limited informs that the written test for the post of trainee engineer and trainee quality auditor will be held on 26th of September 2023 at Flight Operations Training Hall, Paro International Airport. Candidates must present your CID in original, failing which you will not be allowed to sit for the written test. Please note that only CID and no other form of identity proof will be accepted. Please log on to www.drukair.com.bt for venue, time and other details. The Bhutan Broadcasting Service is pleased to inform that the written test for the post of IT technicians will be held on 14th September 2023 at BBS Head Office, Chubachu in Thimphu. Therefore, the shortlisted candidates are asked to report at 9 a.m. Names of the shortlisted candidates will be uploaded on our website, www.bbs.bt, or contact the HR section at 02-322-600 during office hours. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to inform that the written test for the post of studio and transmission technicians will be held on 13th September 2023 at BBS Head Office, Chubachu in Thimphu. Therefore, the shortlisted candidates are asked to report at 9 a.m. sharp. Names of the shortlisted candidates will be uploaded on our website, www.bbs.bt, or contact the HR section at 02-322-600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 19th of September 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. Cervical cancer, once formidable and pervasive threat to women's health, has seen a significant decline in recent years, and much of the success can be attributed to the widespread adoption of the HPV vaccination programs. And today, the panel here will delve into the key aspects that have contributed to this success la. We'll start with Doctor Sonam Wangchuk la. Doctor, to begin with la, if you could provide an overview on the importance of the vaccination in context of cervical cancer la, elimination in Bhutan, and could you share the key strategies for rolling out this program, particularly considering Bhutan's geographic, demographic, you know, owing to all that, and how these experiences could serve as a model for other countries looking to establish similar initiatives la? I'm sure most of experts would know that actually the HPV vaccine actually became available around 2006. And if I'm not wrong, I think Australia was the first country to introduce the HPV vaccination in their routine immunization. So I think still, I think then the HPV vaccines are not widely available, very limited, and also vaccines were quite expensive. But nevertheless, I think in Bhutan also, I think it didn't take much time, because by 2010, I think you all know, we have introduced the vaccine. And I think we should really sort of thank and acknowledge Her Majesty Grandmother Aji Kelsang Choedon Wangchuck, because who, through her personal networking and initiative, actually brought this vaccine into the country. So into 2010, we were able to roll out the vaccine. But before that, we also did some pilot study, because I think this was the vaccine we first introduced in addition to the routine immunization, at least in the adolescents. So we are not sure how that would be taken up by the adolescent, the target group. So we even did a pilot study in 2009 in Paro, because and then the vaccine dose was for three. So we were piloting and we found that it's acceptable and coverage was very high for all three doses. And in 2010, we roll out with the catch-up campaign. Because usually, I think for a disease of such a nature, I think if you do not do a campaign, vaccination campaign, then I think it will not have much impact directly introducing to the immunization. So we did a campaign, and then I think following 2011, then it was introduced into the routine immunization. But initially, I think we actually carried out the vaccination through our healthcare facilities. You know, I think we expected all the target group, that is, children age of 12 years, to come to the health facilities and take up the vaccine. But we found a lot of challenges because a lot of children were not able to come for the vaccination on time, and the coverage was not really picking up. So then, later on, I think we have to again tweak and come back on this form of campaign. That means we thought maybe in Bhutan, almost 90% children around age 12, I mean, they go to schools and we can catch them in the school only. So this way, then we came back and put vaccination through the school in 2014. And from there on, then I think the coverage really picked up, and you have heard in the morning also, I think till now, the coverage for Bhutan for the female girls were almost, we are maintaining above 90 above for last almost more than 10 years, 12 years. And then, of course, the 2020, we introduced the vaccine for the boys, and also the coverage were very impressive. So all till now, I think the coverage is very high. And again, as I said that, although the Bhutan is small country, but because of difficult geographical terrain, still it's very difficult to catch every one of the target groups. So that's why, although the coverage is very impressive, but I think we still have, you know, around 3 to 4% still somewhere we are not able to catch up. So it's very important for us that, no, we educate them, we sensitize them, and through the various, I think, networking, even if it's a rural area, maybe through the no, our local leaders and the peer, I think maybe other, like, religious leaders. So it's important that we get them and, no, catch them individually. You know. And also, I think then when vaccine was introduced, I think you not, I mean, realize that the cost for the vaccine then, when we introduced, was around 120 USD dollars. I mean, we could have never imagined, no, without support from some donors that we could have introduced. But nevertheless, I think, as I said, that we are able to do that, and I think we are already seeing some impact and all along. So that's where the brief history of the vaccine introduction and strategies we use to roll out the vaccines. Yes, Doctor. You know, Bhutan's healthcare system has also been commended for its strong foundation in primary healthcare la. So, Doctor, how do you think this infrastructure has supported the rollout of the HPV vaccination? And what lessons can other countries take from this approach la? In Bhutan, I mean, we have very good, no, the primary health care, because Bhutan, I think, health system is based on the primary health foundation only. So, I mean, very long, I mean, since very long time back, I think one of the core, the prevention for the public health in Bhutan is immunization, and it's one of the very old program that we had, and it's a very successful program. And as of now, if you look into our routine immunization schedule, I think we are already having 14 antigens already in the routine immunization system. Sorry, so doctor, repeat that again. 14 antigens in the routine immunization schedule. Antigens. So I think every year, I think the antigens is getting increased, and also now with a lot of the vaccine now, vaccine, like the older days, is not only targeting the children. We are also targeting the all entire the life that we talk of life course of vaccination. That means even the adult, maybe adolescent, maybe the general adult, even the elderly, you know, based on the disease prevalence and its, no, the public health concern. So because of that, I think we, I mean, we are very successful. If you look into all the routine antigen immunization, we'll find that we always had a very high coverage. You know? Again, despite our difficult geographical terrain, because people in the field are committed and they work hard, and also I think, I mean, they meticulously follow the routine schedules, because we reach out, our the mode of reaching out the vaccination is through the three-tiered healthcare system is. True. That is one at the referral hospital, then the hospital at the districts. Yeah. Then we have a primary healthcare that's around 186. And of course, most important thing for routine immunization is outreach clinic, which is around 552. So that is again as per their, you know, the schedule, they would keep on doing these vaccinations. And I think same, like other vaccine, hepatitis, HPV vaccine also through school, I think, is catered the service by the healthcare centers. And in Bhutan, I think, because of the policy, I think we have health infrastructure that is located at a strategic place whereby every population can access the health center at the walking distance of 3 hours. And this is free, of course, right? Yeah, and it's free. And because of that, I think, somehow I think we are able to, you know, reach the populations for not only for the vaccination, but other health services also. As we look to the future, what are the key priorities and challenges that Bhutan aims to address to further strengthen and sustain the HPV vaccination efforts la? For going forward, now actually for the HPV, the elimination that I think globally also now they have set a target, and Bhutan also, I think before the global start thinking, we also, 2030, yeah, they taken the lead. Right. And now global target is 2030, and of course they've given the three pillars, you know, the target they have set. And I feel we are on the track, but again, as I said, it always, you know, achieving that, you know, that milestone is not difficult, but then sustaining the coverage, you know. So one of the biggest challenge for us would be sustaining the coverage, you know, above 95, 96, right? The both, whether it's the girl or whether it's the boys. And of course, to do that, I think we will have to have a very, the workforce, enough workforce to immunize the vaccines. As I said, we have 14 antigens now in the routine vaccine system. Now, for that, I think there has to have a lot of, you know, service outreach clinic plan accordingly. So that's why I think in addition to the immunization, there are other, again, the pressing needs for screening a lot of other public health concerns. So that's why I think workforce, we will have to really look into, plan, and maybe start, you know, developing the workforce to provide immunization and other services. And other one is, again, as I said, that now, since Bhutan is a difficult geographical terrain with variety of, no, I mean, different altitude height, no? In some place very hot, in some place very cold. True. So vaccines are very sensitive to the temperature. Oh. So now we'll have to really think and monitor how the vaccine that comes right from the manufacturer till it's reached the arm, no? whether there is a cold chain maintained all along. Otherwise, then maybe the, you know, are we really, you know, vaccinating the beneficiaries with the quality of the vaccine that we are. So that's why our next challenge would be, you know, looking into the cold chain aspect. You know, of course, we have been doing that, but still I think we can improve that, so that whatever the vaccine we are delivering, not only HPV, other vaccines also, you know, that it has a quality, it has a potency, you know, so that it can generate the immunogenicity in the target group, you know. So this is something that we are looking forward. And other one is the challenge we see is, you know, the sustainability in terms of financing, you know. Financing, And again, you all know that we are now very soon trying to become the low to middle. So again, the sustainability of finance is always there, but nevertheless, I think at least here we have some, you know, some mechanism in place, but still I think that would be the challenge for us. So in Bhutan's case, Doctor, there's not much vaccine hesitancies, right, that you've noticed? Yes, for Bhutan, vaccine hesitancy or uptake, for any vaccine, so far what we have introduced, whether it's for the young children or whether it's adult, like COVID vaccine, like influenza vaccine, these are all adult vaccines, you know. Right. We have not seen much the difficulty. We have Doctor Azhar Abid Raza of UNICEF ROSA. Doctor, can you provide us with the insight into the current global landscape with HPV vaccination coverage and the progress made in recent years, highlighting the areas that still require attention and improvement? I think instead of giving you the numbers, I think since yesterday you are just seeing the numbers, 600,000 and 90% and all this. Let's see what the global globe is doing, what is its implication in the region and to Bhutan. I think let's digest it like this. Globally, if you see, the coverage is 59%. We had a dip from 64%, almost 9 percentage point, we coming back to 59 again. So we are on rise after this COVID dip. If you see, another aspect is, at this point in time, 130 of the 194 member states, means 70% of the countries, they are doing HPV vaccinations. But now see the other aspect. This 130 countries, they are primarily not, they predominantly the high middle income countries or the high income countries. So still, it is accounting for the one third of the burden, the taking care, two third of the burden, almost 60, 70%, they are still untouched and they have got limited or no access to the vaccine. So this is again one of the global challenge. Now, if you bring that into the context of region, Doctor Emmanuel also just said that we have got a number of countries which have got almost six, it may raising to 10 by 2024, 25 out of the 11 countries in Southeast Asia. Because I'm confused with South Asia. UNICEF South Asia is different and ROSA is, the CRO is different. 11 countries, we have got eight countries. But still the ball is rolling. You are, at this point in time, you are the luckiest in terms of what you have achieved. Instead of, you might have seen 90, 17, 19, but I saw from the presentation, you are ahead, 90, 90, 90. But still, I think in Bhutan perspective, just see if we are 90, where those 10% are? 10% mean 1,000. 1,000 mean 500 boys and 500 girls. Why they have been missed? This is primarily a challenge which have to take, and we have to see where they are. Then your next question was, that was primarily that perspective. The next question was, what is still required? I think we still need advocacy and demand. I see from the presentation in the morning that 70% they are going to the traditional healers first. And you know the most important message which I got yesterday, the time lag. So if the time you are losing the time, I think you have got more and more getting a risk of complications of that kind, pre-cancer to cancerous and the complication. So I think let's see that health not change, because we cannot define the religion and culture. Let's try to alter those health-seeking behavior. I think that is one of the things which we have to see what we can do. Then availability, the challenge is there. Let's prioritize. Still, gender equality, you are ahead of us. I think you are the country in the region, the flag bearer of this gender equality. Let's see, the girls are more at risk as compared to the boys. Don't miss the girls. I think that is my message, which my takeaway when I'm taking out from Bhutan. Don't miss the girls. Boys can take a second step as well, but don't leave any girl behind. This is my second. Accessibility. I think that is the third challenge. Those 500 or 1,000, just deep dive into that, not the national figures, into your districts, and within the districts, the task, give to the district the task. Where you are doing, you have got the, I don't know, the Palika or Union Council or sub-district units. Just find the task where they are, identify them and reach them, and leave no girl behind. My message is no girl again, no girl behind. Because the boys can survive, and a lot of the girls, my daughters and sisters, they are here, so we have to take care of them. Because if you see 2010 you started, they are now 20, 23 years, but they have got again a big cohort, almost the same size, which has not been exposed to vaccination. We have to take care of this, so that gives you a message that with vaccination, screening is also equally important for you. So these are primarily, and then last one thing is, I think don't leave community behind. Community is your power. True. See how the community is linked to your facility and your healthcare worker. If you manage that, I think your system is a facility-based delivery system. I think that is very important. How can we ensure that the vaccination program reach all eligible individuals, including those in remote and underserved areas? From a global perspective, what measures can be used to address those potential disparities in the access to vaccine? Let me summarize this all into one sentence. Okay. I think the equity plan with an equity and a gender lens. If you got the gender lens, the girls will be taken care of. If you take out the equity lens, then all your hardest to reach, they will manage. So your steps is primarily identify them, map them out, reach them, monitor them, measure them, and advocate for them. I think this IRMA framework, which has been launched by the WHO and Gavi together and UNICEF, I think there is nothing better than that. And if you are moving forward, I think you will have the opportunities of the last mile delivery, you have the opportunity of the big catch-up, because you are, if it is 10% in 2019, 10% in 2020, 10% in 21. So you're gathering a pool to see how you can cover all the backlog, clear all the backlog. I think you're good to go. And again, focus on the girls first. How is UN, you know, going to the approach, UN approach to continue supporting the HPV vaccination efforts here in Bhutan and globally as well? So, and what lessons have you learned from the COVID-19 pandemic as well? On financial part, when I was reviewing the price, the access to Bhutan being middle income and non-Gavi country, you have been blessed with access to the Gavi price. I think that is the UNICEF and W, we are still debating who is brother and who is the sister agency, but still brother and sister agency, we are just fighting for middle income country, and we have got a middle income country approach. You have got that window, you have access to $4.5. So that you will continue. I think you will go into the high income bracket, you will take time, and that is the bracket when you can use optimally to reach the, clear the backlog of your girls, which has been left in the coming backlog. And if you maintain those 1990 for another 10 years, when you are high income countries, you are good to go. 97% efficacy of the vaccine, you are doing screening simultaneously, you have the same rate. I think let us expand the partnership, not limiting to you. You have got the NGOs, you have got the societies, two or three I'm seeing on the board. Try to expand them. And if you expand them with a community perspective, I think you will be good to go. Advocate for them, and then be innovative and opportunistic. If you are trying to do it, duplicate, triple your efforts, I think be opportunistic. Go for integration. Within, you are the best one to going for the life course approach. I think you can go for that. You can do, how can you leverage it for the PHC? As Doctor Sonam has said, we have got the strongest pillar is the PHC. How we can use this pillar so that we have got reaching everybody and no one is left behind. And now we move to Doctor Emmanuel. Could you please share some insights into the effective financing strategies and mechanisms that have been successful in supporting HPV vaccination efforts in Southeast Asia region, And how can countries ensure long-term financial sustainability to their HPV vaccination programs and maintain their effectiveness in the face of the evolving healthcare priorities and resource constraint? It's a bit long. I hope you got all that. Yeah, thank you very much. As a new vaccine introduction focal point at the regional office, we discuss issues of financing for new vaccine introduction with the country colleagues also. I don't think there is one strategy that works for all the countries of this region. We had the example yesterday of a colleague from PAHO, where they have a revolving fund and pool procurement. This kind of mechanism does not exist in the region, so every country is, like, following its own path to get its vaccination done. And basically, we have two systems of financing, that is from government, whether from their own resources or from donors that are giving them. And we have support from partners like Gavi, the Vaccine Alliance, that is helping eligible countries to introduce the vaccine. But even those countries that are Gavi eligible, there is a timeline for them to, we use the word graduate, out of that support. So we are talking of HPV here. At the time that they are Gavi eligible, they have the vaccine at a certain price, $5 per dose, which is, they have to do some contribution, but it's relatively mild. But when they graduate now, they have to buy that vaccine at their own cost. Bhutan is receiving it at $5, but we have another country in the region that is paying that vaccine at $15 per dose. Wow. So, yeah, that is where the countries have issues. I mean, you look at all these big countries that are hesitating because they are looking at the target they have to vaccinate, how much they have to pay to vaccinate those girls, and so on. Now, we ask the country colleagues to tell us from the finance perspective what are the main challenges or what they think might help them to move on with HPV vaccination. And the word that kept coming up was government, they need high-level commitment from government, okay? Others were saying there needs to be higher level and interministerial discussions to get commitment. Others were saying that donors need to advocate with government so that they get engagement. And yet some others were saying that government has taken commitment but needs to keep to its commitment. So when we look at that, the word that keeps coming up is government must commit to the program. But how does government commit to the program? That is the thing. So now, why should government commit to HPV vaccination program? I'll just list maybe two or three reasons. One, there is a global engagement to eliminate cervical cancer that governments have subscribed to. All the governments know that, okay? Even when they are not introduced, they know. So that is not the main issue. The second one is that HPV vaccination is cheaper and more efficient than managing cases, treating cases. True. Okay? So now, if we want to get government commitment, we need to prove to them that there is some benefit that will come out of that commitment. Now, I want to talk about the area of HPV vaccination and the cost of treatment that we just heard here today. It has been said that Bhutan is having 47 new cases every year. Now, if you don't have a vaccination program and you are waiting to have these cases to treat them, it means that you have to maybe book for 47 times $6,000 to treat all those cases. Yeah? That is the burden of the treatment. But if you have an HPV vaccination program that is effective, we saw that the effectiveness is 87% and even more. Yes. Once the effectiveness of that vaccine kicks on, 10 years or 20 years into the program, Bhutan is already 13 years, I think, already into the program. Then we are expecting that those 47 cases should be cut by 87%. So about 41 of those cases should no longer be presenting with cervical cancer. So we have a remainder of six of those that we are having at that time that need to be treated at how much? 6,000 times six, $36,000. And all the 7,000 girls that we need to vaccinate or boys are vaccinated at $10 each. Okay, so when you put all of that together, you find that what the government is saving from doing vaccination is more than what it is putting from, is what the government is saving from doing vaccination and avoiding treatment is more than what it is putting in the HPV vaccination program. That is what we need to show to the government. Now, the program has been there for 10 years, 13 years. We saw examples of countries that are evaluated 10 years. I think now we need to evaluate the impact of HPV vaccination program in Bhutan and show to the government that this is what has happened since we started using this vaccine. This is the benefit we are giving. This is the number of cases that we are saving, and you need to commit more to this program. So True. I think that is what decision makers need to hear. Yeah. I think the old adage that says prevention is better than cure, yeah, so it applies here. Doctor Emmanuel, you know, you've answered this in part, but if you could just specify as well, given the economic disparities across the countries in Southeast Asia region, how does WHO SEARO support nations with limited resources in developing and implementing cost-effective HPV vaccination strategies while maintaining quality and accessibility? I don't think we have any country that is saying that they have more than necessary resources. Everybody has a challenge in its own area on this and that. So our support to the countries is based on what they are having as challenge, and our support begins when the country wants to introduce the vaccine. First of all, you have to choose your targets correctly. Where am I going to have the highest impact? You have to choose your delivery strategy. Where will I get them? Because if you buy a costly vaccine and you're not able to deliver that vaccine to the target, that is a lot of waste of money that is going. So some way must be found to reach those targets. So we support countries in this kind of decision making, and once they introduce, we support them to evaluate the program and say, are we reaching the targets? For example, we want to achieve 90% coverage. If we are not reaching the targets, then we have to think again on what delivery strategies that we can optimize in the country to reach the targets. Now, one delivery strategy that has proven very, very beneficial for HPV vaccine delivery is the school-based approach, which Sonam mentioned here, that they started and moved to health facility and came back to this delivery approach. We have other experiences of countries in the region also that started with school-based, had a high coverage, then they moved to health facility, had a low coverage, and so on. So all of this means you need to think, if I'm going for a health facility, how am I going to get the girls? I mean, you have bought the vaccine, it is there, so why not? So we help the countries to implement school-based delivery approach. About 2 years ago, we took staff from Nepal, from Bangladesh on their request and sent them to Thailand to study on the ground how Thailand was implementing school-based delivery approach. And they have come back to their country and are trying to implement that because they too want to introduce HPV vaccine. And they want the best result out of that vaccine. WHO is also helping in talking with manufacturers to bring more and more vaccines into the market at cheaper price, as someone said. And the vaccines that are coming, their prices are lower than those that are existing. We expect that countries will maybe make a decision to, in their best interest, how they want to go. Now, we are also looking at, I mean, vaccination is helping the younger girls. When the girls are a bit older, the vaccine efficacy is less. So there is a research project going on to develop vaccines that could target girls at later age. Yeah, That's good news. Who have already come in contact with the virus and try to eliminate this virus from their body. So there are these activities are going on. And So these are in study phase right now? Yes. So this is something that we should be expecting to come soon. So we expect that maybe women who are, they receive a pap test or HPV DNA test, that could be an indication for those women who are found very late. Yeah. The last question for you is, what are the challenges for the HPV vaccination sustainability in the Southeast Asia region? Yeah, I think as I was talking, I have gone through all of this about getting the commitment of those who are decision makers, choosing the right strategies to deliver. So get your vaccine to the targets. And one other thing that we must stress here is to follow up the use of that vaccine. We call it wastage for us. Right. I mean, having bought, I don't know, 7,000 doses, you don't want 3,500 to be wasted. It's a lot of money going like that. So for costly vaccines like this, we need to follow up the wastage of those vaccines, how they are being used actually in the Turkey. With that, we wind up this panel discussion. Thank you so much to all our speakers today and to our audience here.